པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྤྲུལ་གྱི་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དེ་བཟུམ་སྦེ་ར་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་གིས་ཁ་ཙ་མེ་རག་གི་ས་གནས་ཤེལ་ཏེ་མེ་ལུ་ཨེ་ཏོ་མེ་ཏོག་གི་དུས་སྟོན་ཐེངས་གཉིས་པ་འགོ་བཙུགས་པའི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། དེ་བཟུམ་སྦེ་མི་དབང་རྒྱལ་ཚབ་མཆོག་དང་ཨ་ཞེ་ཡིད་མཚོ་ལྷ་མོ་མཆོག་གིས་ཡང་གྲལ་བཞུགས་གནང་ཡོདཔ་མ་ཚད་གཞུང་གི་འགོ་དཔོན་དང་སྐུ་མགྲོན་དེ་ལས་མི་སྟོང་ཕྲག་བརྒྱད་ལྷགཔ་ཅིག་ཡང་འཛོམས་ཡོདཔ་ཨིན་མས། གཞན་ཡང་ཡུལ་ཕྱོགས་འདི་ཉིད་ན་གནས་པ་ལ་སོགས་བླ་མ་སེམས་ལྡན་གྱི་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་བཛྲ་མནྡྷ་བཛྲ་ཁ་ཡི། རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་2900་དེ་ཅིག་གི་ས་ཁར་ས་གནས་ཤེལ་ཏེ་མེ་ལུ་སྤྱི་ཟླ་འདི་གི་སྤྱི་ཚེས་3་ལས་9་ཚུན་འགོ་འདྲེན་འཐབ་མི་བདུན་ཕྲག་གཅིག་གི་དུས་སྟོན་འདི་གིས་ལ་ཁ་མཐོ་ས་ལས་ཕར་ཨེ་ཏོ་མེ་ཏོག་ཤར་བའི་དུས་ཚོད་འདི་བརྩི་སྲུང་འབདཝ་ཨིན་མས། ཏེ་ད་རེས་འབྲུག་ལུ་ཨེ་ཏོ་མེ་ཏོག་གི་རིགས་མ་འདྲཝ་46་དེ་ཅིག་ཡོད་ས་ལས་རིགས་41་འདི་མེ་རག་དང་སག་སྟེང་གི་ས་གོ་ཚུ་ནང་མཐོང་དོ་ཡོདཔ་མ་ཚད་རིགས་བདུན་འདི་ཤེལ་ཏེ་མེ་ལུ་ར་མཐོང་ཚུགསཔ་ཨིན་མས། དུས་སྟོན་འདི་ཡང་དཔལ་འབྱོར་ལྷན་ཐབས་ལས་རིམ་དང་ལྟ་བཤལ་ལས་ཁུངས་ལས་རྒྱབ་སྐྱོར་ལེན་ཏེ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་སྒོ་འབྱེད་རྟེན་འབྲེལ་གྱི་ཤུལ་ལས་རང་ལུགས་ཀྱི་འཆམ་དང་ཞབས་ཁྲ་འཐེན་ནི་དེ་ལས་ལ་གོང་གསུམ་གྱི་རྩེད་རིགས་དང་མེ་གི་མཐའ་མ་ལས་ཕར་སྲུང་བཏང་ནི་གི་སྔར་སྲོལ་ཚུ་བརྩིས་ཏེ་དུས་སྟོན་བརྩི་སྲུང་གི་ལས་རིམ་ཚུ་འགོ་བཙུགས་ནུག། དེ་བཟུམ་སྦེ་ས་གནས་དེ་ནང་གཞན་དང་མ་འདྲ་བའི་ཐོན་སྐྱེད་ཚུ་དང་དེ་གི་ནང་ལས་ཡང་ཨེ་ཏོ་མེ་ཏོག་གི་ཆང་ཚུ་བརྩིས་ཏེ་གསོལ་སྟོན་འབད་དོ་ཡོདཔ་མ་ཚད་ཚོང་འབྲེལ་ཡང་འཐབ་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲས་རྣམས་ཤར་ཕྱོགས་རྫོང་ཁག་ནང་གཟིགས་སྐོར་ནང་བྱོན་མི་དང་འབྲེལ་བཀྲ་ཤིས་སྒང་ལུ་ཕེབས་གནང་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲས་རྣམས་ཀྱིས་ཡོན་ཧྥུ་ལ་ལུ་ཨོ་རྒྱན་མདོ་སྔགས་ཆོས་འཁོར་གླིང་བཤད་གྲྭ་རྐྱབ་པའི་སྒང་ཡོད་ས་ལུ་གཟིགས་ཞིབ་གནང་ཡོདཔ་ཨིན་མས། ད་རུང་མི་དབང་མངའ་ཞབས་མཆོག་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་གཟིགས་ཞིབ་གནང་སྟེ་སློབ་ཕྲུག་དང་སློབ་ཚོགས་ལུ་མཇལ་འཕྲད་གནང་ནུག། དེ་ལས་མི་དབང་མཆོག་གིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་ཕུལཝ་ཨིན། དུས་ཅི་སྤུ་ན་ཁ་དགུ་མ་རྒེད་འོག་གི་སྤྱི་འོག་གཉིས་ནང་ལུ་ལྕང་ལཱ་འདི་ཨ་རྟག་བཟུམ་སྦེ་ཞིང་ཆུ་གི་དཀའ་ངལ་མེད་པར་ལེགས་ཤོམ་སྦེ་རྐྱབ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་མས། དེ་ཡང་སྤྱི་འོག་འདི་གཉིས་འདི་ནང་ལུ་ལོ་ལེགས་སྐྱེས་ཏེ་ཞིང་ཆུ་གི་དཀའ་ངལ་ཐོན་ཏེ་ཡོད་རུང་ད་རེས་ཉིན་དྲོད་གློག་ཤུགས་ལུ་བརྟེན་ཏེ་ཆུ་བཏོན་ནི་གི་ལཱ་ཚུ་འབད་བའི་སྒང་ར་འདུག། ལོ་ལྟར་བཞིན་དུ་རྡོ་ཆུ་ཁ་འཛོམས་གླིང་ཐང་རི་རྩ་དང་ལྕང་ལུང་སི་སྒང་བཀྲ་ཤིས་ལྗོངས་སྤྱི་འོག་གཉིས་འདི་ནང་ཞིང་ཆུ་དཀའ་ངལ་ལུ་བརྟེན་བྱ་ཞིང་ཨེ་ཀར་ལས་བཅད་དེ་ལྕང་ལཱ་རྐྱབ་མ་ཚུགས་པར་ལུས་དོ་ཡོདཔ་ཨིན་པས། དེ་ཡང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་བཟུམ་སྦེ་སྤྱི་འོག་གཉིས་འདི་ནང་ཡང་ཞིང་ཆུ་གི་དཀའ་ངལ་ཡོད་ནི་དེ་གིས་ལྕང་ལཱ་རྐྱབ་ནི་ལུ་ཐོ་ཕོག་སྟེ་ཡོདཔ་སྦེ་བཤད་ཅི། ཏེ་སྤྱི་འོག་གཉིས་འདི་ནང་ཞིང་ཆུའི་དཀའ་ངལ་སེལ་ནི་གི་དོན་ལུ་ཚར་ལེ་ཤ་ཅིག་ར་པར་ཙམ་ཡོད་རུང་ད་ལྟོ་ཚུན་ཚོད་འབད་མ་ཚུགསཔ་ཨིན་པས། དེ་གིས་སྦེ་མི་སྡེ་འདི་གཉིས་འདི་ནང་ཆུ་ཞིང་ཨེ་ཀར་500དེ་ཅིག་ཡོད་ས་ལས་ལོ་ཨ་རྟག་ར་ཞིང་ཆུའི་དཀའ་ངལ་ལུ་བརྟེན་བྱ་ཞིང་ཨེ་ཀར་75དེ་ཅིག་ལྕང་ལཱ་རྐྱབ་མ་ཚུགས་པར་ལུས་དོ་ཡོདཔ་ཨིན་པས། ཏེ་ཞིང་ཆུ་འདི་ཡང་ཉ་ཁ་ལུངམ་ལས་བརྟེན་ཏེ་ཡོད་རུང་གནམ་གཤིས་འགྱུར་བ་ལུ་བརྟེན་ལོ་གཅིག་བ་ལོ་གཅིག་ཆུ་སྐམ་སུ་འགྱོ་དོ་ཡོདཔ་ལས་དེ་གིས་བྱ་གི་ཐོན་ཤུགས་ཡར་དྲག་བཏང་ནི་ལུ་ཡང་ཐོ་ཕོགཔ་མས་ཟེར་བཤད་ཅི། ཨིན་རུང་གཞུང་གིས་སྤྱི་འོག་འདི་གཉིས་ནང་མོ་ཆུ་ནང་ལས་ཉིན་དྲོད་གློག་ཤུགས་ལུ་བརྟེན་པའི་ཞིང་ཆུ་བཏོན་ནི་གི་ལཱ་ཚུ་འབད་དོ་ཡོདཔ་ལས་ཞིང་ཆུ་འདི་ཀི་ལོ་མི་ཊར་2ལྷགཔ་ཅིག་གི་ས་ཁར་ཉ་ཁ་ལུངམ་ཚུན་བསྐྱལ་ནི་ཨིན་པས། དེ་ལས་ཞིང་ཆུ་འདི་ཉ་ཁ་ལུངམ་ལས་ཧེ་མའི་ཞིང་ཆུ་གཡུར་བ་རྙིངམ་དང་བྱ་ཞིང་ཚུ་ནང་བསྐྱལ་ནི་ཨིནམ་ལས་མི་ཚུ་ལས་འགུལ་འདི་ལས་རེ་བ་སྦོམ་སྦེ་བསྐྱེད་དོ་ཡོདཔ་ཨིན་པས། ཏེ་ལས་འགུལ་འདི་གི་དོན་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་30མ་ལངམ་ཅིག་རྒྱབ་སྐྱོར་གནང་སྟེ་སྒེར་གྱི་ཁག་འབགཔ་ཅིག་གིས་བཏོན་དོ་ཡོདཔ་ད་ལཱ་ཚུ་ད་རིས་ཀྱི་ཟླཝ་ཕྱེད་དེ་ཅིག་ཁར་མཇུག་བསྡུ་ཚུགས་པའི་རེ་བ་འདུག། ཆུ་འདི་ཨིན་ཅི་མིན་ཅི་ད་དུས་ཅི་ལས་ར་ཕན་ཐོགས་ཚུགས་པའི་གི་རེ་བ་ཡང་སྦོམ་སྦེ་ར་ཡོད། ཏེ་ད་ཞིང་ཡ་ལུ་གི་ཏེ་ད་ཞིང་ཐེབས་ལེན་ནི་གི་ཆུ་ཡོད་པ་ཅིན་ད་ཞིང་ཐེབས་ལེན་ནི་གི་འཆར་གཞི་ཏེ་དེ་སྦེ་བརྩམས་སྦེ་སྦེ་ཏེ་འདུག་ཟེར་ཞུ་ནི་ལགས། ད་ང་བཅས་ད་ད་ལྟོ་ཚུན་ཚོད་འདི་ཆུ་མེད་པའི་དཀའ་ངལ་འདི་ད་ག་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལྕང་ལཱ་རྐྱབ་རནམ་སྒང་ལས་ཏེ་མི་འདི་ཚུ་ག་ར་ཚ་གྱང་ལང་ཆུ་འདི་ཏེ་ནཱ་པའིཔ་ཆུང་ཀུ་ཅིག་གང་དེ་ཅིག་ལྷོད་སོང་སྦེ། དེ་ལས་ཏེ་ཕར་ཞིང་འདི་མ་ལྷོད་དེ་སྦེ་སྦེ་འབདཝ་ད་ཏེ་མི་སེར་ཆ་ཁྱབ་གནམ་མེད་ས་མེད་ཏེ་ཆུ་མེད་པའི་གི་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི་ལགས། ད་དུས་ཅི་སེམས་དགའ་བའི་གི་མི་འདུག་ལགས། ཏེ་ཆུ་འདི་ལྷོད་པ་ཅིན་ཏེ་ལགས་ང་བཅས་ལགས་དོ་རུང་ཐེབས་རྐྱབ་ཚུགས་པ་ཅིན་འདུག་ཨིན་ཟེར་ལགས། ཞིང་ལྕངམ་འདི་ད་ཆུ་འདི་ཐོན་པ་ཅིན་ད་བཏབ་ནི་གི་ཏེ་རེ་བ་ཡོད་དེ་ལགས། ཧེ་མ་འབདཝ་ད་ལྕང་ལཱ་རྐྱབ་པའི་ད་ཆུ་མེད་གནམ་མེད་ས་མེད་དཀའ་ངལ་གནམ་མེད་ས་མེད་ཡོད་པ་ལགས། ང་བཅས་ཡ་ལུ་སྤང་སྦེ་ར་བཞག་ནི་སྦེ་ར་ཡོད་པས་ལགས། ཨ་ནི་ཆུ་འདི་གཙོ་བོ་ལུ་ཆུ་འདི་ཡོད་པ་ཅིན་ཏེ་ཐོན་ཤུགས་ཅིག་འོང་ནི་མས། ཐོན་ཤུགས་ཅིག་ཡོདཔ་ད་ལུ་ང་བཅས་ཏེ་ད་ལོ་གི་ལཱ་འབད་མ་ཚུགས་པར་ད་གི་ཐ་ཡང་འདི་སྦེ་ལཱ་འབད་དགོ་མནོ་ནི་སྤྲོ་བ་ཅིག་འོང་ནི་མས་ལགས། ཆུ་གི་ཕ་ར་གི་ལས་འགུལ་འདི་ད་ཆ་ཆ་ཅིག་བལྟ་བ་ཅིན་ཏེ་ངལ་རངས་མས་ལགས། ཁྲེ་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 བལྟ་བར་འགྱོ་ཡི་ལགས། ང་བཅས་ཕར་ཆུ་བཏོན་སའི་ས་གོ་ནང་ལུ། ཝའེ་ནམ་ཐོན་ནི་སྨོ་ནམ་ཐོན་ནི་སྨོ་ཟེར་དྲི་བ་འབད་འབད་ཟེར་ཨིན་ལགས་ཁོང་ལུ། ཨ་རྟག་སྦེ་ང་བཅས་དུས་ད་བཟུམ་ཅིག་ལས་ད་ཆུ་མི་འོང་ཟེར་གནམ་མེད་ས་མེད་ཚ་གྱང་ལང་མི་ཅང་མེད་བཏབ་ཚུགས་མི་ཚུགས་སྦེ་འདུག། ད་དུས་ཅི་འདི་རོགས་ཆུ་བཏོན་ནི་ཨིན་ཟེར་མར་ལས་གཞུང་གིས་གནམ་མེད་ས་མེད་ལཱ་འབད། ད་དུས་ཅི་འདི་ཏེ་ང་བཅས་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ད་དུས་ཅི་ལྕང་ལཱ་ཏེ་དུས་ཅི་ལྕང་ལཱ་རྐྱབ་མས་ཟེར། ད་སང་ཕོད་དེ་ལས་ཕར་ཅིག་འདི་ཏེ་དགུན་ཐོག་དགུན་ཐོག་བཏབ། བྱ་ཐོག་བྱ་ཐོག་ཅང་ཞིང་སྤང་མ་ལུས་པར་ག་ཅི་རུང་གནམ་མེད་ས་མེད་ང་བཅས་ཀྱིས་ལཱ་རྩ་འགེངས་སྦེ་འབད་འབད་ནི་ཏེ་ལགས། ཆུ་འདི་མེད་པར་ཐག་ཆད་ལུས་པས་ལགས་དུས་ཅི་ང་བཅས་ལུ། ཏེ་ཞིང་ཆུ་གསརཔ་བཏོན་མི་དེ་གིས་སྤྱི་འོག་གཉིས་ཀྱི་མི་སེར་ཚུ་ལུ་བྱ་ལཱ་གིས་མ་དོ་བར་དགུན་ཚོད་བསྲེ་གི་ལཱ་རྒྱ་སྦོམ་སྦེ་འབད་ནི་ལུ་སེམས་ཤུགས་བྱིན་ཚུགས་པའི་རེ་བ་འདུག། དེ་བཟུམ་སྦེ་ཞིང་ཆུ་བརྟན་ཏོག་ཏོ་སྦེ་ཐོབ་སྟེ་བྱཱ་གི་ཐོན་ཤུགས་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་མཐའ་འཁོར་ཉམས་སྲུང་སྒྲིང་སྒྲི་སྦེ་འབད་དེ་ཡོད་རུང་ས་རུད་དང་ས་ཆ་ཡུན་བརྟན་སྦེ་མ་བཅོ་མི་དེ་ལས་གནམ་གཤིས་འགྱུར་འགྲོས་ལས་བརྟེན་ཏེ་ས་ཆ་ཚུ་ཉམས་ནི་གི་ཚ་གྱང་ཡོདཔ་ཨིན་མས། དེ་གིས་སྦེ་ས་ཆ་ཚུ་ཉམས་གསོ་དང་འཛིན་སྐྱོང་འཐབ་ནི་གི་དོན་ལུ་རྒྱལ་ཡོངས་ས་ཆ་འཛིན་སྐྱོང་གི་སྙན་ཞུ་དང་བསྐྱར་ཞིབ་ཚུ་སྒྲིང་སྒྲི་བཟོ་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་མས། ས་ཆ་ཉམས་འགྱོ་མི་དེ་གིས་གནམ་གཤིས་དང་སྐྱེ་ལྡན་རིམ་ལུགས་དེ་ལས་བཟའ་འཐུང་ཉེན་སྲུང་ལུ་གནོད་ནི་གི་ཉེན་ཁ་སྦོམ་ཡོདཔ་ཨིན་མས། དེ་ཡང་ལོ་ལེ་ཤ་ཅིག་གི་ཧེ་མ་ཕུན་ཚོགས་གླིང་དབང་འདུས་དགའ་ཚལ་ལུ་ས་རུད་ཆད་མི་དེ་གིས་ས་ཆ་ཉམས་མི་གིས་ད་རེས་ས་རུད་ཆད་མི་དེ་དང་ས་གཞི་བརྟན་ཏོག་ཏོ་མེད་ནི་དེ་གིས་མི་སྡེ་ལུ་ཉེན་ཁ་ཆེ་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་ནང་ལས་འགོ་དཔོན་ཚུ་དང་འཁྲིལ་བ་ཅིན་ས་ཆ་ཉམས་མི་དེ་གིས་རྒྱལ་ཁབ་ཀྱི་ས་ཆ་ཡོངས་བསྡོམས་ལས་བརྒྱ་ཆ་13ལྷགཔ་ཅིག་ལུ་གནོད་པ་བྱུང་སྟེ་ཡོདཔ་སྦེ་བཤད་ཅི། དེ་གིས་སྦེ་ཁོང་འགོ་དཔོན་ཆ་ཁྱབ་ཀྱིས་དཀའ་ངལ་དེ་སེལ་ནི་གི་དོན་ལས་ས་ཆ་ཉམས་གསོ་དང་མཉམ་འབྲེལ་གྱི་ཐོག་ལས་བརྩོན་ཤུགས་བསྐྱེད་དགོ་པའི་ཞུ་བ་འབདཝ་ཨིན་མས། ཏེ་ཕུན་ཚོགས་གླིང་ལུ་སྦེ་འཛམ་གླིང་སྤྱི་ཚོགས་ཀྱི་བྱེ་ཐང་འགྱུར་འགོག་ཆིངས་ཡིག་གུ་ལུ་འབྲེལ་ཡོད་ལས་སྡེ་ཚུ་གི་བར་ན་ཞལ་འཛོམས་འགོ་དང་པ་ཚོགས་ནུག། དེ་ཁར་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་ས་ཆ་ཚུ་ཅི་ཡོདཔ་སྦེ་ཐོན་ཤུགས་ཆེཝ་སྦེ་བཟོ་ནི་གི་དོན་ལས་རྒྱལ་ཡོངས་ས་ཆ་འཛིན་སྐྱོང་གི་སྙན་ཞུ་ཚུ་སྒྲིང་སྒྲི་བཟོ་ནི་དང་འབྲུག་གི་ས་ཆ་ཉམས་མི་ཚུ་བསྐྱར་ཞིབ་ཀྱི་ཐབས་ལམ་ཚུ་གུ་ལུ་གྲོས་བསྡུར་འབད་ཡོདཔ་ཨིན་མས། ཏེ་རྒྱལ་ཡོངས་སྙན་ཞུའི་བྱ་རིམ་དེ་ཡང་རྒྱལ་ཁབ་ཚུ་གིས་ས་ཆ་ཉམས་མི་དང་ཆུ་མེད་པའི་གདོང་ལེན་འབད་ནི་གི་དོན་ལས་སྙན་ཞུ་ཚུ་འཛམ་གླིང་སྤྱི་ཚོགས་ཀྱི་གྲོས་འཛོམས་ནང་སྙན་ཞུ་འབད་ནི་དེ་ཨིན་མས། ད་རུང་ཡང་ས་ཆ་ཉམས་གསོ་གི་དམིགས་གཏད་ཚུ་གིས་ས་ཆ་ཉམས་སྲུང་དང་ཉམས་གསོ་འབད་ནི་ཚུ་གསལ་ཏོག་ཏོ་སྦེ་བཀོད་དེ་ཡོད་མི་དང་གནད་དོན་ཚུ་གིས་སྦེ་འཆར་གཞི་བརྩམ་ནི་དེ་ལས་མ་དངུལ་བགོ་བཀྲམ་འབད་ནི་ལུ་ལྷན་ཐབས་འབད་ཚུགས་ནི་མས། དེ་དང་གཅིག་ཁར་བཅའ་མར་གཏོགས་མི་ཚུ་གིས་སྤྱི་ལོ་2015ལུ་ས་ཆ་ཉམས་གསོ་གི་དམིགས་གཏད་བསྐྱེད་མི་ལས་གྲུབ་འབྲས་དང་གདོང་ལེན་དེ་ལས་ཉམས་མྱོང་ཐོབ་མི་ཚུ་བསྐྱར་ཞིབ་འབད་ནུག། གཙོ་བོ་ར་ཨ་ནི་སྙན་ཞུ་འབད་ནི་དང་དེ་ལས་ང་བཅས་ར་གི་དམིགས་གཏད་འདི་ཚུ་ཕར་ཕུལ་ནི་གི་དོན་ལས་ཏེ་བཅའ་སྒྲིག་རྐྱབ་ནི་དང་ལཱ་འབད་ནི་གི་དོན་ལས་ཏེ་ང་བཅས་ར་སོ་ནམ་ལྷན་ཁག་རྐྱངམ་ཅིག་གིས་འགྱོ་མི་བཏུབ་པས་ལགས། ཏེ་འདི་ནང་ལུ་འབྲེལ་བ་ཡོད་མི་གི་ག་ར་གི་ནང་ལས་རྒྱབ་སྐྱོར་དང་ཏེ་གནད་དོན་འདི་ཚུ་དགོཔ་ལས་བརྟེན་ཏེ་སྦེ་ཏེ་ཨ་ནི་ཚུ་ཏེ་ཁོང་དང་གཅིག་ཁར་བསྟུན་ཏེ་སྦེ་ཏེ་ཨ་ནི་འབདཝ་ད་ར་ཏེ་ཁོང་གིས་ད་ཨ་ནི་ང་བཅས་ར་གི་UNCCD ཟེར་ཨ་ནི་ས་ཆ་མ་ཉམས་བཀག་ཐབས་ཀྱི་མཐུན་གྲོས་ཀྱི་སྐོར་ལས་ཏེ་ལེགས་ཤོམ་སྦེ་མཁྱེན་དགོཔ་ཡང་འདུག་ཟེར། ད་ནཱ་ལུ་ཁོང་ལུ་ཨ་ནི་གོ་བ་བཤད་ནི་སྤྲོད་ནི་ཅིག་དང་དེ་ལས་གོ་བརྡ་སྤེལ་ནི་གི་དོན་ལས། ད་རུང་ལས་རིམ་མདོ་ཆེན་གྱིས་སླབ་མི་ནང་ས་ཆ་ཉམས་མི་དང་ཉམས་གསོའི་སྙན་ཞུ་དེ་གིས་གྲུབ་རྗེས་ལུ་གཞི་བཞག་པའི་སྲིད་བྱུས་ཚུ་དང་མ་རྩ་གཞི་བཙུགས་ཀྱི་གྲོས་ཐག་བཅད་མི་ཚུ་གི་སྐོར་ལས་བརྡ་དོན་སྤྲོད་ཚུགསཔ་མ་ཚད་ཡུན་བརྟན་ས་ཞིང་འཛིན་སྐྱོང་འཐབ་ནི་གི་དོན་ལས་འཕྲུལ་རིག་དང་མ་དངུལ་རྒྱབ་སྐྱོར་ཚུ་འབདཝ་ཨིན་ཟེར་བཤད་ཅི། ཁག་ཆེ་ཤོས་འདི་ང་བཅས་ར་ནཱ་ད་ཨ་ནི་འགོ་ཐོག་ཞལ་འཛོམས་ནང་ལུ་ཏེ་ང་བཅས་ར་སྡེ་ཚན་སྡེ་ཚན་སྦེ་བཟོ། ཏེ་ཨ་ནཱ་ལུ་ང་བཅས་ར་གི་ལས་སྣ་འདི་ཚུ་ག་དེ་སྦེ་བརྩམས་ཏེ་ག། དེ་ལས་ཨ་ནི་ཚུ་གི་གཅིག་ཁར་སྦེ་ང་བཅས་ར་གི་སྟབས་མ་བདེཝ་ཚུ་ག་ཅི་ཡོདཔ་ཨིན་ན། ཏེ་ཨ་ནི་ཚུ་ང་བཅས་ར་གི་ག་ར་ཏེ་ཨ་ནི་འགོ་ཐོག་ཞལ་འཛོམས་ནང་ལུ་ཏེ་གོ་སྐབས་ཐོབ་པས་ཟེར་ཞུ་ནི། ཀོར་སི་ལར་ནིང་འདི་ཨ་རྟག་ར་སྨོ་ག་ཅི་ར་ག་ཅི་བཟུམ་འདི་འབད་རུང་ལར་ནིང་འདི་འོང་མས་པ། ཏེ་སྨོ་ཨིན་ཕོར་མེ་ཤཱནསི་འདི་ཚུ་ག་དེ་སྦེ་ཀ་ལེཀཊ་འབདཝ་ཨིན་ན། The quality of the information as well as ཁོང་ར་འདི་ཚུ་གི་ད་each agency གི་ད་what's their mandate and what sort of data they collect and how this data could be used. ཏེ་ཉིནམ་གསུམ་གྱི་ཞལ་འཛོམས་འདི་ནང་འབྲེལ་ཡོད་ལས་སྡེ་ཚུ་ལས་འཐུས་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་རེས་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་མས་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་2པའི་ཚེས་18གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཤིན་ཏུ་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ལྷ་སྲུང་གསོལ་ནི་དང་གཤིན་པོ་གི་ལཱ་འབད་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་ཚེས་19གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་11དང་སྐར་མ་12ཚུན་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་རྟེན་འབྲེལ་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་རྟེན་འབྲེལ་རྩིས་ནི་གོང་མའི་ཞབས་སར་བཅར་ནི་དང་ཞིང་ཁ་སོན་བཏབ་ནི་ སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དར་འཕྱར་ནི་དང་ཏེ་ཤིང་བུ་གི་ལཱ་འབད་ནི་དེ་ལས་ས་ཐག་རིང་ས་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་ཆུ་ཚོད་9་དང་སྐར་མ་13་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4་པའི་སྤྱི་ཚེས་6་གི་ཕྱི་རུ་ཆུ་ཚོད་5་ལས་འགོ་བཙུགས་ཏེ་སྤྱི་ཟླ་4་པའི་སྤྱི་ཚེས་9་ཕྱི་རུ་ཆུ་ཚོད་6་ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་འཁོད་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་འཁོད་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་མཐོང་མི་དགོ། ཨ་ནཱ་ཏེ། Follow me, guys. ཨ་ནཱ་ས་ཏྲ་ཕིལ་ཡ། Menzang Jarim. Menzang Jarim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་གུ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CSS་ཆབ་གསང་དང་ཀེ་ནོ་པི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4་པའི་སྤྱི་ཚེས་17་ཉིན་མ་ཆུ་ཚོད་12་ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་དང་ཡང་ན་གསོ་བའི་ལས་རོགསཔ་དང་སློབ་ཕྲུག་ཞབས་ཏོག་འགོ་དཔོན་གཅིག་རྩིག་བཟོ་གཅིག་ཨིས་ཊར་སི་འགོ་འདྲེན་པ་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4་པའི་སྤྱི་ཚེས་20་ཕྱི་རུ་ཆུ་ཚོད་4་གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt/vacancy ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17755313་དང་77331825་ནང་ལུ་འབྲེལ་བ་འཐབ་གནང་ཟེར་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཆུ་ཁ་རྫོང་ཁག་འོག་ལུ་རྒེད་འོག་11དང་དེ་ནང་ལུ་སྤྱི་འོག་11ཡོད་པའི་ནང་ལས་གཅིག་སྤ་ག་དགོན་པའི་སྤྱི་འོག་དེ་ཨིན་མས། ཏེ་དེ་ནང་གི་གཡུས་ཚན་དེ་སྐྱིད་ཉམས་ལྡན་པའི་ས་གནས་ཅིག་ནང་ཨིནམ་ལས་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་དེ་ཡང་ཨ་ནི་གཡུས་ཀྱི་ལྟག་ལུ་གདན་ས་བཏབ་གནང་སྟེ་ཡོདཔ་ཨིན་མས། ཏེ་དགོན་པ་དེ་སྣུམ་འཁོར་གྱི་གཞུང་ལམ་ཁ་ལས་ཁ་ཡར་བལྟ་སྟེ་སོ་ནམ་ཞིང་ལམ་བདའ་སྟེ་ཀི་ལོ་མི་ཊར་9ལྷགཔ་ཅིག་འགྱོཝ་ད་ལྷོད་ཚུགས་པས། ཏེ་ཆུ་ཁ་རྫོང་ཁག་འོག་ལུ་གནས་དང་དགོནམ་ལེ་ཤ་ཅིག་ར་ཡོད་པའི་གྲས་ལས་ཨ་ནི་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་དེ་ཧེ་མ་སྤྱི་ལོ་1726ལུ་སྤ་ག་གཡུས་ཁ་ལུང་རིགས་དགོན་པ་ལུ་སྐུ་འཁྲུངས་མི་སྤ་ག་དགེ་བཤེས་ཀུན་དགའ་རྒྱ་མཚོ་མཆོག་གིས་བཞེངས་གནང་ནུག། དེ་སྦེ་བཞེངས་དགོ་མི་དེ་ཡང་རྗེ་ཀུན་དགའ་རྒྱ་མཚོ་མཆོག་སྤ་ག་དགོན་པའི་གཡུས་ཀྱི་ལྟག་ལུ་དགོནམ་རྙིངམ་མཚོ་སྒོ་སྡིངས་ཟེར་མི་དེ་ནང་ལུ་གདན་ས་བཏབ་གནང་སྟེ་བཞུགས་པའི་སྐབས་ལུ་མཆོད་པའི་ཏིང་རེ་རེ་སྦེ་བྱག་ཨོ་ལ་གིས་འབག་སྟེ་དགོནམ་འོག་མ་ད་རེས་ལྷ་ཁང་ཡོད་ས་ལུ་བསྐྱལཝ་ལས་ལུང་བསྟན་དེ་ནང་ལུ་ཨིན་པས་ཟེར་གདན་ས་གཙུག་ལག་ཁང་གསརཔ་བཞེངས་གནང་གནངམ་ཨིན་མས། ད་དེ་ཁོ་ར་གི་རིགས་རྒྱུད་དེ་སླབ་འགྱོ་ཅི་པ་ཅིན་ཏེ་མར་ས་སྐྱ་གི་རིགས་རྒྱུད་ཅིག་མས། ཡར་ལས་མར་གྱི་ཏེ་དེ་སྦེ་ཏེ་འཁྲུངས་ས་དེ་མར་ཨ་མ་གི་ལྷ་ཁང་ཅིག་ཡོད། ཨ་ནཱ་ལུ་ཨིན་ཟེར་ཞུ་ནི། ཏེ་ཨ་ནཱ་ལུ་ཡབ་བསོད་ནམས་དོན་གྲུབ་ཟེར་མི་དང་ཡུམ་བུ་ཁྲིད་མགོ་ལེགས་ཟེར་མི་གཉིས་ཀྱི་སྲས་སུ་ལུ་ཏེ་སྤྱི་ལོ་1702ལུ་སྐུ་འཁྲུངས་ནུག་ཟེར་ཞུ་ནི། ཁོ་སྐུ་འཁྲུངས་ཏེ་གི་སྦེ་དེ་ལས་ཁོ་ར་གིས་ཡང་ག་ཅི་ལོ་ཡང་མཐའ་དག་གསང་སྔགས་རྒྱ་མཚོ་གི་ཀློང་སྦེ་ཏེ་ཕྱག་དཔེ་ག་ར་ཡང་གཟིགས། དེ་ལས་ཕུརཔ་མཐའ་དག་དེ་ཏེ་དེ་ལས་ནཱ་ལུ་བཙུགས། ཏེ་ཁོ་ར་ཆོས་བརྒྱུད་དེ་རིས་མེད་སྦེ་ཡར་སོ་ནུག་པ་ཟེར་ཞུ་ནི། ཡུདཔ་ཅིག་དགུང་ལོ་25དེ་ཅིག་སྐབས་སུ་ལུ་ཏེ་ནཱ་གི་དེ་ལྷ་ཁང་དེ་བཞེངས་བཞེངསཔ་བཟུམ་ཅིག་སྦེ་ཨིན་མས་ཟེར་ཞུ་ནི། ཏེ་དེའི་སྔོན་མ་ལུ་མ་འོངས་པའི་གི་ལུང་བསྟན་བཟུམ་ཅིག་ད་དཔོན་སློབ་གྲགས་པ་རྒྱ་མཚོ་ཟེར་མི་དེ་གིས་ཕར་གྱི་རི་ལས་གཟིགསཔ་ད་ལུ་ནཱ་གི་དེ་དུང་དཀར་གཡས་འཁྱིལ་གྱི་གུ་ལུ་ཏེ་དེ་ལས་སྲིད་ཞི་གི་མེ་ཏོག་གིས་གང་སྟེ་གི་སྦེ་གཟིགས། ཏེ་མ་འོངས་པ་ནང་ལུ་ཏེ་དགེ་སློང་གི་སྡེ་སྦོམ་སྦེ་ཆགས་འོང་ཟེར་གྱི་ལུང་བསྟན་ཅིག་གནང་སྦེ་ཞིནམ་ལས་ཁོ་ལྷོད་ཞིནམ་ལས་འགོ་བཟུང་སྟེ་ཁོ་གིས་ནི་ནཱ་དགེ་སློང་གི་སྡེ་གནམ་མེད་ས་མེད་དར་ཁྱབ་འགྱོ། ཏེ་སངས་རྒྱས་བསྟན་པ་གནམ་མེད་ས་མེད་སྤེལ་ནུག་ཟེར་ཞུ་ནི། ཏེ་ཁོ་ར་གི་སྐུ་སྐྱེ་ཡང་སྲིད་དེ་བཟུམ་ཅིག་སྦེ་ཟེར་ཅི་རུང་ཏེ་དང་པ་ག་ཅི་སྨོ་ཟེར་བ་ཅིན་ཀ་བ་དཔལ་བརྩེགས་ཀྱི་ཡང་སྲིད་མས། ཤུལ་མ་ལུ་འགྲོ་མགོན་ཆོས་རྒྱལ་འཕགས་པའི་སྐྱེ་བ་བཞེས་ནུག། ཤུལ་མ་དེ་ལས་ཤུལ་མ་རྗེ་རྒྱལ་ཚབ་པའི་སྐྱེ་བ་བཞེས་ནུག། མཐའ་མཇུག་ཀུན་མཁྱེན་གོ་བོ་རབ་འབྱམས་པའི་སྐྱེ་བ་བཞེས་ནུག། དེ་ལས་དེ་སྦེ་ཀུན་དགའ་རྒྱ་མཚོ་ཟེར་ཏེ་ཨ་ནི་བྱོན་ནུག་ཟེར་ཞུ་ནི། གདན་ས་དང་པ་ར་ཨ་ནི་ཨ་ཕི་ཨིན་ལགས། དེ་སྒང་འབདན་ང་བཅས་ལྷ་ཁང་རྙིངམ་ཟེར་ཞུ་ཡི། སྐབས་ཅིག་ལས་གཉིས་དོན་གསུམ་ཟེར། དགའ་བའི་དོན་སྐྱིད་པའི་དོན་བསམ་པའི་གི་དོན་དོན་གསུམ་འབྲུ་གསུམ་འདི་གིས་སྨོན་ལམ་ག་བཏབ་ཐོན་འདི་གིས་གཉིས་དོན་གསུམ་ཟེར་ད་ཨ་ཕི་ནང་ཨ་ནི་སྦེ་ཞུ་ཡི། ད་ཨ་ནི་གདན་ས་འདི་ཟླཝ་གཅིག་པའི་སྐུ་ཆས་གང་བླམ་ཆོསཔ་བཏང་མི་འདི་རྗེ་ཀུན་དགའ་རྒྱ་མཚོ་གི་སྐུ་ཆས་ཨིན་ལགས། ཨ་ནི་ཨ་ནི་རྗེ་ཀུན་དགའ་རྒྱ་མཚོ་གིས་གདན་ས་འདི་དེ་སྦེ་མི་བཏུབ་པས། ད་ང་བཅས་ནཱ་ལྷ་ཁང་འདི་སྦོམ་བཅག་དགོ་པས་ཟེར་ཏེ་ཐུགས་སྨོན་གནང་། ཏེ་ད་ལས་རྗེ་ཀུན་དགའ་རྒྱ་མཚོ་གིས་གདན་ས་བཅག། ཏེ་ལོག་བཅག་མི་འདི་བཞེངས་ནི་འདི་རྗེ་བཙུན་དམ་ཆོས་རྒྱལ་མཚན་གྱིས་བཞེངས་བཞེངསམ་མས་ལགས། ཏེ་དེ་ལས་དེའི་ཤུལ་མ་ལུ་དེ་ལས་ཞབས་དྲུང་འཇིགས་མེད་ནོར་བུ་བྱོན་ཏེ་གི་སྦེ་ཏེ་དེ་ལས་ནཱ་རྒྱ་སྐྱེད་གནང་མི་ལོ་རྒྱུས་འདུག། ད་དེའི་སྐབས་ལུ་ཏེ་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་ཏེ་རྗེ་ནཱ་གི་བླམ་བྱང་ཆུབ་རྒྱལ་མཚན་ཟེར་མི་འདི་ ཏེ་བྱང་ཆུབ་རྒྱལ་མཚན་ཟེར་མི་འདི་ནཱ་བཞུགས་སྡོདཔ་ད་ལུ་ཏེ་ཁོ་གིས་ཞབས་དྲུང་འཇིགས་མེད་ནོར་བུ་འདི་ཏེ་ཁོ་རའི་གི་སློབ་ཕྲུག་བཟུམ་ཅིག་ཨིན་དོ་མས། ད་ཞབས་དྲུང་འཇིགས་མེད་ནོར་བུའི་སློབ་དཔོན་བཟུམ་ཅིག་ཨིན་དོ་མས་བྱང་ཆུབ་རྒྱལ་མཚན་འདི། ཏེ་ཞབས་དྲུང་འཇིགས་མེད་ནོར་བུ་ནཱ་ཏེ་ས་ལམ་གྱི་རྟེན་འབྲེལ་སྦེ་ཏེ་ནཱ་བཞུགས། ཏེ་རྒྱ་སྐྱེད་ཅིག་གནང་དགོ་པས་ཟེར། ཏེ་ནཱ་བྱོན་འབདཝ་ད་ཏེ་དེ་ལས་ཞབས་དྲུང་འཇིགས་མེད་ནོར་བུ་གསུངས་གསུངསམ་མས། ད་ཏེ་ང་ཆོསཔ་དཀརཔོ་དམརཔོ་ཟེར་ཨ་ནི་སྦེ་གྱལ་བཅད་དེ་སྦེ་བཞུགསཔ་ད་ལུ་ཡར་ལས་མར་གཟིགས། ཏེ་ད་ཁྱོད་ཀྱིས་འདི་བཞེངས་མི་ཚུགས་འོང་ཟེར། ལུང་བསྟན་འདི་ཏེ་མར་ཨ་ལུ་འདི་ལུ་འདུག། ཏེ་ཨ་མི་འདི་གིས་བཞེངས་འོང་ཟེར། འབདཝ་ད་ལུ་ཏེ་ཨ་མི་དམ་ཆོས་རྒྱལ་མཚན་ཟེར་མི་འདི་ཏེ་ཆོསཔ་སྦེ་ད་ལྟོ་ཨ་ལུ་ཅིག་སྦེ་མར་ཡོད་དོ་མས་ཀྱང་། ཏེ་ཨ་ནི་སྦེ་བཞུགསཔ་ད་ལུ་ཏེ་དེ་ལས་ད་མར་ལུང་བསྟན་ཁོ་ལུ་ཡོད། ཁོ་གིས་མེན་ཏེ་དཀའ་ཚེགས་ག་ནི་མེད་པར་བཞེངས་འོང་ཟེར། ཏེ་ཨ་ནི་སྦེ་ཁོ་ལུ་བཀའ་གནང་སྟེ་འབདཝ་ད་ཏེ་དེ་ལས་ཁོ་གི་སྐབས་སུ་ལུ་ཏེ་དེ་ལས་གནམ་མེད་ས་མེད་བཞེངས་མ་ཚུགས་པས། དེ་ལས་ཏེ་དེ་ལས་ཨ་ནི་ཁོ་གིས་ཨ་ནི་དམ་ཆོས་རྒྱལ་མཚན་གྱིས་ཏེ་དེ་ལས་ཁོ་ཕོཝ་རྒྱགས་ཏེ་འབད་བཅུག་སྦོམ་སོང་བའི་སྒང་ལས་ཏེ་དེ་ལས་སྦེ་ཁོ་གིས་སྦེ་ཏེ་དེ་ལས་ནཱ་གི་ཏེ་ནཱ་གི་རྒྱལཔོ་འདི་ཏེ་ང་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་བཙུགས་བཙུགསཔ་བཟུམ་ཅིག་མས། ད་ཨ་ནི་རྒྱལཔོ་འདི། ཏེ་ཨ་ནི་འབད་ཞིནམ་ལས་ཏེ་ནཱ་ལུ་ཏེ་ག་ཅི་ར་དེ་སྦེ་འབད་སོང་དཀའ་ངལ་ག་ནི་མེད་པར་ཏེ་ནཱ་གི་རྒྱལཔོ་འདི་གིས་རོགས་ཏེ་ཉེ་ས་འབད་རུང་ག་ཅི་འབད་རུང་ཏེ་རྫོགསཔ་ཅིག་ཏེ་འཕྲོ་ལས་ཏེ་སྦྱིན་བདག་ཚུ་གིས་བསྐུལ་ཏེ་གིས་སྦེ་ཏེ་ད་ཡར་ལས་འབག་འོང་། ཏེ་ནཱ་བླམ་རྫོགས་ཟེར་མནོཝ་ཅིག་ཏེ་ཁོ་ར་ཐུགས་ཀྱི་ག་ཅི་ལོ་ཐུགས་རྗེ་ཡ་ད་ད་རེས་འབདན་ཏེ་ཆུ་མེད་མི་ད་མེན་ཉེ་ས་རྫོགས་ཟེར་སྨ་རེ་མནོཝ་ཅིག་ཏེ་དེ་ནང་འབད་བ་ལས་ཏེ་ཡར་ཝང་ལས་ཀྱི་སྦྱིན་བདག་འདི་ཚུ་གིས་ཏེ་ཆུམ་ཏོ་ཏེ་མར་ཏེ་དེ་ལས་ཤ་ཨ་ནི་འབག་འོང་མི་ཟེར་མས། ཏེ་ག་དེམ་ཅིག་འབག་འོང་ཟེརཝ་ད་ཏེ་ནཱ་བླ་མའི་གི་ཏེ་གཟིམ་ཁང་ཅིག་ཡར་བཏང་སྟེ་མས། ཏེ་ནཱ་ཤ་ཟ་ད་ཨ་ནི་སྦེ་རྫོགས་ཟེར་སླབ་སྟེ་མས། ཏེ་ཨ་ནི་སྦེ་འདི་ནཱ་སྐྱེ་འོང་མས་ཟེར། ཏེ་ལྟ་བུ་ར་ཏེ་ཨ་ནི་རྒྱལཔོ་འདི་གིས་ཨ་ནི་སྦེ་བསྐུལ་བསྐུལ་དཀའ་ལས་ག་ནི་མེད་པར་རྐྱབ་ད་ཡི་ཟེར་མས། ཏེ་དེ་ལས་ནཱ་གི་ཁྲི་ཟུར་འཇའ་ཟེར་དགུ་ཨིན་ན་ཅིག་བཙུགས་ནུག། ཏེ་ཨ་ནི་འདི་ཚུ་ཡང་ཏེ་ཞབས་དྲུང་འཇིགས་མེད་ནོར་བུ་ཁོ་ར་གིས་ཕྱག་དམ་རྐྱབ། རེ་རེ་ལུ་ཐུགས་སྨོན་གནང་པུ་ར་ཨ་ནི་སྦེ་བཙུགས་ཡི་ཟེར་ཞུ་ནི། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ནང་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་འདི་མ་ཉམས་པར་འཛིན་སྐྱོང་སྤེལ་གསུམ་འབད་མི་དགེ་སློང་དང་ཆོས་པའི་སྡེ་སྦེ་ཡོདཔ་ཨིན་མས། ཏེ་ཧེ་མ་གི་མི་རྒན་ཤོས་གཉིས་གསུམ་ཅིག་ད་ལྟོ་ཡང་འདུག། ཏེ་ང་བཅས་ཆུང་ཀུ་སྦེ་ལོ་15་སྦེ་སྡོད་པའི་སྒང་ཏེ་ལྷ་ཁང་འདི་ནང་ལུ་འབུམ་སྡེ་ཟླཝ་དང་པའི་ཀུན་རིག་ལས་མར་འགོ་བཙུགས་པས་ལགས། ཏེ་ཟླཝ་དང་པའི་ཀུན་རིག་འགོ་བཙུགས་དགོ་མི་འདི་གོང་ས་སྐུ་ཞབས་ཨོ་རྒྱན་དབང་ཕྱུག་ཞིང་གཤེགས་ཀྱི་སྐུ་རིམ་སྦེ་ཏེ་ཕར་ལས་ཐིག་ལུ་མར་ལས་མཆོད་མེ་གི་ས་གནང་། ཏེ་ནཱ་གི་སྐུ་རིམ་ཞག་16་འདི་ཟླཝ་དང་པའི་ཀུན་རིག་ཞག་16་འདི་ང་བཅས་བྱ་རྒྱུ་སྦེ་བཟུང་དགོ་ལགས། ད་ཨ་ནི་ཕར་ལས་ཚུར་ལུ་ཆུམ་དང་ང་བཅས་ཆོསཔ་ཆ་ཁྱབ་ཀྱིས་རེ་རེ་ཆུམ་ཁེ་རེ་ཆུམ་ཁེ་རེ་ཆུམ་དང་རྐྱབ་གཉིས་འདི་གིས་རྐྱབ་བཏང་ལགས། ཏེ་ཟླཝ་དང་པའི་ཀུན་རིག་ཞག་16་འདི་སོ་སོ་འདི་སོ་སོའི་ཧོ་འདི་ཨ་ནི་དྲངས་མས་ལགས། ཏེ་ད་ལས་ཟླཝ་དང་པའི་ཀུན་རིག་ཞག་16་འདི་བཟུང་ཞིནམ་ད་མ་བཟུང་མི་བཟུང་ཕྱག་ཁར་ལྷོདཔ་ད་ད་ལས་ཚེས་15 ཚེས་8་ལུ་གནམ་གྱི་སྟོང་མཆོད། ད་ལས་ཚེས་15་ལུ་དྲོ་པ་གནས་བརྟན་གསོལ། ཏེ་དེ་ང་བཅས་སྐབས་དེ་འདི་ཕྱ་རི་གོ་ཆུ་དམར་དུ་ཅིག་གྱོན་མས། ཨ་ནཱ་ལས་ཨ་མ་ལྷོད་ལགས་འགོ་མཇུག། ཡར་ལས་མར་འགོ་བཙུགས་མི་འདི་གིས་ཨ་ནཱ་ལུ་འགོ་བཙུགས་ཆ་མཉམ་ཏེ་ཆོསཔ་ཆ་མཉམ་སྐད་ཅིག་ཆང་གི་ཁྲོ་རབ་འོང་ཤ་མཉམ་འགོ་བཙུགས་ཏེ་དེ་ང་ཏེ་སྐད་ཆ་སྦེ་ཉམས་མས་ལགས། ད་དེ་ང་ཨིན་ན་སོ་ད་འོང་སྟེ། ང་བཅས་ཨ་ནི་ཅིག་སྦེ་ནཱ་ཚོགས་ལྷ་ད་ནཱ་ཨ་ནཱ་དཀར་པོ་དང་དཀར་པོ་ནང་ཨིན་ཏེ། ཚུར་བཀའ་གཏེར་ཁ་མ་གང་འབག། མི་ད་རིས་ཚུར་མི་མེད། བཀའ་གཏེར་བཀལ། དྲོ་པ་ཨེ་ཕྱི་རུ་འདི་ཕྱི་རུ་བཏང་ས་ཅིག་ལོང་། ཕྱི་ཙོག་ཨ་མ་གི་མདུན་ལམ་བྱང་། ཡ་ཨ་ནི་ཁོ་ཚེ་རིང་ཡག་པོ་ཐུབ་པས། ལོ་ཧ་ལམ་ཡར་སོང་སྨོ་ལགས་ནི། ད་ལོ་ང་ནཱ་མ་ལོ་10་11་མས། ད་ལོ་ང་ལོ་90་ལང་མི་རེ། ལགས། 90་ག་ཅི་ཤེས་པ་ཁྱེད་ཚ་ང་ལང་མས། ཏེ་ཧེ་མ་འབད་བ་ཅིན་སྤ་ག་དགོན་པའི་ལྷ་ཁང་འདི་ནང་ལུ་སྐུ་མཆེད་འབུམ་སྡེའི་སྐབས་ཁྲུས་གནང་པ་ཟེར་ཨ་ནཱ་ལས་ཕར་དུས་ཡུན་སྐར་མ་30་དེ་ཅིག་འགྱོ་དགོ་པའི་ཆུ་མོ་ཡན་ལག་བརྒྱད་ལྡན་ཟེར་མི་སྒྲུབ་ཆུ་ཡོད་ས་ལུ་འགྱོ་དོ་ཡོདཔ་ཨིན་མས། ཆུ་མོ་ཡན་ལག་བརྒྱད་ལྡན་འདི་ཏེ་ང་བཅས་ཕར་ཟླཝ་དང་པའི་གི་ཀུན་རིག་བཟུང་ཚེས་15་ཟེར་དྲོ་པ་གསོལ་ཁྲུས་གསོལ་བཞེས་ས་ཡི་ཚུ་ལུ་ཏེ་ནཱ་ལས་ཕར་བླ་མ་དགོངས་སྐོར་ཞུ། ཏེ་ཧེ་མ་ལས་ཐབ་ཐབ་ཁོང་གསུམ་བཏང་ནུག་ལགས་ཕར་ལུ། ཏེ་ད་ལས་གསོལ་ཁྲུས་ཚུ་ལུ་ཏེ་ཆོསཔ་ཆ་ཁྱབ་ནཱ་ལས་ཕར་ཆིབས་ཏེ་རྩ་བླ་མའི་ཧེ་མ་ལས་ཏེ་བང་ཏིང་ཏེ་བརྡུང་། བླམ་དབུ་མཛད་ཆོསཔ་ཆ་མཉམ་ཆིབས་ཏེ་རྩ་བང་ཏིང་ཏེ་བརྡུང་སྟེ་ཕར་སྤང་ར་སྦོམ་ཡོད་ལགས། ཏེ་གྲིབ་བསིལ་བཟོ་བླ་མའི་གཞོན་སྐྱབས། ཏེ་ད་ལས་ཕར་ཆུ་ཚོད་བཀོལ་མི་བཀོལ། ཆུ་ཨ་ནི་ཅིག་ཡོད་ལགས། ཅོག་རོ་རོ་རོ་ཅོག་དང་ཡར་ལས་མར་ལུ་མཆོད་རྟེན་ཅིག་ཡོད་པ་ལགས་ཨ་ནཱ་ལུ། ཏེ་མཆོད་རྟེན་འདི་སྐབས་ཅིག་ལས་ཏེ་ཕར་ཨ་ནི་འབད་མི་མེད་པར་ཏེ་ཉམས་གསོ་ཞུ་ཞུ་ས་འདི་ནོར་གྱི་ཤིག་ཏེ་ལྷོ་བཀོ་སྦེ་སྦེ་བཤམས་ཏེ་གཞན་མཆོད་རྟེན་ཅིག་ཡོད། ཏེ་ཨ་ནཱ་ཁྲུས་གནང་ཆུ་མོ་ཡར་ལས་འགྱིམ་སྟེ་ཁྲུས་གནང་བ་ད་མི་ཏིབ་ཆ་ཚུད་ཚུདཔ་ཨ་ནེམ་ཏེ་འབདཝ་ཚུ་ཆུ་འཐུང་ཁ་ལས་ཆུ་ཁྲུས་ཚུད་ཚུད་ཨ་ནེམ་འབདཝ་ད་ཏེ་གནམ་མེད་ས་མེད་ཏེ་དེ་སྦེ་ཤི། ཏེ་ནཝ་ཚ་བ་ཤི། ཨ་ནི་ང་བཅས་ར་མིག་ཏོ་སྒྲིབ་སྒྲིབ་ཡོད་རུང་ག་ཅི་ཡོད་རུང་ཨ་ནི་ཆུ་འདི་གི་ཆུ་འཐུང་སྦེ་འབད་བ་ཅིན་ཏེ་ཁོ་གནམ་མེད་ས་མེད་ཆུ་མོ་ཡར་ལས་འགྱིམ་ནི་ཆུ་མིག་བྱང་ཆུབ་བདུད་རྩི་ཆུ་འདི་ནི་འདི་གནས་མཆོག་ཏུ་ཟེར་མི་འདི་ཨ་ནི་མས་ལགས། སྐྱིད་སྡུག་ཚེ་འདི་ཆོས་ཀྱི་ཆོས་རྡོ་རྗེ་རྩེ་དགུ་རྣམས་ཟེར་ཨོ་རྒྱན་རིན་པོ་ཆེ་གིས་ཏེ་གསུངས་ཞལ་ལས་གསུངས། ཏེ་ཆུ་མིག་བྱང་ཆུབ་བདུད་རྩི་ཆུ་འདི་ཨ་ཕི་ནང་ཨིན། ཆུ་མོ་ཡར་ལས་འགྱིམ་ནི་ཆུ་འདི་ཨིན་ལགས། ཏེ་ཧེ་མ་འབད་བ་ཅིན་ནཱ་ནང་ལུ་སྤང་སྦོམ་སྦེ་ཡོདཔ་ཨིན་རུང་ད་རེས་ནངས་པ་སྤང་ཡང་ག་ར་ཚལ་མ་གིས་སྤུར་ཏེ་ཡོདཔ་མ་ཚད་ཆུ་ཡང་སྐམ་སྟེ་ཆུང་ཀུ་ཅིག་ལུ་འགྱུར་ཏེ་དང་ཕུ་ཕམ་ཚུ་གི་སྐབས་ལུ་འབད་སྲོལ་ཡོད་མི་ལུགས་སྲོལ་ཚུ་ཨ་ཙི་ཉམས་འགྱོ་དོ་ཡོདཔ་ཨིན་མས། ཏེ་ལྷ་ཁང་འདི་ལོ་ངོ་མང་རབས་ཅིག་འགྱོ་མི་ལས་བརྟེན་ཏེ་ཉམས་ཆག་ཤོར་ཏེ་འདུག་ཟེར་ཨིན་མས། ད་ཉམས་ནི་འདི་མ་པ་ལས་ར་ཏེ་རབ་གནས་དེམ་གུ་ར་ལྷོད་སོ་ནུག་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཧེ་མ་ནཱ་འབུམ་སྡེ་བཏང་དེ་སྦེ་སྡོདཔ་ད་ལུ་མར་ལས་ཨ་ལུ་ཚུ་ཡར་མར་འཛེགས་འགྱོཝ་ད་ལུ་ཏེ་ཁྲེ་ཁྲེ་ར་གནམ་མེད་ས་མེད་སྤར་ཡི། ཏེ་སྤརཝ་ད་ར་ང་ཨ་ལུ་ཚུ་ལུ་སྦེ་ཝའི་སེམས་རྐྱབ་མེན་ན་ཟེར་ཁྲེ་ཁྲེ་ར་ཁྲི་གུ་ལས་ལོང་བལྟ་དགོ་ཟེར། ཏེ་ཨ་ནི་སྦེ་ཏེ་ང་བཅས་ཀྱིས་ག་ཅི་ལོ་ཏེ་ཅིག་ཕར་ནཱ་ཁོ་ཨ་ནི་སྦེ་མེ་ལྕེ་བཞི་ཡར་སོང་སྟེ་མེ་ལྕེ་མ་བཞིཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ལུ་དང་ང་བཅས་པུ་ར་ནཱ་རུམ་རྐྱབ་ཐད་རི་བ་རི་འགྱོ་ནི་མས་ཟེར་ཞུ་ནི། ཏེ་ལྷ་ཁང་འདི་སྤྱི་ལོ་2011ལུ་གཞུང་གྲྭ་ཚང་གིས་ཁོང་སྤ་གང་དགོན་པའི་མི་སེར་ཚུ་ལས་རྩིས་བཞེས་ཏེ་དེ་ནང་ལུ་བླམ་གི་འགོ་འདྲེན་ཐོག་ལུ་སློབ་གྲྭ་ཅིག་ཡང་གཞི་བཙུགས་གནང་ནུག། ཁོང་མི་སེར་ཚུ་ལས་ཏེ་ང་དེ་ནང་ལུ་ད་སློབ་གྲྭ་ཅིག་བཙུགས་ནི་ཨིན། ད་ཁྱེད་ཀྱིས་དེ་དབང་ཚད་འདི་ང་བཅས་ལུ་རྩིས་སྤྲོད་ན་མི་སྤྲོད་ན་ཟེར་ཁོང་ར་ལུ་དྲིཝ་ད་ལུ་ཏེ་ཁོང་ར་གིས་ད་སློབ་གྲྭ་བཙུགས་ག་ར་དེ་སྦེ་འབད་འབད་བ་ཅིན་ཏེ་རྩིས་སྤྲོད་ནི་ཨིན་ཟེར། ནཱ་ལུ་བཏང་དགོ་མི་འབུམ་སྡེ་40ཐམ་པ་བཏང་དགོ་པས་ཟེར་ཞུ་ནི། བཏང་དགོཔ་ར། ཏེ་དེ་ལས་མ་དངུལ་ཡང་གནམ་མེད་ས་མེད་མིན་ནུག། ཏེ་ལ་ལུ་12000རེ་ལ་ལུ་ཏེ་དྲུག་དྲུག་ལ་ལུ་ལྔ་ལྔ་ཏེ་ཨ་ནི་ལེན་ནི་ཨ་ནི་གིས་སྦེ་ཏེ་འབུམ་སྡེ་ག་ར་ཨ་ནི་གིས་བཟུང་སྡོད་ནུག་ཟེར་ཞུ་ནི། ཏེ་ཨ་ནི་འབད་ཞིནམ་ལས་དེ་ལས་ཁོང་གིས་ད་ཁོང་ཨ་ནི་དེ་འབད་མ་ཚུགས་པས་གནམ་མེད་ས་མེད་དཀའ་ངལ་ཡོད་ཞིནམ་ལས་ཏེ་དེ་ལས་ཁོང་གིས་ད་དེ་སྦེ་འབད་བ་ཅིན་ད་བླ་མ་གིས་ར་དེ་སྦེ་འབད་ད་པ་ཅིན་ཏེ་ང་བཅས་རྩིས་སྤྲོད་ནི་ཟེར་འབད་ཞིནམ་ལས་ན་ཧིང་2011དབྱིན་ཟླ་11པའི་ཏ་རིག་9ཨིན་ན་ཅིག་ལས་ཏེ་དེ་ལས་ཏེ་ཡར་ལས་གཞུང་གྲྭ་ཚང་ཡང་མི་སློབ་དཔོན་བྱོན། དེ་ལས་ཏེ་ཡར་ལས་མར་ཞིབ་སྲོལ་འཛིན་གྱི་དང་ག་ར་འོང་སྟེ་གིས་སྦེ་ཏེ་དེ་ལས་ཁོང་ལས་ང་བཅས་ཀྱིས་ཏེ་གཞི་དང་ཏེ་གྲྭ་ནང་གི་ཆོས་ཅ་ལ་ལས་འགོ་བཟུང་པུ་ར་ར་རྩིས་ལེན་ཡི་ཟེར་ཞུ་ནི། ཏེ་ལྷ་ཁང་འདི་རྒྱལ་ཁབ་ནང་ལུ་རྩ་ཆེ་དྲགས་ཅིག་དང་ནང་རྟེན་ཡང་བཀའ་འགྱུར་གཏེར་མ་རྩ་ཆེ་དྲགས་སྦེ་ཡོདཔ་ཨིན་རུང་སྤྱི་ལོ་2012སྤྱི་ཟླ་2པའི་སྤྱི་ཚེས་29ལུ་མེ་ལྷའི་ཞལ་ལུ་སོང་མི་ལས་བརྟེན་ད་རེས་ནངས་པ་ལྷ་ཁང་འདི་ཤུལ་ར་མེདཔ་སྦེ་ཕྱི་ཁ་ལུ་ཡོད་པའི་གྲྭ་ཤག་འདི་དང་དེ་གི་ཟུར་ཁ་ལུ་ཡོད་པའི་ལྷ་ཁང་ཆུང་ཀུ་ཅིག་ལས་བརྒལ་མཇལ་མི་ཚུགས་པས། ད་སྔོན་མ་གི་འདི་ག་ཅི་སྨོ་ཟེར་བ་ཅིན་རྐྱེན་འདི་ག་ཅི་ལས་བརྟེན་བྱུང་ཡི་ཟེར་བ་ཅིན་ཏེ་ད་ཞུ་བ་ཅིན་དེ་སྦེ་ཨ་ནཱ་མས། ད་བི་ཇིལ་གྱི་ཧེ་མ་ལས་ཡང་བི་ཇིལ་འདི་བཙུགསཔ་ད་ལུ་ར་ལེགས་ཤོམ་སྦེ་མ་བཙུགས་པས་འབད་ཞིནམ་ལས་ཏེ་དེའི་སྐབས་ལུ་རླུང་འདི་གནམ་མེད་ས་མེད་ཤུགས་ཏེ་འཕུ། ཏེ་འཕུ་ཞིནམ་ལས་ཏ་རིག་གཅིག་གཅིག་གུ་དཀྲོག་དཀྲོགཔ་མས་པ། ཏེ་དཀྲོག་ཞིནམ་ལས་སྦེ་ཏེ་དེ་ལས་དེ་གུ་རྐྱབ། ཏེ་དེ་ལས་ཨ་ནི་སྦེ་ཡར་ཐོག་ཁ་ལས་མར་དང་པ་ར་ཡར་ཤ་མ་ནང་ཤི་ཡར་སོ་ཡི། ཏེ་ཨ་ནི་ཤི་ཡར་སོ་ཞིནམ་ལས་ཏེ་དེ་ལས་པུ་ར་ར་ཨ་ནི་སྦེ་ཉམས་འགྱོ་ཡི་ཟེར་ཞུ་ནི། ཕར་ཕུངམ་འདི་འབད་ས་བསམ་གྲུབ་ལྗོངས་མཁར་ཊི་ཝི་འདུག་པ་ལགས། ཊི་ཝི་ནང་བལྟཝ་ད་དྲོ་ཅིག་བལྟཝ་ད་བུམོ་འདི་སླབ་སྟེ་ཨ་པ་ཝའི་ང་བཅས་རྒྱལ་མོ་ལྷ་ཁང་འདི་བཟུམ་ཅིག་མེ་མཆོད་བཞེས་ཏེ་བལྟ་ཤིག་ལོ། ཏེ་བལྟ་ཟེར་ཨིན་མས། གནམ་མེད་ས་མེད་མེ་འབར་ཟེར་རེ་རེ་ཟེར་ཟེར། ཏེ་ད་ཏེ་ཊེ་བཱལ་འདི་གུ་ལས་མར་ར་གྱངས་ཀྱིས་སྤོ་སོ་ནུག། ད་ལས་ཏེ་ཉིནམ་ཨིན་ན་ནུབ་མོ་ཨིན་ན་ར་མ་ཤེས་པས། ཆོསཔ་རྒྱལཔོ་འདི་ཚུ་རྒྱལ་མོ་ཨིན་མནོ་སྟེ་ཏེ་རང་གི་མཚམས་ཁང་ནང་ལུ་མ་ཎི་རེ་བགྱང་། ཏེ་ཐུན་རེ་བཏང་སྦེ་སྡོདཔ་མ་གཏོགས་མར་ལས་ནཱ་བལྟཝ་ད་ཏེ་བུང་ཁམས་ཤོར་མས་ལགས། ས་ཆ་གཞན་ཅིག་ཁ་ལས་ཕར་ཡར་འོང་ཟེར་ཨ་ཙི་ཅིག་མནོ་མེད་པར་ སེམས་ཁ་ནང་མི་འབད་བ་ལགས། ད་ཅི་སེམས་ཨིནམ་ལས་ར་མར་ལས་ནཱ་བལྟཝ་ད་ཏེ་ནཱ་ཧམ་ཐི་ཐི་འབདཝ་ད་ཨ་ཙི་ཅིག་ཏེ་སེམས་ཕམ་སོ་ཆ་འགྱོཝ་མས་ལགས། ད་དེ་ང་བཅས་སྡོད་པའི་སྒང་ཨ་ནི་སྦེ་ཨིན། ད་ཨ་ནེམ་ཅིག་གུ་དུས་ཀྱི་འགྱུར་བ་དང་འཁྲིལ་ཏེ་ཡམ་ཅིག་གུ་ཐོན་སོང་ནུག་སྨ་རེ་མནོ་སྟེ་ད་ཨ་ཙི་ཅིག་སེམས་ཕམ་མས་ལགས། ཨ་ཁ་མི་ཤིཝ་ད་ང་བཅས་དྲོ་པ་ཏེ་ག་ལས་གནམ་མེད་པུ་ར་དམར་སེ་སུ་འགྱོ་དོ་ལགས། དེ་ག་ཅི་ཨིན་ན་ཟེར་མནོ་སོ་ཧ་ག་ཡ་ད་ལུ་པུ་ར་མི་ཤི་ཤི་དོ་ལགས་ཟེར་དོ་ལགས། དེ་ལས་ང་བཅས་ཨ་ལུ་ཆུང་ཀུ་ཚུ་ཧོང་དེ་ལས་ཅ་ལ་བཏོན་ནི་སྦེ་ལགས། ལག་པར་མེ་འབུཝ་ད་ཨ་ཙི་ཙི་ནི་ཅ་ལ་རེ་འབད་རུང་ནི་སྦེ་འགྱོ་དོ་བཟུམ་སྦེ་ལགས། ནི་སྟོང་ཁ་ཁ་སྦེ་ཚུགས། ང་ནཱ་འོངམ་ད་ཧ་ག་མེ་ཤི་ས་སོ། ཏེ་ལྷ་ཁང་འདི་མེ་མཆོད་བཞེས་ཏེ་ར་འབད་རུང་བསོད་ནམས་གྲལ་གྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་སྲོལ་ཡོད་དོ་བཟུམ་སྦེ་ནང་ན་གི་ནང་རྟེན་རྩ་ཆེ་དྲགས་དག་པ་ཅིག་མེ་རྐྱེན་མ་བྱུང་པར་ཐོབ་སྟེ་འདུག། ཨ་ནི་བླམ་བསྟན་དར་རྒྱས་ཟེར་མི་འདི་ཏེ་ནཱ་པ་དགོན་པ་གི་བླམ་སྦེ་མཛད་ནུག་པ། ཏེ་དེ་སྒང་གནམ་མེད་ས་མེད་དགེ་བཤེས་མཁས་པ་སྦེ་ཏེ་ཁོ་ངོ་མ་འདི་ད་ནཱ་གནམ་མེད་ས་མེད་དེ་སྒང་ལས་ཆོས་པའི་སྡེ་ལུ་ཆགས་སོ། ཏེ་དེ་ལས་གནམ་མེད་ས་མེད་ཀྱི་མཁས་པ་ཙང་ཙ་ར་སྦེ་ཆོས། ཏེ་དེ་ལས་ནཱ་བླམ་བསྐོ་ནི་ལྷོདཔ་ད་ཏེ་ག་ར་གིས་ཏེ་ག་ཅི་སྨོ་ཟེར་བ་ཅིན་ག་ར་འབད་ནི་གི་རེ་བ་བསྐྱེད་དེ་སྦེ་འབད། ཏེ་དེ་སྦེ་འབད་སྒང་ལས་གཅིག་གིས་གཅིག་འབད་དགོ་པས་འབད་ཞིནམ་ལས་ཏེ་མ་འགྲིག་པས། ཏེ་དེ་ལས་ཉིནམ་གཅིག་བཟུམ་ཅིག་སྦེ་ཏེ་དེ་ལས་མར་ཨ་མ་པ་ག་གཡུས་ཁ་གི་ཏེ་རྩ་གི་འདི་དེ་འབད་བ་ཅིན་ང་བཅས་མར་རྩ་གི་འདི་བསྐྱལ་ད་གེ་ཟེར་ཏེ་ཁོང་ར་ཨ་ནི་སྦེ་སླབ་སླབ་མས། ཏེ་དེ་ལས་བཏུབ་པས་ཟེར་ཏེ་ཁོང་ར་གིས་ཞུ་སྟེ་སྦེ་ཏེ་ཨ་ནི་ས་ཅིག་སྦེ་ཏེ་དེ་ལས་མར་བླམ་འདི་ཞུ་ཞུཝ་ཨིན་ཟེར་སྨོ། ཏེ་ཁོ་མར་གླང་མོ་སྡོད་དོ་བར་ན་ཁོ་ར་ཁྱོད་ཡར་པ་ག་དགོན་པ་གི་བླམ་སྦེ་འགྱོ་དགོ་པས་ཟེརཝ་ད་ཏེ་དེ་ལས་ཁོ་གིས་ཏེ་བཏུབ་ཟེར་ཁོ་ར་མཐོང་ནུག། ཏེ་དེ་ལས་ནཱ་བྱོན་ཏེ་གི་སྦེ་ཏེ་དེ་ལས་ནཱ་བཞུགས་འབུམ་སྡེ་གནང་། ཏེ་ལྟ་བུ་ར་ཨ་ནི་སྦེ་བཞུགས་འབདཝ་ད་ལུ་ཏེ་ཁོ་རྩ་གི་ཚར་གཅིག་འབད་ནི་འདི་གིས་ཏེ་ཆོསཔ་འདི་ཚུ་གིས་ཁོ་ལུ་བརྙས་བཅོས་འབད་སོ་ཚར་གཅིག་སྦེ་ཏེ་དེ་སྦེ་ར་བཞུགས་ཡི་དོ་མས། ཏེ་ཚར་གཅིག་འབདཝ་ད་ཁོ་ཀུན་རིག་ས་སྐྱ་གི་ཀུན་རིག་ཟེར་གནང་འདུག་པ་ཏེ་ནཱ། ཏེ་ཀུན་རིག་གནངམ་ད་གཟུངས་ཐག་རྡོ་རྗེ་ཏེ་ཕྱག་ལུ་བཤེད་སྦེ་བཞུགསཔ་ད་ལུ་ཏེ་དེ་ལས་ཁོ་ར་ཏེ་ཁྲ་ཁྲ་ར་ཏེ་ཞལ་གྱི་ཤོག་གུ་དྲག་སྟེ་དོ་མས། ཏེ་དེ་ལས་དེ་ནང་ཆོསཔ་འདི་ཚུ་གིས་ད་རྩ་གི་འདི་ད་བཞུགས་སྒར་དྲངས་ཏེ་གི་སྦེ་ཏེ་དགོད་བྲ་མས་ཟེར་དེ་སྦེ་འབད། ཏེ་དེ་ཅིག་བར་ན་ཁོ་ཏེ་དབུ་མཛད་འདི་གིས་ཏེ་ཁོ་ལུ་མ་པ་ལས་དད་པ་མ་འདྲཝ་ཅིག་ཡོད་དོ་མས། ཁོ་གི་ཆོས། ཏེ་དེ་ལས་དབུ་མཛད་འདི་ལུ་ཁོ་རའི་ན་བཟའ་གི་གུ་བཀལ་སྦེ་ཁྱོད་ར་ཚར་ལྟ་ཟེར་འབདཝ་ད་འབད་ཟེར་ཏེ་ཀུན་རིག་གི་ལྷ་ཚོགས་འདི་ཚུ་ཏེ་གནམ་མེད་ས་མེད་ཀྱི་མཇལ། དེ་ལས་མཆོད་པའི་ལྷམོ་འདི་ཚུ་གཟུངས་ཐག་རྡོ་རྗེ་གང་ཡར་མར་འགྱོ། ཏེ་འབབ་རུང་ས་ཏེ་ཨ་ནི་འབདཝ་ད་ར་ཁོ་གི་གུ་དྲག་སྟེ་དོ་མས། ཏེ་ཨ་ནི་སྦེ་མཇལ་ཡི་ཟེར་མས། ཏེ་ཤུལ་མ་གཤགསཔ་ད་ལུ་ཏེ་དེ་ལས་མར་ཨ་མ་གཅིག་ཁར་མེ་མཆོད་ཕུལ། མེ་བཏང་སྦེ་འབདཝ་ད་ཏེ་དེ་ལས་སྐབས་ལས་ཨ་ནི་སྦེ་སླེབཔ་ད་དགྲ་བོ་འོང་འོངམ་མས་པ་ཨ་ནི་སྦེ་ཕུལ། ཏེ་དེ་ལས་དེ་ནང་ཆོསཔ་འདི་ཚུ་ད་རྩ་གི་གི་སྐབས་ལས་ནཱ་ཐོན་འོང་ཟེར་ལགས། ཏེ་ད་དུང་ཏེ་མེ་བཏང་བཞག་སྦེ་ཏེ་དེ་ཚེ་ཨ་ནི་སྦེ་ཐལ་བ་མར་ཕྱག་སྦེ་བཞག་བཞགཔ་མས། ཏེ་དེ་ཉིནམ་གཉིས་གསུམ་ཅིག་ཨ་ནི་སྦེ་བཞགཔ་འདྲས། ཏེ་དེ་ལས་ཨ་ནི་འབདཝ་ད་ལུ་ཏེ་ཨ་མི་ནང་ལས་ཏེ་ཞག་སྤུབས་ཏེ་མེ་འབརཝ་འབརཝ་ཟེར་ར་ཕྱི་རུ་ང་ར་ཨ་ནི་སྦེ་སྡོད། ཏེ་ག་ཅི་ཨིན་ན་བལྟ་བར་སོང་ཟེར་བལྟ་བར་འགྱོཝ་ད་འབད་ཟེར། ཏེ་ཨ་ནི་སྐབས་ལས་གུ་ཨོཾ་ཨཱཿཧཱུྃ་སྦེ་ཏེ་སྡོད་ནུག་ཟེར་མས། ཏེ་ཨ་ནཱ་ལས་ཏེ་སྤུ་ཐེལ་གྱི་ཏེ་ཁོ་རའི་གི་སྤུ་དུམ་བཟུམ་ཅིག་སྦེ་ཏེ་དེ་ལས་ཨ་ནི་མཆོད་རྟེན་འདི་བཞེངས་ཡར་ནཱ་བཙུགས་ནུག་ཟེར་མས། ཀུན་དགའ་རྒྱ་མཚོ་ཁོ་ར་གི་ཕྱག་བྲིས་ད་ག་ཅི་ལོ་གཟིགས་སྣང་ཟེར་ང་བཅས་ར་འབད་བ་ཅིན་ཉམས་ལེན་གུ་བཞུགས་ཞིནམ་ལས་ཏེ་དེ་ལས་ནི་ང་བཅས་འབདན་ཏེ་ད་གཉིད་ལམ་བཟུམ་སྦེ་ཨ་ནི་སྦེ་ཤར་ནི་ཡོད་དོ་མས་པ་གཟིགས་སྣང་ཟེར། ཏེ་དེ་ལས་ཏེ་ཞིང་ཁམས་འདི་ཚུ་ཨ་ནི་སྦེ་ཨ་ནི་སྦེ་ཡོད། ཏེ་ཨ་ནི་སྦེ་ཟེར་བ་ཅིན་ཏེ་དེ་ལས་ཁོ་རའི་ཕྱག་བྲིས་གནང་ཡི་གནང་ཡི་ནི་པུ་ར་ར་ཨ་ནི་སྦེ་ཏེ་པུ་ར་ཨ་ནི་སྦེ་བྲིས་བཞག་མི་ཨ་ནི་ཨིན་ཟེར། ཏེ་ཨ་ནི་ལུ་གཟིགས་སྣང་ཟེར་སླབ་ཨིན་ཟེར། ཨ་ནི་ཏེ་དགའ་ལྡན་གྱི་ཞིང་བཀོད་ཨིན་ནི་པུ་ར་ར་ཨ་ནི་སྦེ་གཟིགསཔ་ད་ནཱ་པུ་ར་ར་ནཱ་ཁོ་ར་པར་སྦེ་ཨ་ནི་སྦེ་ཨ་ནི་ཚུ་པུ་ར་ཨ་ནི་སྦེ་གཟིགས་སྣང་ཟེར་མི་འདི་ཨ་ནི་ཨིན་ཟེར། ཏེ་དེ་ལས་ཨ་ནི་འདི་འཇམ་དཔལ་མཚན་བརྗོད་ཁོ་ར་ལྟ་བུ་ན་བུ་ཐུགས་དམ་གནང་ནི་འདི་འཇམ་དཔལ་མཚན་བརྗོད་འདི་ཨ་ནི་གནང་ནུག། ཏེ་ངོ་མ་འདི་འབད་བ་ཅིན་ཨ་ནི་གསེར་བྲིས་སྦེ་ཅིག་ཡོད་པས། ད་དེ་མེ་འཚིག་སོ་སྟེ་ཏེ་ཨ་ནི་རྐྱངམ་ཅིག་ལུས་ཏེ་ནུག་པ། ཏེ་ཁོ་ར་ཐུགས་དམ་དྲོ་པ་ ད་ཏེ་ཕྱི་རུ་ལྟ་བུ་ནངས་པ་འཇམ་དཔལ་མཚན་བརྗོད་ནང་ཨ་ཕ་ནང་ལུ་མཆོད་རྟེན་ཅིག་ཡོད་པ། མཆོད་རྟེན་གྱི་འོག་ལུ་བཞུགས་ཁྲི་ཟེར་ཅིག་འདུག། ཏེ་ཨ་ནཱ་ལུ་ག་ཅི་སྨོ་ཟེར་བ་ཅིན་ནཱ་ལས་བྱོནམ་ད་ཡང་ཨ་མི་ནང་ལུ་ཏེ་ཐུགས་དམ་འཇམ་དཔལ་མཚན་བརྗོད་གནང་། ཕར་ལས་ཚུར་བྱོན་རུང་ཡང་ནཱ་ལུ་ཏེ་འཇམ་དཔལ་མཚན་བརྗོད་ཚར་གསུམ་གནང་སྦེ་ཏེ་དེ་ལས་ནཱ་བྱོན་དགོ་ཟེར་མས་པ། ཨ་ནི་མཚན་བརྗོད་སྤང་ཁ་ཟེར་སླབ་མས་པ། ཏེ་ང་བཅས་རའི་སླབ་སྲོལ་ལས་ཡང་པ་ཀབ་དང་རྒྱན་ཆོས་མ་ལྷབ་ཟེར་སླབ་མི་འདི་ཁུངས་སྦོམ་སྦེ་ར་ཡོད་པའི་སྐོར་ལས་ཁོང་ར་པ་ཀ་གྱོན་པའི་རྒས་ཤོས་ཅིག་གིས་སླབ་མི་ནང་། པ་ཀབ་དང་རྒྱན་ཆོས་མ་ལྷབ་ཟེར་མི་འདི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་བཅུ་ཏེ་བླ་མ་གིས་ནཱ་ལས་མར་བོད་ས་བོད་རྒྱལ་མ་པ་ཀ་བོད་རྒྱལ་མ་བྱོན། ང་བཅས་ནཱ་བཀའ་འགྱུར་ལྷབ་མི་སྦྱིན་བདག་ཐོན་ཏེ་ཏེ་ནཱ་ང་བཅས་ནཱ་བཀའ་འགྱུར་མེད་པར་ཏེ་ལོ་བླམ་ནཱ་ལས་མར་བྱོན་མར་པ་ཀ་ལས་ཆོས་ཞུ་ཚུགསཔ་ད་མར་ལས་ཆོས་རིལ་མ་སྟེརཝ་མས་ལགས། ཏེ་ད་ལས་རྒྱུན་དུ་ 10་11་ནང་ཏེ་བླམ་ནཱ་ལས་ཏེ་དེ་སྦེ་འདི་མི་བཏུབ་པས། ད་བཀའ་འགྱུར་ཅིག་འདི་བཞེངས་ར་བཞེངས་དགོ་ནི་མས་ཟེར་ཐུགས་སྨོན་གནང་། ཏེ་ནཱ་ལས་མར་བར་ཐག་སྟབས་གང་བྱོནམ་ད་ཏེ་མར་གནསཔ་མར་ཁོ་རའི་གི་གནསཔ་ཅིག་བཞུགས་ས་སྟབས་གང་གནསཔ་ཅིག་བཞུགས་ས་ལུ་བཞུགས་སྦེ་སྦེ་འབདཝ་ད་ཏེ་ཁྱོད་ལུ་ཐུགས་སྨོན་ཅིག་གནང་ཧའོ། ད་ང་ཡར་འགྱོ་རུང་མེད། ད་ནི་བཀའ་འགྱུར་འདི་བཞེངས་ནི་ཅིག་ག་དེ་སྦེ་དྲག་ག་སྨོ་མནོ་ཐུགས་སྨོན་གནང་སྦེ་སྦེ་བཞེངས་བཞེངསམ་མས་ལགས། ཏེ་ཁྱོད་ལུ་ཐུགས་སྨོན་ནང་ལུ་མ་ཡི་ཨམ་གཡང་དམ་འདི་གིས་ཁྱོད་ཐུགས་རྗེ་བཞེས་མ་དགོ་ཟེར། ཐུགས་ཚ་གྱང་བཞེས་མ་དགོ་ཟེར། ཆོས་ཨ་ནེམ་ཅིག་གི་ཧ་ཐུ་ལུ་ཨ་ནི་ཆོས་འདི་མ་རྫོགས་ས་ཆ་ཨ་ནེམ་ཅིག་ཁར་ཨིན་ཟེར། ཤིང་སྦོམ་ཤོས་ཨ་ནེམ་ཅིག་ཡོད་ཟེར། ཁྱོད་ར་ཕྱག་གཡོག་བཏང་ཨ་ནི་ལས་བཞེས་པར་བྱོན་ཟེར། ཏེ་དེ་ལས་དྲོ་པ་བླ་མ་གིས་བཞེངས་ཅི་ཏེ་གསེར་སྐྱེམས་གནང་། དེ་ལས་གནསཔ་འདི་ཏེ་གསོལ་ཁ་གནང་། འབད་འབད་ཏེ་ཕྱག་གཡོག་ཚུ་བཏངམ་ད་ཨ་ནི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་བཅུ་དེ་ཅིག་གི་གུ་ལས་བཞེས་ཤེས་ཡི་ཟེར་མས་ལགས། ཤུལ་ར་རྫོགས་ནི་མེད། ཤུལ་ར་རྫོགས་ནི་མེད་པར། ཏེ་ང་བཅས་པ་ཀབ་དང་རྒྱན་ཆོས་མ་ལྷབ་ཟེར་མི་འདི་མ་པ་ཆོས་ཁྱད་པར་ཡོད་དེ་མེན་མ་ཤེས་ན་ཁོ་རྟེན་ཏི་རུ་ལས་བྱོན་བྱོནམ་བཟུམ་ཅིག་མས་པ་ལགས། ད་ཨ་ནི་གིས་སྦེ་ཏེ་དེ་སྔ་འབད་ས་ཡར་ལས་མར་ག་ཅི་འབད་ར་ཞབས་ག་ཅི་སྐུ་གཟུགས་མ་བདེ་རུང་ག་ཅི་མ་བདེ་རུང་དེ་ཚུ་ལས་ཕྱག་གཡོག་བཏངམ་ཅིག་ནང་ཨིན། བཀའ་འགྱུར་རྟེན་འབྲེལ་ཞལ་ཕྱེཝ་ཅིག་ད་རེས་ཏེ་གཙང་སྦེ་འབདཝ་བཟུམ་ཧིང་སངས་ས་ལོང་ཡོད་ལགས། ང་བཅས་བཀའ་འགྱུར་པོ་ཏི་འདི་པོ་ཏི་གཅིག་གི་སྐབས་ཏེ་ཞལ་ཕྱེཝ་ཅིག་ཧིང་སངས་ས་ཡར་འོང་། ཏེ་བྱིན་རླབས་སྦྱང་ནི་སྦེ་པ་ཀབ་དང་རྒྱན་ཆོས་མ་ལྷབ་ཟེར་མི་ནང་ཨིན་མས་ལགས། པུ་ར་ཚིག་སུ་ཡོད་པ་ཏེ། ཨ་ནི་དེ་ད་ནི་གཡསཔ་ཅིག་ཁར་རུལ་རུལ་འབད་ནི་དེ་གིས་ཏེ་ནི་ཐམས་ཅད་ཆུ་རེ་རེ་འབད་ནི་དེ་གིས་ཨ་ནི་ལུས་ཏེ་མི་ད་ནི་མས། གཞན་འདི་ཏེ་ཨ་ནི་ཡོད་པ། ཏེ་དེ་ལས་ནཱ་སྙིང་པོ་དོན་གསུམ་གྱི་མཆོད་རྟེན་ཟེར་མི་འདི་ཏེ་ད་ཨ་ནི་ད་རེས་ངོ་མ་འདི་ར་ཨ་ནི་མས་ཟེར་ཞུ་ནི། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་མཆོད་རྟེན་བྱིན་རླབས་ཆེ་ཤོས་གསུམ་སྦེ་བརྩི་ནི་འདུག་པ། ད་ཏེ་ཨ་ནི་སྙིང་པོ་དོན་གསུམ་མཆོད་རྟེན་འདི་བྱིན་རླབས་ཆེ་དྲགས་སྦེ་འཕགས་པ་སྤྱན་རས་གཟིགས་ཀྱི་བསྟན་པའི་ཨིན་པའི་ལོ་རྒྱུས་བཤདཔ་མས། ཏེ་ད་གཅིག་འདི་ནཱ་ང་བཅས་ར་ཡར་མཐའ་བྲག་ནང་ཡོད་པའི་ཟེར་མས་པ་ལགས། ཡར་མཐའ་བྲག་ནང་ཡོད་འདི་མཇལ་དགོ་ཟེར། ཏེ་མཐའ་བྲག་ནང་ལས་དེ་ལས་ནཱ་པ་ཀ་དགོན་པ་ཡོད་འདི་མཇལ་ཡི་ཟེར། ཏེ་གསུམ་པ་འདི་མར་རྡོ་ཁ་ཆུ་དགོན་པ་ཡོད་ཟེར། ཨ་ནི་གསུམ་འདི་ཏེ་མཇལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ངན་སོང་གསུམ་ལས་གྲོལ་ཡི་ཟེར་ཏེ་བཤད་སྲོལ་ཨ་ནི་སྦེ་འདུག་ཟེར་ཞུ་ནི། ཏེ་དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་ཚུ་ལྷ་ཁང་འདི་མེ་མཆོད་བཞེས་མི་ལས་བརྟེན་གནས་སྐབས་ཅིག་སྡོད་ས་དང་དཔེ་ཆ་ལྷབ་ས་གཅིག་ཁར་སྦེ་ཨ་ནི་གྲྭ་ཤག་རྙིངམ་འདི་ནང་ལུ་ཨིན་མས། དཔེ་ཆ་ལྟ་ས་དང་གཟིམ་ས་དང་ག་ར་ད་ལྟོ་དེ་གུ་ཨིན་ཟེར། ཏེ་ད་དེ་ཡང་ཉེན་ཁ་ཅན་གུ་ལྷོད་ཅི་ཟེར་ཞུ་ནི། ད་མར་འོག་ལས་མར་པུ་ར་ར་ནཱ་ཨ་ནི་སྦེ་ཟམ་འདི་གིས་སྦེ་ཏེ་ཁ་ཙ་ཁ་ཉིནམ་མར་འོག་གི་ཁྱིམ་འདི་ནང་ལུ་ཨ་ལུ་ཚུ་ཅ་ལ་བཞག་ས་དང་ང་བཅས་ར་གི་ཅ་ལ་བཞག་ས་པུ་ར་མར་མེད་པའི་ཁྱིམ་འདི་སྒྲིང་སྒྲིང་ཅིག་ཡོད་ནུག། ད་ནཱ་ཡོད་དེ་བ་ཅིན་མར་ཡོད་དེ་སྒྲིང་སྦེ་ཡོད་པས། ཏེ་ཨ་ནི་ད་ནཱ་རུམ་རྐྱབ་སྦེ་ད་པུ་ར་ར་ཅ་ལ་ལ་ལུ་པུ་ར་ནཱ་ནང་ཁོག་ནང་ཡོད་ཟེར་ཞུ་ནི། ད་མར་འོག་ལུ་ཨ་ནི་སྦེ། ད་ཨ་ནི་བཟུམ་སྦེ་ད་ནཱ་གི་འདི་ཡང་ད་ག་ཅི་སྨོ་ཟེར་བ་ཅིན་ད་ད་ར་ཨ་ལུ་ཚུ་ད་ང་བཅས་ནཱ་རུམ་རྐྱབ་ཀྱི་ལྟོ་འདི་ད་གནམ་མེད་ས་མེད་ཀྱི་ཏེ་ཚ་གྱང་ལངམ་ལངམ་ས་ར་ཡོད་ཟེར་ཞུ་ནི། ད་ཨ་ནི། དཔེ་ཆ་ལྟ་ས་ཨ་ཙི་མིན་ནུག་ལགས། ཨ་ཙི་ག་ར་ཅིག་ཁར་ལྟ་དགོ་ན་ཨ་ཙི་དཀའ་ངལ་འདུག་ལགས། དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་མང་ཤོས་ཅིག་ཚོད་འཛིན་མེདཔ་ལས་དགོན་པའི་བླམ་གིས་སྦེ་སྦྱིན་བདག་ཚུ་ཡོད་དེ་ཉིན་ལྟར་བཞིན་དུ་གསོལ་ཚོགས་ཚུ་བཞེས་མི་ཚོད་འཛིན་ཡོད་མི་ཨ་ལུ་ཚུ་དང་འདྲ་མཉམ་སྦེ་ར་བྱིན་མི་མས། དང་པ་ར་ཨ་ལུ་13་ཨིན་ན་ཅིག་བཙུགས་ཅི་ཟེར་ཞུ་ནི། ཏེ་དེ་ལས་ཨ་ནཱ་མར་བཙུགས་ཅི་བཙུགས་ཅི་ཏེ་ད་ལྟོ་མཚན་ཐོ་ཡོད་མི་ཏེ་ཆུ་ཁ་གྲྭ་ཚང་ནང་ལས་ཁོང་ལྔ་འབད་མི་ཅིག་ཡོད། ཏེ་དེ་མེན་ཟེར་ཅིག་འདི་ག་ར་ད་ལྟོ་ང་ར་གིས་ར་གསོ་སྟེ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྦྱིན་བདག་འདི་ཚུ་གིས་ད་སྐྱབས་ཆབ་དང་སྒང་ཁབ་འདི་ཚུ་གིས་ཏེ་ཡར་ཐིམ་ཕུག་སྡོད་མི་ཏེ་ག་ར་ང་ར་གིས་ཧེ་མ་སྤང་རི་ཟམ་པ་སྡོདཔ་ད་ལུ་ཏེ་འབྲེལ་བ་ཡོད་མི་ཁོང་ཆ་ཁྱབ་ཀྱིས་ཏེ་རྒྱབ་སྐྱོར་འབད་དེ་གིས་སྦེ་ཏེ་ང་ནཱ་ ད་རེས་ཨ་ལུ་ཚུ་ཡང་ཏེ་དཀའ་ངལ་ག་ནི་མེད་པར་ཏེ་བཙོ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པ་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་མ་ཉམས་པར་འཛིན་སྐྱོང་འབད་མི་ཡོདཔ་མ་ཚད་ད་ལས་ཕར་ཡང་སངས་རྒྱས་ཀྱི་བསྟན་པ་འཛིན་སྐྱོང་འབད་མི་ཚུ་བཞུགས་སའི་ལྷ་ཁང་ལོག་གསར་བཞེངས་གནང་ནི་ཨིན་མས། ཏེ་ས་བསླང་གི་རྟེན་འབྲེལ་འདི་ནང་ལུ་ཁོང་ར་སྤ་ག་དགོན་པའི་མི་སེར་ཚུ་དང་ཉེ་འདབས་ཀྱི་མི་སེར་མང་རབས་ཅིག་འཛོམས་ཏེ་འདུག། ཏེ་ས་བསླང་རྟེན་འབྲེལ་དང་རབ་གནས་ག་ཅི་ར་འབད་རུང་དེ་ནང་ལུ་སྟ་གོན་གྱི་གསུང་ཆོས་གནང་སྟེ་བགེགས་བསྐྲད་གནང་དགོ་མི་དེ་ཡང་ལྷ་ཁང་གསར་བཞེངས་འབད་ནི་ཨིན་མི་ས་དེ་ནང་ལུ་ཡོད་མི་གནོད་པའི་དགྲ་བོ་བགེགས་དང་འབྱུང་པོ་ཚུ་ག་ར་ཕར་བདའ་བཏང་སྟེ་རྐྱེན་བར་ཆད་སེལ་ནིའི་དོན་ལུ་སྟ་གོན་གནངམ་ཨིན་མས། ཏེ་ང་བཅས་རའི་ལྷ་ཁང་དགོན་སྡེ་དང་ཁྱིམ་གསརཔ་ག་ཅི་ར་འབད་རུང་དེ་ཚུ་མ་བཞེངས་པའི་ཧེ་མ་བླམ་ལེགས་ཤོམ་ཅིག་ཞུ་སྟེ་སའི་ལྷ་མོ་ལས་ས་བསླང་དགོ་མི་དེ་ཡང་ལྷ་ཁང་འདི་བཞེངས་ནིའི་ལཱ་འགོ་བཙུགས་ཞིནམ་ལས་མཇུག་མ་བསྡུ་ཚུན་རྐྱེན་བར་ཆད་ཚུ་ག་ནི་ཡང་མ་བྱུང་པར་ལཱ་ཚུ་ལེགས་ཤོམ་སྦེ་ར་མཇུག་བསྡུ་བཅུག་ཟེར་ས་བསླངམ་ཨིན་མས། ས་བསླང་རྟེན་འབྲེལ་ངོ་མ་ར་དེ་འབད་དགོ་མི་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ཀྱི་ས་རྡོ་རི་བྲག་ཐམས་ཅད་འདི་ག་ར་ག་ཅི་སྨོ་ཟེར་བ་ཅིན་ཀླུ་ས་བདག་གིས་མ་འོང་མི་ཅིག་མེད་པ། ཏེ་ཨ་ནི་འབད་ཞིནམ་ལས་ད་ཀླུ་ས་བདག་གི་དབང་ཡོད་ཞིནམ་ལས་འགོ་བཟུང་ད་ད་རེས་གཟའ་སྐར་རྟེན་འབྲེལ་ཕུན་སུམ་ཚོགས་པའི་དུས་ཚོད་ཨ་ནེམ་ཅིག་ལུ་ཏེ་ད་སྐྱབས་རྗེ་རིན་པོ་ཆེ་ནཱ་ས་གཞི་བྱིན་གྱིས་བརླབས། ཏེ་བྱིན་གྱིས་བརླབས་མ་ཚད་ཏེ་དེ་ལས་ད་ཀླུ་ས་བདག་འདི་ཚུ་ལས་ད་ང་བཅས་ཀྱི་ས་གོ་འདི་ཨ་ནེམ་ཅིག་ཨིན། ཨ་ནཱ་ལུ་ཏེ་ང་བཅས་ཀྱིས་ད་ལྷ་ཁང་འདི་ཨ་ནི་སྦེ་བཞེངས་ནི་ཨིན་ཟེར་ཏེ་ཁོང་ལས་ཧམ་བཟུམ་ཅིག་ཨིན་ཟེར་ཞུ་ནི། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཚར་གཅིག་མེ་མཆོད་བཞེས་ཏེ་ར་འབད་རུང་ལོག་སྟེ་ལེགས་ཤོམ་སྦེ་ཧེ་མ་བ་ལྷགཔ་སྦེ་བཞེངས་ཚུགས་པའི་རེ་བ་ཡོད་ཟེར་ཨིན་མས། ལྷ་ཁང་འདི་ད་ཁོང་ར་སྲོལ་འཛིན་གྱི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ད་ཐོག་གཉིས་གུ་ཕབ་སྟེ་ཟེར་ཞུ་ནི། ད་ཐོག་གཉིས་འདི་མ་བཏུབ་བཏུབ་སྦེ་ཏེ་ཁོང་ར་གིས་ཧེ་མ་ལས་རིམ་བཟོ་བའི་སྒང་ལས་ར་ད་དེ་ནང་ལུ་འབྲིང་ཤོས་མར་ལས་ཕའུན་ཌེ་ཤཱན་ར་བཙུགས་ཞིནམ་ལས་ལྕགས་བཙུགས་ཏེ་དེ་ལས་རྡོ་གིས་སྦེ་རྩིགཔ་རྐྱབ་སྟེ་གིས་སྦེ་སྒྲིང་སྒྲི་སྦེ་བཟོ་ནི་སྦེ་ཏེ་ལོག་ཅི་ལོག་ཅི་བཟོ་མ་དགོཔ་སྦེ་ཏེ་ད་བཟོ་བའི་སྒང་ལས་ར་མ་བཏུབ་བཏུབ་སྦེ་བཟོ་ནི་གི་འཆར་གཞི་ཨ་ནི་སྦེ། ཏེ་དེ་ལས་ཨ་ལུ་ཚུ་སྡོད་ས་འདི་མར་འོག་ལས་ཕར་རིམ་པ་བཞིན་དུ་མར་ལས་ཕར་སྦེ་འབད་ཞིནམ་ལས་ཏེ་དེ་སྦེ་རྐྱབ་ནི་སྦེ་བཟོ་ཡི་ཟེར་ཞུ་ནི། དེའི་བར་དུ་ལུ་ད་ངེ་གི་མི་ཚེ་ཚེ་ལུ་ང་གིས་སྔོན་མ་ཨ་ནཱ་ལུ་ཏེ་ལྷོད་འོང་མནོ་བའི་གི་མནོ་བསམ་ཡང་མེད། བསམ་བློ་ཡང་མ་པ་ལས་འཁོར་ཡང་མ་འཁོར་ཟེར་སླབ་ནི། ང་ར་ཡུལ་ཕར་གྱི་ཕར་ལས་མར་འབད་འབད་ཞིནམ་ལས་ཏེ་ད་ད་རེས་ཨ་ནི་བཟུམ་ཅིག་ཏུ་ལྷོད་པའི་སྒང་ལས་ད་སངས་རྒྱས་ཀྱི་བསྟན་པ་མས། ང་ར་གིས་ད་ང་ར་མི་འདི་མིན་མ་ཤེས་ཡོད་མི་འདི་ཡང་ང་ར་གིས་ནཱ་བཏང་སྟེ་གིས་སྦེ་དེ་ནང་ལུ་མ་བཏུབ་བཏུབ་སྦེ་བཟོ། སངས་རྒྱས་བསྟན་པ་མ་ཉམས་ཀྱི་བར་དུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་ཤི་རུང་བློ་འགྱོད་པ་མེདཔ་ཅིག་བཟོ་སྟེ་སྦེ་ད་ལྟོ་ཏེ་སྨོན་ལམ་ཡང་དེ་བཏབ། ཏེ་ང་ར་གིས་ག་དེ་དྲག་དྲག་ཤུགས་རྐྱབ་སྟེ་འབད་དོ་ཟེར་ཞུ་ནི། མི་ཆོས་བཞེས་མི་འདི་ད་དུས་སྐབས་འདི་ཏེ་ང་བཅས་ར་མི་དབང་ཡབ་སྲས་ཚུ་མི་དབང་འབྲུག་རྒྱལ་ལྔ་པ་དེ་ལས་སྐྱབས་རྗེ་རྗེ་མཁན་ཏེ་ཁྲི་རབས་70པ་ཏེ་སྤྲུལ་སྐུ་འཇིགས་མེད་ཆོས་གྲགས་ཏེ་ཁོ་ར་ལུ་ཁོང་གིས་བཞེངས་ནི་གི་ཏེ་དུས་སྐབས་ལུ་ལྷོད་ལྷོདཔ་མས་ཟེར་ངེའི་སེམས་ཁ་ལུ་ཨ་ནི་སྦེ་བྱུང་ཡི། ཏེ་དེ་སྦེ་བྱུངམ་མས་ཟེར་སླབ་དགོ་མི་དོན་དག་ངོ་མ་འདི་ཏེ་ད་རིས་སྐྱབས་རྗེ་རིན་པོ་ཆེ་གིས་ཏེ་བླམ་ཁོ་ར་ཞུ་བཞིན་དུ་ལུ་ནི་ནཱ་ལུ་ཞབས་བཅགས་གནངམ་ད་དང་པ་བྱོནམ་ད་ཏེ་ཉིནམ་ཞག་གི་གུ་མཇུག་ལས་བཀྲ་ཤིས་ཀྱི་ཏེ་ཕར་ས་ལྷང་འབདཝ་ད་ཏེ་ཉིནམ་ཞག་གི་གུ་སྦེ་སྦེ་ཏེ་ག་ར་གནམ་མེད་ས་མེད་ཏེ་འཇིགས་སྐྲག་ཆེ་ཏོག་ཏོ་སྦེ། དེ་ལས་མར་ས་ལྷང་ནང་ལུ་ཏེ་སྐྱབས་རྗེ་གིས་ཏོག་ཙེ་འདི་གསེར་གྱི་ཏོག་ཙེ་འདི་ས་ཁར་རྐྱབ་མར་ལས་སློང་སྟེ་སྦེ་དེ་ནང་ཨོམ་བླུགསཔ་ད་ཏེ་ཨོམ་འདི་གྱངས་ཁ་རྐྱབ་ཟེར་རུང་ཨོམ་བཀབ་ནི་མེད་མི་འདི་རྟེན་འབྲེལ་ལེགས་པ་ཅིག་ལུ་བརྩིཝ་ཨིན་མས། ཏེ་དེ་འབདཝ་ད་ང་རའི་སེམས་ཁ་ལས་ཏེ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གིས་བཞེངས་ནི་གི་དུས་སྐབས་འབྲུག་རྒྱལ་ཁབ་ཀྱི་ཏེ་ག་ཅི་ར་འབད་རུང་མཉམ་འོང་ལྷབ་ཅིག་འགྱོ་ནི་འདྲས་ཟེར་ངེའི་སེམས་ཁ་ཨ་ནི་སྦེ་བྱུང་ཡི་ཟེར་ཞུ་ནི་ཨིན། ཏེ་དགོན་པ་འདི་ག་ནི་བ་རྩ་ཆེ་ཏོག་ཏོ་བྱིན་རླབས་ཆེ་བའི་ས་གནས་ཅིག་ནང་གདན་ས་བཏབ་གནང་གནངམ་ཨིནམ་མ་ཚད་ལྷ་ཁང་ཡང་ལོག་གསར་བཞེངས་མ་བཏུབ་བཏུབ་སྦེ་གནང་ནི་ཨིནམ་ལས་དེ་ནང་ལུ་བཞུགས་མི་བླམ་དང་དགེ་སློང་ཨ་ལུ་ཚུ་དེ་ལས་པ་ཀ་དགོན་པའི་མི་སེར་ཚུ་ཡང་ལོག་སྟེ་ར་ཁོང་རའི་དགོན་པའི་ལྷ་ཁང་དེ་ནང་ལུ་ཧེ་མ་ག་ཨིནམ་སྦེ་ར་མཇལ་ཚུགས་ནི་ཨིན་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་སེ་ཊ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་དང་ཡང་ན་གསོ་བའི་ལས་རོགསཔ་དང་སློབ་ཕྲུག་ཞབས་ཏོག་འགོ་དཔོན་གཅིག་རྩིག་བཟོ་གཅིག་ཨིས་ཊར་སི་འགོ་འདྲེན་པ་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་21ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt/vacancy ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17755313 དང་77331825ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CSS ཆབ་གསང་དང་ཀེ་ནོ་པི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་དེ་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ་ཨ་ནི་བཟུམ་སྦེ་བོཤ་གི་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་ལུ་ཡོད་པའི་འབྱུང་ལྔའི་སྡེ་སྣོད་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། འདི་གི་དོན་ལུ་རིན་བསྡུར་ཚོང་སྒྱུར་འདི་སྤྱི་ཟླ་བཞི་པའི་སྤྱི་ཚེས་10་སྟེ་དྲོ་པ་ཆུ་ཚོད་11་དང་སྐར་མ་30་ལུ་པདྨ་དགའ་ཚལ་ཨེསི་ཌི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་འབད་དེ་ཊོ་ཀན་ཚུ་ལེན་དགོཔ་ད་ཐོ་བཀོད་འདི་སྤྱི་ཟླ་བཞི་པའི་སྤྱི་ཚེས་10་སྟེ་དྲོ་པ་ཆུ་ཚོད་9་དང་སྐར་མ་30་ལས་11་ཚུན་འབད་ནི་ཟེར་ཨིན་མས། རིན་བསྡུར་པ་ཚུ་གིས་འབྱུང་ལྔ་ཚུ་རིན་བསྡུར་ཉིནམ་གི་སྔ་དགོང་ལས་ཞིབ་དཔྱད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀུན་བཟང་དང་གཅིག་ཁར་17485257་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་100044་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་བཞི་པའི་སྤྱི་ཚེས་6་གི་ཕྱི་རུ་ཆུ་ཚོད་5་ལས་འགོ་བཙུགས་ཏེ་སྤྱི་ཟླ་བཞི་པའི་སྤྱི་ཚེས་9་ཕྱི་རུ་ཆུ་ཚོད་6་ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམོ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་མེ་རག་གི་ས་གནས་ཤེལ་ཏེ་མེ་ལུ་ཨེ་ཏོ་མེ་ཏོག་གི་དུས་སྟོན་ཐེངས་གཉིས་པ་འགོ་བཙུགས་པའི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། རྒྱལ་ཁབ་ནང་ལུ་ས་རུད་དང་ས་ཆ་ཡུན་བརྟན་སྦེ་མ་བྱོན་མི་དེ་ལས་གནམ་གཤིས་འགྱུར་འགྲོས་ལས་བརྟེན་ས་ཆ་ཚུ་ཉམས་ནི་གི་ཚ་གྱང་ཡོདཔ་ཨིན་མས། བོད་འབྲུག་གི་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དེ་བཟུམ་སྦེ་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་གིས་ཁ་ཙ་མེ་རག་གི་ས་གནས་ཤེལ་ཏི་མེ་ལུ་ཨེ་ཏོ་མེ་ཏོག་གི་དུས་སྟོན་ཐེངས་གཉིས་པ་འགོ་བཙུགས་པའི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། དེ་བཟུམ་སྦེ་མི་དབང་རྒྱལ་ཚབ་མཆོག་དང་ཨ་ཞེ་ཡིད་མཚོ་ལྷམོ་མཆོག་གིས་ཡང་གྲལ་བཞུགས་གནང་ཡོདཔ་མ་ཚད་གཞུང་གི་འགོ་དཔོན་དང་སྐུ་མགྲོན་དེ་ལས་མི་སྟོང་ཕྲག་བརྒྱད་ལྷགཔ་ཅིག་ཡང་འཛོམས་ཡོདཔ་ཨིན་མས། གཞན་ཡང་ཡུལ་ཕྱོགས་འདི་ཉིད་ན་གནས་པ་ལ་སོགས་བླ་མ་སེམས་ལྡན་གྱི་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་བཛྲ་ཨ་མི་ཏ་བཛྲ་ཁ་ཡེ། རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་2900་དེ་ཅིག་གི་ས་ཁར་ས་གནས་ཤེལ་ཏི་མེ་ལུ་སྤྱི་ཟླ་འདི་གི་སྤྱི་ཚེས་3་ལས་འགོ་ཚུན་འགོ་འདྲེན་འཐབ་མི་བདུན་ཕྲག་གཅིག་གི་དུས་སྟོན་འདི་གིས་ལ་ཁ་མཐོ་ས་ལས་ཕར་ཨེ་ཏོ་མེ་ཏོག་ཤར་བའི་དུས་ཚོད་འདི་བརྩི་སྲུང་འབདཝ་ཨིན་མས། ཏེ་ད་རེས་འབྲུག་ལུ་ཨེ་ཏོ་མེ་ཏོག་གི་རིགས་མ་འདྲཝ་46་དེ་ཅིག་ཡོད་ས་ལས་རིགས་41་འདི་མེ་རག་དང་སག་སྟེང་གི་ས་གོ་ཚུ་ནང་མཐོང་དོ་ཡོདཔ་མ་ཚད་རིགས་བདུན་འདི་ཤེལ་ཏི་མེ་ལུ་ར་མཐོང་ཚུགསཔ་ཨིན་མས། དུས་སྟོན་འདི་ཡང་དཔལ་འབྱོར་ལྷན་ཐབས་ལས་རིམ་དང་ལྟ་བཤལ་ལས་ཁུངས་ལས་རྒྱབ་སྐྱོར་ལེན་ཏེ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་སྒོ་འབྱེད་རྟེན་འབྲེལ་གྱི་ཤུལ་ལས་རང་ལུགས་ཀྱི་འཆམ་དང་ཞབས་ཁྲ་འཐེན་ནི་དེ་ལས་ལ་གོང་གསུམ་གྱི་རྩེད་རིགས་དང་མེ་གི་མཐའ་མ་ལས་ཕར་སྲུང་བཏང་ནི་གི་སྔར་སྲོལ་ཚུ་བརྩིས་ཏེ་དུས་སྟོན་བརྩི་སྲུང་གི་ལས་རིམ་ཚུ་འགོ་བཙུགས་ནུག། དེ་བཟུམ་སྦེ་ས་གནས་དེ་ནང་གཞན་དང་མ་འདྲ་བའི་ཐོན་སྐྱེད་ཚུ་དང་དེ་གི་ནང་ལས་ཡང་ཨེ་ཏོ་མེ་ཏོག་གི་ཆང་ཚུ་བརྩིས་ཏེ་གསོལ་སྟོན་འབད་དོ་ཡོདཔ་མ་ཚད་ཚོང་འབྲེལ་ཡང་འཐབ་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲས་རྣམས་ཤར་ཕྱོགས་རྫོང་ཁག་ནང་གཟིགས་སྐོར་ནང་བྱོན་མི་དང་འབྲེལ་བཀྲ་ཤིས་སྒང་ལུ་ཕེབས་གནང་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲས་རྣམས་ཀྱིས་ཡོན་ཧྥུ་ལ་ལུ་ཨོ་རྒྱན་མདོ་སྔགས་ཆོས་འཁོར་གླིང་བཤད་གྲྭ་རྐྱབ་པའི་སྒང་ཡོད་ས་ལུ་གཟིགས་ཞིབ་གནང་ཡོདཔ་ཨིན་མས། ད་རུང་མི་དབང་མངའ་ཞབས་མཆོག་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་གཟིགས་ཞིབ་གནང་སྟེ་སློབ་ཕྲུག་དང་སློབ་ཚོགས་ལུ་མཇལ་འཕྲད་གནང་ནུག། དེ་ལས་མི་དབང་མཆོག་གིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་ཕུལཝ་ཨིན། དུས་ཅི་སྤུ་ན་ཁ་དགུ་མ་རྒེད་འོག་གི་སྤྱི་འོག་གཉིས་ནང་ལུ་ལྕང་ལ་འདི་ཨ་རྟག་བཟུམ་སྦེ་ཞིང་ཆུ་གི་དཀའ་ངལ་མེད་པར་ལེགས་ཤོམ་སྦེ་རྐྱབ་ཚུགས་པའི་གི་རེ་བ་བསྐྱེདཔ་ཨིན་མས། དེ་ཡང་སྤྱི་འོག་འདི་གཉིསཔོ་འདི་ནང་ལུ་ལོ་ལས་བཅད་དེ་ཞིང་ཆུ་གི་དཀའ་ངལ་ཐོན་ཏེ་ཡོད་རུང་ད་རེས་ཉིན་དྲོད་གློག་ཤུགས་ལུ་བརྟེན་ཞིང་ཆུ་བཏོན་ནི་གི་ལཱ་ཚུ་འབད་ཡོད་ཁར་འདུག། ལོ་ལྟར་བཞིན་དུ་རྡོ་ཆུ་ཁ་འཛོམས་གླིང་ཐང་རི་རྩ་དང་ལྕང་ལུང་སི་སྒང་བཀྲ་ཤིས་ལྗོངས་སྤྱི་འོག་གཉིསཔོ་འདི་ནང་ཞིང་ཆུ་དཀའ་ངལ་ལུ་བརྟེན་བཞའ་ཞིང་ཨེ་ཀར་ལས་བཅད་དེ་ལྕང་ལཱ་རྐྱབ་མ་ཚུགས་པར་ལུས་དོ་ཡོདཔ་ཨིན་པས། དེ་ཡང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་བཟུམ་སྦེ་སྤྱི་འོག་གཉིསཔོ་འདི་ནང་ཡང་ཞིང་ཆུ་གི་དཀའ་ངལ་ཡོད་ནི་དེ་གིས་ལྕང་ལཱ་རྐྱབ་ནི་ལུ་ཐོ་ཕོག་སྟེ་ཡོདཔ་སྦེ་བཤད་ཅི། ཏེ་སྤྱི་འོག་གཉིསཔོ་འདི་ནང་ཞིང་ཆུའི་དཀའ་ངལ་སེལ་ནི་གི་དོན་ལུ་ཚར་ལེ་ཤ་ཅིག་ར་དཔའ་བཅམ་ཡོད་རུང་ད་ལྟོ་ཚུན་ཚོད་འབད་མ་ཚུགསཔ་ཨིན་པས། དེ་གིས་སྦེ་མི་སྡེ་འདི་གཉིསཔོ་འདི་ནང་ཆུ་ཞིང་ཨེ་ཀར་500དེ་ཅིག་ཡོད་ས་ལས་ལོ་ཨ་རྟག་ར་ཞིང་ཆུའི་དཀའ་ངལ་ལུ་བརྟེན་བཞའ་ཞིང་ཨེ་ཀར་75དེ་ཅིག་ལྕང་ལཱ་རྐྱབ་མ་ཚུགས་པར་ལུས་དོ་ཡོདཔ་ཨིན་པས། ཏེ་ཞིང་ཆུ་འདི་ཡང་ཉ་ཁ་ལུངམ་ལས་བརྟེན་ཏེ་ཡོད་རུང་གནམ་གཤིས་འགྱུར་བ་ལུ་བརྟེན་ལོ་གཅིག་བ་ལོ་གཅིག་ཆུ་སྐམ་སུ་འགྱོ་དོ་ཡོདཔ་ལས་དེ་གིས་བཞའ་གི་ཐོན་ཤུགས་ཡར་དྲག་བཏང་ནི་ལུ་ཡང་ཐོ་ཕོགཔ་མས་ཟེར་བཤད་ཅི། ཨིན་རུང་གཞུང་གིས་སྤྱི་འོག་འདི་གཉིས་ནང་མོ་ཆུ་ནང་ལས་ཉིན་རེ་གློག་ཤུགས་ལུ་བརྟེན་པའི་ཞིང་ཆུ་བཏོན་ནི་གི་ལཱ་ཚུ་འབད་དོ་ཡོདཔ་ལས་ཞིང་ཆུ་འདི་ཀི་ལོ་མི་ཊར་2ལྷགཔ་ཅིག་གི་ས་ཁར་ཉ་ཁ་ལུངམ་ཚུན་བསྐྱལ་ནི་ཨིན་པས། དེ་ལས་ཞིང་ཆུ་འདི་ཉ་ཁ་ལུངམ་ལས་ཧེ་མའི་ཞིང་ཆུ་གཡུར་བ་རྙིངམ་དང་བཞའ་ཞིང་ཚུ་ནང་བསྐྱལ་ནི་ཨིནམ་ལས་མི་ཚུ་ལས་འགུལ་འདི་ལས་རེ་བ་སྦོམ་སྦེ་བསྐྱེད་དོ་ཡོདཔ་ཨིན་པས། ཏེ་ལས་འགུལ་འདི་གི་དོན་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་30མ་ལངམ་ཅིག་རྒྱབ་སྐྱོར་གནང་སྟེ་སྒེར་གྱི་ཁག་འབགཔ་ཅིག་གིས་བཏོན་དོ་ཡོདཔ་ད་ལཱ་ཚུ་ད་རིས་ཀྱི་ཟླཝ་ཕྱེད་དེ་ཅིག་ཁར་མཇུག་བསྡུ་ཚུགས་པའི་རེ་བ་འདུག། ཆུ་འདི་ཨིན་ཅི་མིན་ཅི་ད་དུས་ཅི་ལས་ར་ཕན་ཐོགས་ཚུགས་པའི་གི་རེ་བ་ཡང་སྦོམ་སྦེ་ར་ཡོད། ཏེ་ད་ཞིང་ཡ་ལུ་གི་ཏེ་ད་ཞིང་ཐེབས་ལེན་ནི་གི་ཆུ་ཡོད་པ་ཅིན་ད་ཞིང་ཐེབས་ལེན་ནི་གི་འཆར་གཞི་ཏེ་དེ་སྦེ་བརྩམས་སྦེ་ཏེ་འདུག་ཟེར་ཞུ་ནི་ལགས། ད་ང་བཅས་ད་ད་ལྟོ་ཚུན་ཚོད་འདི་ཆུ་མེད་པའི་དཀའ་ངལ་འདི་ད་ག་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལྕང་ལཱ་རྐྱབ་རནམ་སྒང་ལས་ཏེ་མི་འདི་ཚུ་ག་ར་ཚ་གྱང་ལང་ཆུ་འདི་ཏེ་ནཱ་པའིཔ་ཆུང་ཀུ་ཅིག་གང་དེ་ཅིག་ལྷོད་སོང་སྦེ། དེ་ལས་ཏེ་ཕར་ཞིང་འདི་མར་ལྷོད་དེ་སྦེ་འབདཝ་ད་ཏེ་མི་སེར་ཆ་ཁྱབ་གནམ་མེད་ས་མེད་ཏེ་ཆུ་མེད་པའི་གི་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི་ལགས། ད་དུས་ཅི་སེམས་དགའ་བའི་གི་མི་འདུག་ལགས། ཏེ་ཆུ་འདི་ལྷོད་པ་ཅིན་ཏེ་ལགས་ང་བཅས་ལགས་དོ་རུང་ཐེབས་རྐྱབ་ཚུགས་པ་ཅིན་འདུག་ཟེར་ལགས། ཞིང་ལྕངམ་འདི་ད་ཆུ་འདི་ཐོན་པ་ཅིན་ད་བཏབ་ནི་གི་ཏེ་རེ་བ་ཡོད་དེ་ལགས། ཧེ་མ་འབདཝ་ད་ལྕང་ལཱ་རྐྱབ་པའི་ད་ཆུ་མེད་གནམ་མེད་ས་མེད་དཀའ་ངལ་གནམ་མེད་ས་མེད་ཡོད་པ་ལགས། ང་བཅས་ཡ་ལུ་སྤང་སྦེ་ར་བཞག་ནི་སྦེ་ར་ཡོད་པས་ལགས། ཨ་ནི་ཆུ་འདི་གཙོ་བོ་ལུ་ཆུ་འདི་ཡོད་པ་ཅིན་ཏེ་ཐོན་ཤུགས་ཅིག་འོང་ནི་མས། ཐོན་ཤུགས་ཅིག་ཡོདཔ་ད་ལུ་ང་བཅས་ཏེ་ད་ལོ་གི་ལཱ་འབད་མ་ཚུགས་པས། ད་གི་ཐ་ཡང་འདི་སྦེ་ལཱ་འབད་དགོ་མནོ་ནི་སྤྲོ་བ་ཅིག་འོང་ནི་མས་ལགས། ཆུ་གི་ཕ་ར་གི་ལས་འགུལ་འདི་ད་ཆ་ཅིག་བལྟ་བ་ཅིན་ཏེ་ངལ་རངས་མས་ལགས། ཁྲེ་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 བལྟ་བར་འགྱོ་ཡི་ལགས། ང་བཅས་ཕར་ཆུ་བཏོན་སའི་ས་གོ་ནང་ལུ། ཝའེ་ནམ་ཐོན་ནི་སྨོ་ནམ་ཐོན་ནི་སྨོ་ཟེར་དྲི་བ་འབདཝ་སྦེ་ཟེར་ཨིན་ལགས་ཁོང་ལུ། ཨ་རྟག་སྦེ་ང་བཅས་དུས་ད་ཙམ་ཅིག་ལས་ད་ཆུ་མི་འོང་ཟེར་གནམ་མེད་ས་མེད་ཚ་གྱང་ལང་མི་ཅང་མེད་བཏབ་ཚུགས་མི་ཚུགས་སྦེ་འདུག། ད་དུས་ཅི་འདི་རུང་ཆུ་བཏོན་ནི་ཨིན་ཟེར་མར་ལས་གཞུང་གིས་གནམ་མེད་ས་མེད་ལཱ་འབད། ད་དུས་ཅི་འདི་ཏེ་ང་བཅས་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ད་དུས་ཅི་ལྕང་ལཱ་ཏེ་དུས་ཅི་ལྕང་ལཱ་རྐྱབ་མས་ཟེར། ད་སང་ཕོད་དེ་ལས་ཕར་ཅིག་འདི་ཏེ་དགུན་ཐོག་དགུན་ཐོག་བཏབ། བྱཱར་ཐོག་བྱཱར་ཐོག་ལྕང་ཞིང་སྤང་མ་ལུས་པར་ག་ཅི་ཨིན་རུང་གནམ་མེད་ས་མེད་ང་བཅས་ཀྱིས་ལཱ་རྩ་འགེངས་འབད་འབད་ནི་ཏེ་ལགས། ཆུ་འདི་མེད་པར་ཐག་ཆད་ལུས་པས་ལགས་དུས་ཅི་ང་བཅས་ལུ། ཏེ་ཞིང་ཆུ་གསརཔ་བཏོན་མི་དེ་གིས་སྤྱི་འོག་གཉིས་ཀྱི་མི་སེར་ཚུ་ལུ་བྱཱར་ལཱ་གིས་མ་དོ་བར་དགུན་ཚོད་བསྲེ་གི་ལཱ་རྒྱ་སྦོམ་སྦེ་འབད་ནི་ལུ་སེམས་ཤུགས་བྱིན་ཚུགས་པའི་རེ་བ་འདུག། དེ་བཟུམ་སྦེ་ཞིང་ཆུ་བརྟན་ཏོག་ཏོ་སྦེ་ཐོབ་སྟེ་བྱཱར་གྱི་ཐོན་ཤུགས་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་མཐའ་འཁོར་ཉམས་སྲུང་སྒྲིང་སྒྲི་སྦེ་འབད་དེ་ར་ཡོད་རུང་ས་རུད་དང་ས་ཆ་ཡུན་བརྟན་སྦེ་མ་བཅོས་མི་དེ་ལས་གནམ་གཤིས་འགྱུར་འགྲོས་ལས་བརྟེན་ཏེ་ས་ཆ་ཚུ་ཉམས་ནི་གི་ཚ་གྱང་ཡོདཔ་ཨིན་མས། དེ་གིས་སྦེ་ས་ཆ་ཚུ་ཉམས་གསོ་དང་འཛིན་སྐྱོང་འཐབ་ནི་གི་དོན་ལུ་རྒྱལ་ཡོངས་ས་ཆ་འཛིན་སྐྱོང་གིས་སྙན་ཞུ་དང་བསྐྱར་ཞིབ་ཚུ་སྒྲིང་སྒྲི་བཟོ་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་མས། ས་ཆ་ཉམས་འགྱོ་མི་དེ་གིས་གནམ་གཤིས་དང་སྐྱེ་ལྡན་རིམ་ལུགས་དེ་ལས་བཟའ་འཐུང་ཉེན་སྲུང་ལུ་གནོད་ནི་གི་ཉེན་ཁ་སྦོམ་ཡོདཔ་ཨིན་མས། དེ་ཡང་ལོ་ལེ་ཤ་ཅིག་གི་ཧེ་མ་ཕུན་ཚོགས་གླིང་དབང་འདུས་དགའ་ཚལ་ལུ་ས་རུད་ཆད་མི་དེ་གིས་ས་ཆ་ཉམས་མི་གིས་ད་རེས་ས་རུད་ཆད་མི་དེ་དང་ས་གཞི་བརྟན་ཏོག་ཏོ་མེད་ནི་དེ་གིས་མི་སྡེ་ལུ་ཉེན་ཁ་ཆེ་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་ནང་ལས་འགོ་དཔོན་ཚུ་དང་འཁྲིལ་བ་ཅིན་ས་ཆ་ཉམས་མི་དེ་གིས་རྒྱལ་ཁབ་ཀྱི་ས་ཆ་ཡོངས་བསྡོམས་ལས་བརྒྱ་ཆ་13ལྷགཔ་ཅིག་ལུ་གནོད་པ་བྱུང་སྟེ་ཡོདཔ་སྦེ་བཤད་ཅི། དེ་གིས་སྦེ་ཁོང་འགོ་དཔོན་ཆ་ཁྱབ་ཀྱིས་དཀའ་ངལ་དེ་སེལ་ནི་གི་དོན་ལས་ས་ཆ་ཉམས་གསོ་དང་མཉམ་འབྲེལ་གྱི་ཐོག་ལས་བརྩོན་ཤུགས་བསྐྱེད་དགོ་པའི་ཞུ་བ་འབདཝ་ཨིན་མས། ཏེ་ཕུན་ཚོགས་གླིང་ལུ་སྦེ་འཛམ་གླིང་སྤྱི་ཚོགས་ཀྱི་བྱེ་ཐང་འགྱུར་འགོག་ཆིངས་ཡིག་གུ་ལུ་འབྲེལ་ཡོད་ལས་སྡེ་ཚུ་གི་བར་ན་ཞལ་འཛོམས་འགོ་དང་པ་ཚོགས་ནུག། དེ་ཁར་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་ས་ཆ་ཚུ་ཅི་ཡོདཔ་སྦེ་ཐོན་ཤུགས་ཆེཝ་སྦེ་བཟོ་ནི་གི་དོན་ལས་རྒྱལ་ཡོངས་ས་ཆ་འཛིན་སྐྱོང་གི་སྙན་ཞུ་ཚུ་སྒྲིང་སྒྲི་བཟོ་ནི་དང་འབྲུག་གི་ས་ཆ་ཉམས་མི་ཚུ་བསྐྱར་ཞིབ་ཀྱི་ཐབས་ལམ་ཚུ་གུ་ལུ་གྲོས་བསྡུར་འབད་ཡོདཔ་ཨིན་མས། ཏེ་རྒྱལ་ཡོངས་སྙན་ཞུའི་བྱ་རིམ་དེ་ཡང་རྒྱལ་ཁབ་ཚུ་གིས་ས་ཆ་ཉམས་མི་དང་ཆུ་མེད་པའི་གདོང་ལེན་འབད་ནི་གི་དོན་ལས་སྙན་ཞུ་ཚུ་འཛམ་གླིང་སྤྱི་ཚོགས་ཀྱི་གྲོས་འཛོམས་ནང་སྙན་ཞུ་འབད་ནི་དེ་ཨིན་མས། ད་རུང་ཡང་ས་ཆ་ཉམས་གསོ་གི་དམིགས་གཏད་ཚུ་གིས་ས་ཆ་ཉམས་སྲུང་དང་ཉམས་གསོ་འབད་ནི་ཚུ་གསལ་ཏོག་ཏོ་སྦེ་བཀོད་དེ་ཡོད་མི་དང་གནད་སྡུད་ཚུ་གིས་སྦེ་འཆར་གཞི་བརྩམ་ནི་དེ་ལས་མ་དངུལ་བགོ་བཀྲམ་འབད་ནི་ལུ་ལྷན་ཐབས་འབད་ཚུགས་ནི་མས། འདི་དང་གཅིག་ཁར་བཅའ་མར་གཏོགས་མི་ཚུ་གིས་སྤྱི་ལོ་2015ལུ་ས་ཆ་ཉམས་གསོ་གི་དམིགས་གཏད་བཀོད་མི་ལས་གྲུབ་འབྲས་དང་གདོང་ལེན་དེ་ལས་ཉམས་མྱོང་ཐོབ་མི་ཚུ་བསྐྱར་ཞིབ་འབད་ནུག། གཙོ་བོ་ར་ཨ་ནི་སྙན་ཞུ་འབད་ནི་དང་དེ་ལས་ང་བཅས་ར་གི་དམིགས་གཏད་འདི་ཚུ་ཕར་ཕུལ་ནི་གི་དོན་ལས་ཏེ་བཅའ་སྒྲིག་རྐྱབ་ནི་དང་ལཱ་འབད་ནི་གི་དོན་ལས་ཏེ་ང་བཅས་ར་སོ་ནམ་ལྷན་ཁག་རྐྱངམ་ཅིག་གིས་འགྱོ་མི་བཏུབ་པས་ལགས། ཏེ་འདི་ནང་ལུ་འབྲེལ་བ་ཡོད་མི་གི་ག་ར་གི་ནང་ལས་རྒྱབ་སྐྱོར་དང་ཏེ་གནད་སྡུད་འདི་ཚུ་དགོཔ་ལས་བརྟེན་ཏེ་སྦེ་ཏེ་ཨ་ནི་ཚུ་ཏེ་ཁོང་དང་གཅིག་ཁར་བསྟུན་ཏེ་སྦེ་ཏེ་ཨ་ནི་འབདཝ་ད་ར་ཏེ་ཁོང་གིས་ད་ཨ་ནི་ང་བཅས་ར་གི་UNCCDཟེར་ཨ་ནི་ས་ཆ་མ་ཉམས་བཀག་ཐབས་ཀྱི་མཐུན་འབྲེལ་གྱི་སྐོར་ལས་ཏེ་ལེགས་ཤོམ་སྦེ་མཁྱེན་དགོཔ་ཡང་འདུག་ཟེར། ད་ནཱ་ལུ་ཁོང་ལུ་ཨ་ནི་གོ་བ་བཤད་ནི་སྤྲོད་ནི་ཅིག་དང་དེ་ལས་གོ་བརྡ་སྤེལ་ནི་གི་དོན་ལས། ད་རུང་ལས་རིམ་མདོ་ཆེན་གྱིས་སླབ་མི་ནང་ས་ཆ་ཉམས་མི་དང་ཉམས་གསོའི་སྙན་ཞུ་འདི་གིས་གྲུབ་རྗེས་ལུ་གཞི་བཞག་པའི་སྲིད་བྱུས་ཚུ་དང་མ་རྩ་གཞི་བཙུགས་ཀྱི་གྲོས་ཐག་བཅད་མི་ཚུ་གི་སྐོར་ལས་བརྡ་དོན་སྤྲོད་ཚུགསཔ་མ་ཚད་ཡུན་བརྟན་ས་ཞིང་འཛིན་སྐྱོང་འཐབ་ནི་གི་དོན་ལས་འཕྲུལ་རིག་དང་མ་དངུལ་རྒྱབ་སྐྱོར་ཚུ་འབདཝ་ཨིན་ཟེར་བཤད་ཅི། ཁག་ཆེ་ཤོས་འདི་ང་བཅས་ར་ནཱ་ད་ཨ་ནི་འགོ་ཐོག་ཞལ་འཛོམས་ནང་ལུ་ཏེ་ང་བཅས་ར་སྡེ་ཚན་སྡེ་ཚན་སྦེ་བཟོ། ཏེ་ཨ་ནཱ་ལུ་ང་བཅས་ར་གི་ལས་སྣ་འདི་ཚུ་ག་དེ་སྦེ་བརྩམས་ཏེ་ག། དེ་ལས་ཨ་ནི་ཚུ་གི་གཅིག་ཁར་སྦེ་ང་བཅས་ར་གི་སྟབས་མ་བདེཝ་ཚུ་ག་ཅི་ཡོདཔ་ཨིན་ན། ཏེ་ཨ་ནི་ཚུ་ང་བཅས་ར་གི་ག་ར་ཏེ་ཨ་ནི་འགོ་ཐོག་ཞལ་འཛོམས་ནང་ལུ་ཏེ་གོ་སྐབས་ཐོབ་པས་ཟེར་ཞུ་ནི། ཀོརསི་ལར་ནིང་འདི་ཨ་རྟག་ར་སྨོ་ག་ཅི་ར་ག་ཅི་བཟུམ་འདི་འབད་རུང་ཡང་ལར་ནིང་འདི་འོང་མས་པ། ཏེ་སྨོ་ཨིན་ཕོར་མེ་ཤཱནསི་འདི་ཚུ་ག་དེ་སྦེ་ཀ་ལེཀཊ་འབདཝ་ཨིན་ན་ཏེ་quality of the information as well as ཁོང་ར་འདི་ཚུ་གི་ད་each agency གི་ད་what's their mandate and what sort of data they collect and how this data could be used. ཏེ་ཉིནམ་གསུམ་གྱི་ཞལ་འཛོམས་འདི་ནང་འབྲེལ་ཡོད་ལས་སྡེ་ཚུ་ལས་འཐུས་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་མེ་རག་གི་ས་གནས་ཤེལ་ཏེ་མེ་ལུ་ཨེ་ཏོ་མེ་ཏོག་གི་དུས་སྟོན་ཐེངས་གཉིས་པ་འགོ་བཙུགས་པའི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། རྒྱལ་ཁབ་ནང་ས་རུད་དང་ས་ཆ་ཡུན་བརྟན་སྦེ་མ་འགྱོ་ནི་དེ་ལས་གནམ་གཤིས་འགྱུར་འགྲོས་ལས་བརྟེན་ས་ཆ་ཚུ་ཉམས་ནི་གི་ཚ་གྱང་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་རིས་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་མ་ཚད་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་མས་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གཉིས་པའི་གི་ཚེས་18གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ཤིན་ཏུ་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁ་སོན་བཏབ་ནི་དང་ལྷ་སྲུང་གསོལ་ནི་གཤིན་པོ་གི་ལཱ་འབད་ནི་ཚུ་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་19ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་11དང་སྐར་མ་12ཚུན་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་རྟེན་འབྲེལ་རྩིས་ནི་གོང་མའི་ཞབས་ས་ལུ་བཅར་ནི་ཞིང་ཁ་སོན་བཏབ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དར་འཕྱར་ནི་དང་གཤིན་པོ་གི་ལཱ་འབད་ནི་དེ་ལས་ས་ཐག་རིང་ས་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཏེ་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་9ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུ་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུ་འགྲུལ་འབད་མ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་མཐོང་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་སེ་ཊ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་དབུ་ནི་དང་གཟུགས་ཁ་དབུ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CSS ཆབ་གསང་དང་ཀེ་ནོ་པི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་དང་ཡང་ན་གསོ་བའི་ལས་རོགསཔ་དང་སློབ་ཕྲུག་ཞབས་ཏོག་འགོ་དཔོན་གཅིག་རྩིག་བཟོ་གཅིག་ཨིས་ཊར་སི་འགོ་འདྲེན་པ་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་21ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt/vacancy ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17755313དང་77331825ནང་ལུ་འབྲེལ་བ་འཐབ་གནང་ཟེར་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་གསལ་འགན་ལེན་ཚུ་ www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་སེ་ཊ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་དང་ཡང་ན་གསོ་བའི་ལས་རོགསཔ་དང་སློབ་ཕྲུག་ཞབས་ཏོག་འགོ་དཔོན་གཅིག་རྩིག་བཟོ་གཅིག་ཨིས་ཊར་སི་འགོ་འདྲེན་པ་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་20ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.cst.edu.bt/vacancy ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17755313དང་77331825ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སི་ཨེསི་ཨེསི་ཆབ་གསང་དང་ཀེ་ནོ་པི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཐའི་ཀོ་ལི་ཊི་ཨེན་ཊར་པྲའིཛ་དེ་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་ལུ་ཡོད་པའི་རྒྱུ་དངོས་འདོན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། འདི་གི་དོན་ལུ་རིན་བསྡུར་ཚོང་སྒྱུར་འདི་སྤྱི་ཟླ་4པའི་སྤྱི་ཚེས་10སྟེ་དྲོ་པ་ཆུ་ཚོད་11དང་སྐར་མ་30ལུ་པདྨ་དགའ་ཚལ་ཨེསི་ཌི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་འབད་དེ་ཊོ་ཀན་ཚུ་ལེན་དགོཔ་ད་ཐོ་བཀོད་འདི་སྤྱི་ཟླ་4པའི་སྤྱི་ཚེས་10སྟེ་དྲོ་པ་ཆུ་ཚོད་9དང་སྐར་མ་30ལས་11ཚུན་འབད་ནི་ཟེར་ཨིན་མས། རིན་བསྡུར་པ་ཚུ་གིས་རྒྱུ་དངོས་ཚུ་རིན་བསྡུར་ཉིནམ་གྱི་སྔ་དགོང་ལས་ཞིབ་དཔྱད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀུན་བཟང་དང་གཅིག་ཁར་17485257ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,044སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་9ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་མས། ང་དང་ངེ་གི་ཆ་རོགས་ཚུ་བཀྲ་ཤིས་གཡང་རྩེ་འབུམ་སྡེ་གླིང་ལས་ལྷུན་རྩེ་ཁ་ཐུག་ལུ་རྐང་སྟོང་སྦེ་སྤང་ལ་བརྒྱུད་དེ་ལམ་འགྲུལ་འབད་འགྱོ་བའི་སྒང་ཨིན། ས་གནས་འདི་ཤར་ཕྱོགས་རྫོང་ཁག་ནང་ཁྲུང་ཁྲུང་འཁྱམ་ས་གི་ས་གོ་གཙོ་བོ་ཅིག་དང་སྦོམ་ཤོས་ཅིག་ཨིན་མས། ང་འབུམ་སྡེ་གླིང་ལུ་ལྷོད་པའི་ཚེ་ས་གནས་ནང་བྱ་ཁྲུང་ཁྲུང་ཚུ་གནམ་བྱཱར་གྱི་ས་གནས་བལ་ལུ་ལོག་འཕུར་འགྱོ་མི་གི་སྡེ་ཚན་མཇུག་དེ་བལྟ་ནི་གི་གོ་སྐབས་ཐོབ་ཅི། ཉིནམ་དང་པའི་ནང་འབུམ་སྡེ་གླིང་ལས་ཏར་པེལ་ཁ་ཐུག་ལུ་འགྱོཝ་ད་ལམ་དང་མཐའ་འཁོར་གནས་སྟངས་དང་འབྲེལ་བའི་གི་མཐོང་སྣང་ལེ་ཤ་མཐོངམ་མ་ཚད་ནགས་ཚལ་ནང་ལས་བཏོན་པའི་གི་ཚོད་བསྲེ་ལ་སོགས་པ་ཚུ་ལེ་ཤ་ར་མཐོང་ཅི། ད་རུང་འབྲུག་པའི་ས་ཆ་ནང་ལུ་ད་དང་ཕུ་བལ་ལུ་འགྱོ་བའི་སྐབས་ལམ་དང་གནས་བཤད་དང་འབྲེལ་བའི་གི་རྣམ་འགྱུར་སྟོན་དགོ་པའི་ས་གནས་ལེ་ཤ་ཡོད་དོ་བཟུམ་ལམ་འདི་ཁ་ལས་ཕར་ཡང་དེ་སྦེ་འགྱོ་དགོ་པའི་གི་ས་གནས་ཁག་དག་པ་ཅིག་འདུག། ལགས་སོ། ད་ཨ་ནི་འདི་ང་བཅས་ར་ཨིན། ཨ་ནི་འབྲུག་གི་པི་ཏོ་ཨིན་ཟེར་ཨིན་མས་ལགས། ཏང་ཏང་ཟེར་མི་འདི་ཨ་བ་ཨིན་ལགས། ཨ་བ་ཐོག་མི་འདི་ཡ། འོང་ལགས། དེ་ལས་འདི་གི་ནངས་པ་བཟུམ་ཅིག་ནང་ཏར་པེལ་ལས་ལམ་འགྲུལ་འབད་དེ་འོངམ་ད་འཛམ་གླིང་ནང་དཀོན་པའི་གི་ཕྱེམ་ལ་གི་རིགས་ཡོད་ས་གི་ས་གནས་སྟོབས་རང་ཟེར་ས་ནང་འགྱོ་ད་ཡི། ཕྱེམ་ལ་འདི་ལུ་ཨིང་སྐད་ལས་འབད་བ་ཅིན་ལུཌ་ལོ་བྷུ་ཊཱན་སོ་ལི་ཊེར་ཟེར་སླབ་ཨིན་མས། ཕྱེམ་ལ་འདི་ཟླཝ་ལྔ་པའི་ནང་ལས་ས་གནས་ནང་མཐོང་ཚུགསཔ་ཨིན་མས། ཏར་པེལ་ལས་ཞག་མཁར་ནང་སྟེང་ལུ་སྡོད་དེ་དེ་གི་ནངས་པ་གྱེན་འཛེགས་ཏེ་སྦེ་ཨེ་ཏོ་མེ་ཏོག་དང་ངང་མགོ་མེ་ཏོག་ཚུ་གི་ནང་ལས་བྱ་དང་བྱི་ཅུང་གི་སྐད་ཉམས་སྐྱོང་སྟེ་སྡོད་ས་གི་ས་གོ་ག་ནི་བ་དགའ་ཏོག་ཏོ་སྦེ་མཐོང་ཅི། ས་གནས་འདི་འབུམ་སྡེ་གླིང་རི་དྭགས་སྲུང་སྐྱོབ་ཀྱི་ས་ཁོངས་ནང་ཚུད་དེ་ཡོདཔ་ལས་འདི་ནང་རི་དྭགས་སེམས་ཅན་ཚུ་ཡང་ཡོདཔ་ལས་དེ་ཚེ་ང་བཅས་ལམ་འགྱོ་ས་གི་ལམ་ཟུར་ཁར་ཀ་ཤ་ཨའི་ཅིག་དང་ཆུང་ཀུ་ཅིག་སེམས་ཅན་གྱིས་བདའ་འོང་མི་འདི་ ང་བཅས་ཚུ་གིས་གསོག་འཇོག་འབད་ཡི། འགྱོ་མི་བཏུབ་པས་ཏེ་ཁོ་གིས། ཝའི་འགྱོ་ས་ཅིག། ཨའེ་འདྲོག་དོ་ཡོདཔ་མས་ཏེ་ལགས་ནཱ་གཟིགས་ཤིག་ལགས། དེ་ལས་ས་གནས་འདི་ལས་བརྒྱུད་དེ་འགྱོཝ་ད་སྤང་དགའ་ཏོག་ཏོ་ཡོད་ས་ཅིག་ནང་ལྷོདཔ་ད་བུམ་སྡེ་གླིང་དང་རིགས་གསུམ་དགོན་པ་བཀྲ་ཤིས་གཡང་རྩེ་བེ་གླིང་གི་ས་ཆ་ཚུ་ག་ནི་བ་མཛེས་ཏོག་ཏོ་སྦེ་མཐོངམ་མས། སྤང་འདི་བརྒལ་ཏེ་བ་ཚང་ནང་ལས་ཡར་ལམ་འགྲུལ་འབད་དེ་འགྱོ་བའི་གི་བར་ན་ཁཝ་གིས་ལམ་མ་ཐལཝ་མ་ཚད་མི་འགྱོ་ས་གི་ཤུལ་ཡང་མེདཔ་ལས་དུས་ཚོད་ཞག་གཅིག་ས་གནས་སྤང་སྒང་ཟེར་ས་ལུ་ཁ་བའི་ཐོག་ཁ་ལུ་མགུ་སྤུབས་ཏེ་སྡོད་ཅི། དེ་གི་ནངས་པ་ལས་ལམ་འགྲུལ་འབད་བའི་སྐབས་སྟག་པ་ཤིང་གི་ཚང་ནང་ཁཝ་ག་ནི་བ་སྟུག་པའི་སྦུག་ལས་ལམ་ཐག་རིངམ་སྦེ་འགྱོ་མ་ཚུགསཔ་ལས་ཞག་ཀེམ་ཚང་སྤོག་ཏོ་ལུ་ལུས་སོ་ཡི། དེ་གི་ནངས་པ་འགྱོ་བའི་སྐབས་ཨ་ནི་ཁྱེགས་ཚུ་ང་བཅས་མི་དང་སེམས་ཅན་ཚུ་ལུ་དགོ་པའི་གི་ཆུའི་རྐ་གཙོ་ཅིག་ཨིནམ་སྦེ་ང་གིས་ཧ་གོཝ་མ་ཚད་གཡུས་ཁ་ལས་མར་སོ་ནམ་གྱི་ལཱ་འབད་མི་ཚུ་ལུ་ཡང་གངས་ལས་ཆུ་ཚུ་རྒྱུན་ཆད་མེད་པར་དགོ་པ་ཅིན་ཁྱེགས་ཚུ་བདག་འཛིན་འཐབ་དགོཔ་ཁག་ཆེ་བའི་སྐོར་ལས་ཧ་གོ་ཡི། ཁཝ་དང་ཁྱེགས་རྟ་ཤིང་དང་བྱ་གི་སྐེད་པ་ལས་འཛེགས་ཏེ་སྦེ་ཏེ་འགྱོ་བའི་གི་ལམ་དང་དེ་ཁ་ལས་བལྟ་བའི་སྐབས་འབྲུག་པའི་ས་ཆ་ཚུ་ག་ནི་བ་མཛེས་ཏོག་ཏོ་སྦེ་མཐོང་ཚུགས་པས། དེ་ཚེ་ང་བཅས་ཚུ་གིས་ག་དེ་ཅིག་ར་རྩ་འགེངས་ཏེ་ལམ་འགྱོ་རུང་ལཱ་ཁག་འབད་ནི་དེ་གིས་ལམ་ཐག་རིངམ་སྦེ་འགྱོ་མ་ཚུགསཔ་ལས་སྤང་ལས་སྤྱི་ཏོག་ཁར་ལྷོདཔ་ཅིག་གནམ་སྲོ་སོངམ་ལས་ལམ་འཚོལ་མ་ཐོབ་པར་གནག་དུང་ནང་ལམ་ཕོ་ཚོད་ཁར་བཀལ་ར་བྱག་ཕུག་ཅིག་གི་རྩ་བར་ལུས་སོ་ཡི། ད་འབད་ར་མ་ཚུགས་པས་ལགས། ཏེ་ང་བཅས་ཀྱི་རྩིས་ལས་འབད་བ་ཅིན་སྤང་ལ་ཟེར་མི་འདི་རྒན་ཞིང་ནང་ཏེ་གཙང་པོ་གི་སེམས་ནང་ལུ་ལྷོད་པའི་འགྱོ་ནི་གི་རྩིས་རྐྱབ་ཅི་ས་ལགས། ཏེ་ཨ་ནི་སྤང་ལ་ཟེར་མི་འདི་ཏེ་རྒེད་འོག་ཅིག་གནམ་སྲོ། ཏེ་ང་བཅས་ཀྱིས་ཏེ་ཆུ་ཚོད་1་དེ་ཅིག་ཏེ་ཕྱོགས་ཅིག་བལྟ་ཞིན་ན་ཏེ་འགྲོ་འགྲུལ་འབད་ས་ལགས། ཏེ་ལམ་འདི་མི་མཐོང་པས། ཡིབ་ཅིག་ལས་ཏེ་བྱག་གི་སྐེད་པ་ལས་མར་ཏེ་འབོག་རིལ་ནི་ཉེན་ཁ་ཅིག་ཡང་འདུག། ཏེ་ཨ་ནི་འབདཝ་ལས་ཏེ་འདི་གིས་སྦེ་ང་བཅས་ནཱ་བྱག་གི་སྐེད་པ་ལུ་ཏེ་མགུ་ཅིག་སྤུབས། ཏེ་ཨ་ནཱ་ལུ་ཞག་ཉལ་ས་ལགས། ཏེ་ད་རིས་ཨ་ནི་སྦེ་བལྟཝ་ད་ལུ་ཕོ་སྟོངམ་ལུས་སོ་ཡི་ལགས། ཆུ་མིན་འདུག། ཤིང་མིན་འདུག། ཆུ་ཚོད་གཅིག་ཡང་མ་འཐུང་པར་ཏེ་ང་བཅས་ག་ར་ནཱ་གུར་ནང་ལུ་ཏེ་གྱང་གྱང་པ་ལུ་ཏེ་ཨ་ནི་སྦེ་འབད་ར་མ་ཚུགས་པར་ལམ་འགྱོ་གེ་ཟེར་ཏེ་ཞག་ཨ་ནཱ་ཉལ་དགོཔ་ཐོན་ཡི་ལགས། ཏེ་ནངས་པ་ནམ་ལངམ་ཅིག་ཏེ་ང་བཅས་ལམ་སྟོན་པ་ལུ་ཏེ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་ལཱ་སྦོམ་ལེ་ཤ་ཅིག་ར་མཐོང་ནི་འདུག་ལགས། ནཱ་བཏང་བཏང་སྦེ། ཏེ་ག་ཅི་ཨིན་ན་ཁོ་གིས་ཡང་ཏེ་གནམ་ནུབ་མོ་སླབ་ནི་མིན་འདུག། ནངས་པ་འབད་བ་ཅིན་ཏེ་རྒས་ཤིང་རྒསཔ་སྦེ་སླབ་གེ་ཟེར་ཁོ་གིས་ཨ་ནི་སྦེ་སླབ་མས། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ག་ར་འུ་སྡུག་ཐང་ཆད་བུ་འགམ་སྟེ་གིས་སྦེ་ཏེ་ཞག་འདི་ཨ་ནི་སྦེ་འོ་འགམ་སུ་ཅིག་སྦེ་ཨིན་མས་ལགས། ཏེ་ང་ཡང་ཙིགཔ་ཟ་སུ་ཅིག་ཡར་སོ་ཡི་ད་རིས། ལྟོ་མིན་འདུག་ཆུ་མིན་འདུག་ཡ། ཡ། ག་ཏེ་ལས་སྨོ། ག་ཏེ་ལས་འོང་ཡི་ཁ་ཙ་ཁ་ཅིག་ནི། ཨ་ཡ་ལས་མར་འོང་ཡི་ལགས། ཨ་ཡ་ལྟག་ལས་ཡ། ཨོ་ཨ་ཡ་ལྟག་ལས་མར་འོང་ཡི་ལགས་ཨ་ནི་ལས་མར། ཏེ་མ་པ་སེང་གེ་རྫོང་ལུ་འགྱོ་ས་གི་ལམ་ག་དེ་ཅིག་སྨོ་ཁྱོད། ལགས་ང་བཅས་ནཱ་བཀྲ་ཤིས་གཡང་རྩེ་ལས་ཕར་ཀུར་སྟོད་ཁ་ཐུག་འགྱོ་ནི་གི་ལམ་ལ་ཁག་བཞི་ཡོད་ཟེར་ཞུ་ནི་ལགས། གཅིག་འདི་མར་གདོང་ལ་ཟེར་བའི་ཨ་ནི་བཀྲ་ཤིས་གཡང་རྩེ་རྫོང་ཁག་ད་ལྟོ་གྲྭ་ཚང་ལས་ཡོད་ས་ལས་ཡར་འགྱོཝ་ད་འདི་གདོང་ལ། གདོང་ལ་ལས་འགྱོ་མི་འདི་ཕར་ཀུར་སྟོད་འདི་སྨིན་རྒྱས་ཁ་ལུ་སྨིན་རྒྱས་ཁ་ཐུག་འགྱོ་ནི་ཨིན་ལགས། སྨིན་རྒྱས་ཀྱི་གཡུས་ཚན་ལུ་ཐོན་ནི། དེ་ལ་གཉིས་པ་འདི་ཨ་མ་སིབ་སིབ་ལ་ཟེར་མི་འདི་ང་བཅས་ཕར་གཡང་རྩེ་གི་འདི་སྤང་ལུང་ཟེར་ས་གཡུས་ཚན་ལས་ཚུར་འོང་སྦེ་མར་ཀེམ་ཚང་མོ་དང་ལ་བེར་ཕར་ཚུར་ཐོན་ནི་ཨིན་ལགས། ཏེ་ནཱ་ང་བཅས་ཀྱི་སྤང་ལ་ཟེར་མི་འདི་ཏེ་ནཱ་ང་བཅས་ཀྱི་ཏར་འཕེལ་དང་ཀློང་མཁར་ཆེན་འདི་ཚུ་གི་ནཱ་སྤང་ལ་ལས་ཚུར་བརྒལ་སྦེ་ཀུར་སྟོད་གཙང་པོ་ལུ་ཐོན་ནི་ཨིན་ལགས། དེ་ལས་ལ་གཅིག་འདི་ཨ་ནི་ཀློང་མཁར་ལས་ཡར་བརྒྱུད་དེ་གི་ཡར་ཨ་ནི་ཤིང་བལ་ཤིང་བལ་ལས་ཕར་ངང་པ་སོགས་ལ་ཆེན་གནམ་མེད་ས་མེད་ཅིག་ཡོད་ལགས། ཨ་ནི་གི་འདི་ཕར་སེང་གེ་རྫོང་གནས་འདི་ཚུ་ག་ར་ཨ་ནི་ལས་ཕར་འབྲེལ་བ་འཐབ་ཚུགས་ལགས། ཨ་ནི་ལས་ཚུར་ ལཱ་སྦོམ་ཤོས་ར་ཡར་གྱི་ཨིན་ན། ཡར་གྱི་ཨིན་ལགས། ཡར་གྱི་དང་ནཱ་ཨིན་ལགས། སྦོམ་ར་ལགས། ལགས་སོ། ཏེ་ང་བཅས་ཀྱིས་འདི་ད་ལྟོ་ཚུན་ཚོད་ཨ་ནི་བཟུམ་ཅིག་དུས་ཚོད་ཨ་ནེམ་ཅིག་གི་བརྒལ་ཡང་མི་ཚུགས་ལགས། ད་ང་བཅས་ཀྱིས་ལཱ་ད་གནམ་མེད་ས་མེད་ཁཝ་རྐྱབ་ནི་ཟེར་ལཱ་བརྒལ་མི་ཚུགས་ཟེར་མར་ལས་སྐོར་ར་རྐྱབ་སྦེ་ཨིན་ལགས། མར་མོང་སྒར་ལས་མར་ཏེ་ཀུར་སྟོད་ཁ་ཐུག་འགྱོ་དགོ་རུང་ར་ང་བཅས་ཀྱིས་མི་འདི་གཉེན་རྐྱབ་སྦེ་ནཱ་ད་ཕར་ཚུར་ཨ་ནི་སྦེ་ཡོད་པ། ཏེ་ནཱ་རྒྱང་བསྒྲགས་ལས་འཛིན་ཁ་ཐུག་ལས་ཏེ་གནམ་མེད་ས་མེད་ཨ་ནི་བཟུམ་ཅིག་ཏེ་སྤྲོ་སྣང་དང་ཨ་ནི་ལུ་བརྟེན་སྦེ་ཏེ་བྱོན་ཚུགས་པས་པ་ལགས། ང་བཅས་ཀྱིས་འདི་འབད་མི་ཚུགས་ལགས། ལཱ་གཉིས་པ་འདི་ག་ཅི་སྨོ། མཐོ་ཤོས་འདི་ཨ་ནི་ཨིན་སྨོ། མཐོ་ཤོས་ཨ་ནི་ཨིན་ལགས། ཏེ་དེ་ལས་ཡར་གྱི་ཨིན་ལགས་ཅིག། མཐོ་ཤོས་ཡར་སེང་གེ་རྫོང་གི། ཨོང་ལགས། ཏེ་གཉིས་པ་འདི་སྤང་ལ་ཨིན་སྨོ། ཨོང་ལགས། ཁོང་གཉིས་འདི་འདྲ་སེ་ཏེ་འདྲ་འདྲ་གསུམ་པ་འདི། གསུམ་པ་འདི་མར་སིབ་སིབ་ལ་ཟེར་མི་སིབ་སིབ་ལ། ཨོ། དེ་ལས་བཞི་པ་འདི་ཕར་ཨ་ནི་གདོང་ལ། མ་པ་ཕྱོགས་འདི་ཨིན་མས་ག་ནཱ་ལས་ག། ཁ་ཙ་ནཱ་ལས་རྡོ་རོང་ནང་ལས་མར་རྒྱུག་རྒྱུག་ཅིག་སྦེ་ཡར་ཅིག་གི་ཨ་ནཱ་ལས་མར་ཨིན་མས་ག། ཨིན་ལགས། ནཱ་ལས་མར་སྦེ་ཨ་ནི་ཕར་ཁ་གསེར་སྒམ་གསེར་སྒམ་ད་ར་ཕར་བྱག་ཕུག་ཅིག་ཆད་ནི་ཡོད་ལགས། སྐོར་རྐང་ཟེར། ཏེ་ཨ་ནི་ནཱ་ཉིནམ་མར་ལས་འོང་མི་འདི་ཚུ་ཏེ་ཆང་རེ་འཐུང་ཨ་ནི་སྦེ་འབད་མ་ཚུགས་མི་ཕར་ཏེ་དེ་ལས་ཏེ་ང་བཅས་ཕར་གཡང་རྩེ་ལུ་ཐོན་འགྱོཝ་ཨིན་ལགས། ལགས་སོ་ལགས་སོ། ཏེ་ཞག་ག་དེ་འོང་ཡི་ད་རེས། ལགས། ཞག་ག་དེ་འོང་ཡི། ད་ཞག་འདི་ཏེ་ང་བཅས་ཀྱིས་དགའ་ཏོག་ཏོ་ར་འགྱོ་ཡི་ལགས། ང་བཅས་ཀྱི་ཁ་ཁོ་ལ་གི། ད་རེས་དྲོ་པ་ལོང་བལྟ་བའི་སྒང་ལས་གནག་དུང་ནང་སྤང་ལ་བརྒལ་ཏེ་གཡང་རྩེ་ལུང་གཤོང་མཐོང་ནི་ར་མེདཔ་སྦེ་འོང་ནུག། ཁ་ཙ་ཕྱི་རུ་ཆུ་ཅིག་ར་མེད་པར་ཞག་འདི་ཁར་ལུས་སོང་བའི་ཁར་འདི་ཁར་མེ་ཕུ་ནི་གི་ཤིང་ཅིག་ར་མེདཔ་ལས་ཤིང་ཡོད་ས་ཅིག་ནང་ལྷོད་ཞིནམ་ལས་དྲོ་ཟ་ཟ་ནི་སྦེ་ཨིན། ད་ང་བཅས་ཀྱི་བསང་རྫས་ཚུ་གི་གྲས་ལས་ལེགས་ཤོམ་འདི་ཏེ་བ་ལུ་སུ་ལུ་ཟེར་རྩི་ནི་ཡོད་པས་ལགས། ཏེ་སུ་ལུ་འདི་ཨ་ནི་ཨིན་མས་ལགས། ཏེ་སུ་ལུ་འདི་གིས་འདི་རིངམ་སྦེ་ཏེ་བ་ལུ་བཟུམ་སྦེ་གནམ་མེད་ས་མེད་རིངམ་མ་འགྱོ་ནི་བཟུམ་སྦེ་ཏེ་འདབ་མ་འདི་ཡ་ཙི་ཙི་ཆ་སི་སི་སྦེ་ཆུང་ཀུ་སྦེ་ཨ་ནི་སྦེ་འདུག་ལགས། ཏེ་བ་ལུ་སུ་ལུ་ཟེར་མ་པ་ཕོ་དང་མོ་བཟུམ་ཅིག་ཨིན་མས་ལགས། ཏེ་བསང་རྫས་གྲལ་ཁ་ལུ་ཏེ་ཁོང་གཉིས་ཏེ་བ་ལུ་སུ་ལུ་གཉིས་ཆ་ར་བླུགས་ཏེ་འབད་བ་ཅིན་ཏེ་རབ་ཨིན་ཟེར་རྩི་ནི་སླབ་ནི་འདུག་ལགས། ཨ་ནཱ་ལགས་དྲིམ། ནཱ་ལས་མཐོང་མི་གི་ལུང་གཤོང་དང་རི་ཚུ་ག་ར་ལྷུན་རྩེ་ཁ་ཐུག་གི་ཨིན། ང་བཅས་རའི་སླབ་སྲོལ་ཅིག་ལས་སྒང་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་ཟེར་སླབ་མི་འདི་ཡང་ང་བཅས་རའི་རྒྱལ་ཁབ་འདི་གངས་རི་ཚུ་གིས་གང་སྟེ་ཡོད་རུང་འདི་ནང་སྡོད་པའི་གི་མི་སེར་ཚུ་རྒྱལཔོ་བརྩེ་གདུང་ཅན་གྱི་མངའ་འོག་ལུ་སྐྱིད་ཉམས་སྐྱོང་སྟེ་སྡོད་པའི་གི་སྣང་བ་ཚུ་རང་བཞིན་གྱིས་ར་འཆར་ཏེ་འོང་མས། ད་ཨ་ཕ་པོག་ཏོ་གི་ཏེ་རྩ་བ་ལུ་འགྱོ་བ་ཅིན་ཁོ་མ་གི་གཡུས་ཚན་ཡོད་པས་ལགས། ཏེ་ཨ་ནི་པོག་ཏོ་གི་རྒྱབ་ཁ་ལུ་སྣུམ་འཁོར་གྱི་ཨ་ནི་སོ་ནམ་ཞིང་ལམ་ཅིག་མཐོང་མས་མེན་ན་ལགས། སྣུམ་འཁོར་ལམ་ཅིག་ཨ་ནི་གི་ཏེ་གཡུས་འབད་བ་ཅིན་ཏེ་ཁོ་མ་ཟེར་ང་བཅས་གོང་ས་ཨོ་རྒྱན་དབང་ཕྱུག་གི་ཏེ་བཙུནམོ་འདི་ཡང་ཏེ་ཨ་ནཱ་ལས་བཞེས་གནང་གནངམ་ཨིན་ལགས། ཏེ་ཁོ་མ་གི་གཡུས་ཚན་གྱི་རྒྱབ་ཁ་ལས་ཡར་ཁ་ཐུག་འགྱོ་བ་ཅིན་ཏེ་དུང་དཀར་གཡུས་ཚན་དུང་དཀར་ཟེར་བའི་གི་ཏེ་ས་ཁོངས་འདི་ནང་ལུ་འགྱོ་བའི་གི་ལམ་འདི་ཡང་ཨ་ནཱ་གི་རྒྱབ་ཁ་ལས་སྦེ་ཡོད་པས་ལགས། ཏེ་ཡར་ཁ་ཐུག་ལུ་བལྟ་བ་ཅིན་ཏེ་ཡར་ཁཝ་དཀརཔོ་སྦེ་ཆགས་ཏེ་འདུག་མེན་ན་ལགས། ཏེ་ཨ་ནི་བཟུམ་སྦེ་ཨ་མ་ཤོང་ད་འདི་གིས་སྦེ་འགྱོ་སྟེ་འབད་ས་ཅིག་རུང་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་གནས་རྩ་ཅན་ཏེ་ཀུར་སྟོད་སེང་གེ་རྫོང་ཟེར་བའི་གི་གནས་ཆེན་འདི་ཡང་ཏེ་ཨ་ནཱ་ལུ་ཆགས་ཏེ་ཡོད་པས་ལགས། ཏེ་ཨ་ནི་བཟུམ་སྦེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་འབད་བ་ཅིན་ཏེ་ས་སྨུག་སྤུབས་སུ་ཅིག་སྦེ་ཏེ་གནམ་གཤིས་གནས་སྟངས་ལེགས་ཤོམ་མེད་ནི་འདི་གིས་ཏེ་ང་བཅས་ར་གི་ཏེ་འབྲུག་གི་ལྷ་ཆེན་འདི་ཚུ་ལེགས་ཤོམ་སྦེ་མཐོང་མི་ཚུགས་པས་ལགས། གསལ་རི་རི་སྦེ་ཏེ་དཔེ་འབད་བ་ཅིན་ཏེ་ཁྲིམས་སྲུང་ལྷ་ལོ་ཨ་ནི་བཟུམ་སྦེ་ཏེ་གངས་དཀར་སྤུན་གསུམ་ལོ་ཟེར་བའི་གི་ཏེ་ལྷ་ཆེན་མང་རབས་ཅིག་ང་བཅས་ཀྱིས་མཐོང་ཚུགས་པས་ལགས། ཁ་ཙ་ཕྱི་རུ་ལས་ར་བཞེས་སྒོ་མ་བཟའ་བར་ཡིབ་ལས་ད་རིས་ཉིནམ་གི་ཆུ་ཚོད་11ལང་རུང་ལྟོ་བཟའ་མ་ཚུགས། ཁ་ཙ་ལས་བཞེས་སྒོ་མ་བཟའཝ་ལས་བརྟེན་ཏེ་ངེ་གི་སྡེ་ཚན་ནང་ཆ་རོགས་ལ་ལུ་ལ་དུ་བཤལ་ཏེ་ནཝ་མ་ཚད་ལམ་འགྱོ་མ་ཚུགས་པར་ད་རིས་དྲོ་པ་ལཱ་ཁག་ར་རྐྱབ་ཅི། དགུ་ནཝ་མས་ལགས། དེ་ལས་ཏེ་ཨ་ནི་དབུགས་འདི་ཚུ་སྡུག་སྡུག་སྡུག་འོང་མས་པ་ལགས། སྐྱེས་འདུག་ལགས། ད་ཡ། འགོ་ཚུགས་ད། ཝའི་ལཱ་ཁག་ཅིག་རྐྱབ་ནི་མས་ཟེར་མནོ་བསམ་བཏང་ཡི་ལགས། ཏེ་འགྱོ་ཚུགས་ནི་བཟུམ་ཅིག་འདུག་པ་མ་ཤེས། ད་ས་གྱེན་སྦེ་ར་འགྱོ་དགོ་པས། ཏེ་ད་ནཱ་ལ་ཁ་ཐུག་ལ་ཐུག་པ་ལུ་ཏེ་ཨ་ནི་སྦེ་སྡོད་པ་ཅིན་མི་བཏུབ་ལགས། ལ་ཁ་ལ་དུ་བཤལ་བའི་སྐབས་ཕམ་ཚུ་གིས་སླབ་མི་ནང་ལ་ཟས་ཟེར་བཟའཝ་མ་ན་རྒྱས་ཞིནམ་ལས་འབག་དགོཔ་མ་ཚད་འདི་ནང་གུ་རམ་ལ་སོགས་པ་ཚུ་སླ་བསྲེ་སྟེ་བཟའ་དགོ་ཟེར་སླབ་མས། ད་རིས་ཉིནམ་གི་ལྟོ་ཟེར་རུང་དྲོ་ཟ་ཟེར་རུང་ཨ་ནི་ལྟོ་ཕོག་ཅིག་ར་ཨིན། ང་བཅས་ཚུ་ད་རིས་འབདཝ་ད་ལམ་འགྲུལ་འབད་དེ་ར་ཉིནམ་དྲུག་ལང་སོ་ཡི། ད་རིས་སྤང་ལ་བརྒལ་ཏེ་ཁ་མར་འབབ་འགྱོ་དགོ་པའི་གི་ལམ་ཨིན་རུང་ཁཝ་གིས་ལམ་མ་ཐལ་བར་ལ་ཁ་བཏང་ནི་འདི་ཉིནམ་གཅིག་བ་ཉིནམ་གཅིག་ལ་ཁག་ཅིག་ལུ་འགྱུར་དོ། འདི་གིས་མ་ཚད་ལམ་འཚོལ་མ་ཐོབ་པར་འཕྲལ་འཕྲལ་ར་བྱ་གི་མགུ་ཏོ་ཁར་ལྷོད་དེ་ཡོདཔ་ལས་ལམ་ག་ཏེ་ལས་ཡང་བཀོ་ས་མིན་འདུག། དེ་འབདཝ་ལས་ང་བཅས་ཀྱིས་ཁུར་ཆ་ཚུ་སྒལ་པར་འབག་སྟེ་འབད་བ་ཅིན་ལ་ཁག་འོང་ནི་ཨིནམ་ལས་དེ་བཟུམ་གྱི་གནས་སྟངས་ནང་གནས་སྐབས་ཀྱི་ཐོག་ལས་ཐབས་ཤེས་བསྟེན་དགོཔ་འདི་ཁག་ཆེ་བས། ཅ་ལ་འདི་ཚུ་ཁཝ་ནང་ལས་ཕར་བཀོཝ་ད་ག་ཧེ་ཧེ་ལྟོ་འགྱོ་མི་ཚུ་ཐུ་བ་འགྱོཝ་ད་གཟུགས་དང་སྦྲགས་ཏེ་ཁཝ་ནང་ཐིམ་འགྱོ་ནི་ཨིནམ་ལས་རང་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ལས་བྱ་ཐབས་མེད་པར་ཤིང་གི་ཐོག་ལས་ལྕགས་བཟུམ་སྦེ་མཆོང་དགོ་པའི་གི་ལཱ་ཡང་ཐོནམ་མས། ཁཝ་འདི་བཟུམ་གྱི་ནང་ང་བཅས་ར་ལམ་འགྱོཝ་ད་ནང་འཐེན་མ་འབད་བ་ཅིན་ཁཝ་ནང་ཐིམ་སྟེ་ཤི་ནི་གི་ཉེན་ཁ་ཡོདཔ་ཨིན། དང་ཕུ་ང་བཅས་ཕམ་ཚུ་ཁཝ་ནང་ལས་འགྱོཝ་ད་ཁུར་ཆ་དང་གཅིག་ཁར་ཁཝ་བཀལ་བཀལ་སྦེ་བཙུགས་ཏེ་འབགཔ་ཨིན་ཟེར་སླབ་ས་གོ་ཡི། དེ་ཡང་ཁཝ་ནང་ཐིམ་སོང་པ་ཅིན་ཁཝ་འདི་གིས་ནང་ན་གཟི་མ་བཅུག་པར་བཞག་ནི་ལུ་ཕན་པ་དང་རང་སྡོད་ས་གི་སྒར་ནང་ལྷོད་པའི་སྐབས་དེ་ཚུ་གུར་སྤུབ་ནི་གི་དོན་ལས་དཀརཝ་སྦེ་ལག་ལེན་འཐབ་པའི་གི་ལོ་རྒྱུས་འདུག། ད་ཁ་ཙ་ཞག་ཡར་བྱ་གི་སྐེད་པ་ཉལ། དེ་ལས་མར་གཙང་པོ་ཁ་ཐུག་ལུ་འོང་མི་ཟེར་ཏེ་ཉིནམ་ཕྱེད་ཀ་ཅིག་འདི་ཡར་ཁཝ་ནང་ལུ་ར་ཏེ་ལམ་མ་ཐལ་བར་ལུས་སོ་ཡི་ལགས། ཏེ་ཉིནམ་ཕྱེད་ཀ་ཅིག་འདི་ཡར་བ་གི་ཚང་ནང་ལུ་སྦེ་ལམ་ག་ཏེ་ནི་ཨིན་ན་ར་མ་ཤེས། ཏེ་ཕོ་ཚོད་ཁ་ལུ་བཀལ། རེ་ཅིག་སྐབས་གཡས་ཁ་ཐུག་ལུ་འགྱོ། རེ་ཅིག་སྐབས་གཡོན་ཁ་ལུ་འགྱོ། ལམ་འཚོལ་མ་ཐོབ་པར་ལཱ་ཁག་ར་རྐྱབ་ཅི་ལགས། ཏེ་ད་ལྟོ་འབད་བ་ཅིན་ཆུ་ཚོད་ཏེ་7དེ་ཅིག་ཡར་སོ་ནུག་ལགས། ད་ཨ་ནི་འབདཝ་ད་ལུ་ཏེ་གཙང་པོ་ཟེར་བའི་གི་ཏེ་ ནཱ་ནོར་བྱང་ས་ཅིག་འདུག་ས་ལགས། ཏེ་གནམ་ནུབ་མོ་ག་ཏེ་ཨིན་ན་ར་མི་ཤེས་པས་ལགས། ཨ་ནི་སྦེ་བལྟཝ་ད་ཏེ་ནོར་གྱི་སྐད་རེ་གོ་ནི་འདུག། ཏེ་ཨ་ནཱ་ལུ་ནོར་བྱང་ས་གི་ཏེ་ཐང་སྦེ་འདུག་ས་ལགས། ཨ་ནཱ་ལུ་གུར་ཅིག་ཕུབ། ནངས་པ་འབད་བ་ཅིན་ནཱ་གི་ས་ཆ་འདི་ཚུ་ག་དེ་སྦེ་འདུག་ག་ཏེ་ནཱ་བུ་ལུ་ངོ་སྤྲོད་ཕུལ་གེ་ལགས། ད་རིས་འབད་ར་མ་ཚུགས་ལགས། མིན་འདུག་ག་ལགས། ཨ་ནི་ལས་ཐང་ཅིག་ལགས། ད་ཨ་ནི་ཕར་ཁ་ཐུག་ཨིན་ལགས། ཕར་ཁ་ཐུག་ཨིན་ན་ལགས། འོང་ལགས། ནོར་གྱི་བྱང་ས་ཚུ་ནང་ཨ་ནི་གཡག་དུང་འདི་ནོར་དང་གཅིག་ཁར་ཁག་ཆེ་ཏོག་ཏོ་ཅིག་ཨིན། དེ་འབདཝ་ད་ད་རེས་ནངས་པ་གཡག་དུང་འདི་ནོར་རྫིཔ་མང་ཤོས་ཅིག་གིས་ར་ལག་ལེན་འཐབ་ས་མ་མཐོངམ་ལས་འདི་ཡང་ང་བཅས་རའི་ལམ་སྲོལ་ཉམས་འགྱོ་བའི་རྟགས་མཚན་ཅིག་སྦེ་ཚོརཝ་མས། ད་ནཱ་གཙང་སྒོ་གི་ནོར་བྱང་ས་ལུ་ལྷོད་སྦེ་ནོར་རྫིཔ་ཐལ་སོ་ཡི་མས་ལགས། ད་འགྱོ་ནི་འབད་དོ་ལགས། ད་རིས་ཁཝ་ཅིག་རྐྱབ་སྦེ་བྱང་ནི་ཡང་འགོ་བཙུགས་ཅི་ད་ལགས། ད་ཨ་ནི་འོང་ཀ་ཟེར་སླབ་མས་ལགས། ཏེ་ཨ་ནི་གི་བཤད་པ་ཅིག་འདུག་ས་ལགས། ཏེ་མ་ཧེ་གི་རཝ་གིས་འབད་བ་ཅིན་ལཱ་དགུ་གི་རྒྱབ་ཁ་ལུ་ཏེ་ཨ་ནི་ང་བཅས་ཀྱི་ནོར་དང་ཏེ་རྟ་ནོར་སེམས་ཅན་འདི་ཚུ་ལུ་གནོདཔ་བཀལ་མི་ཏེ་གཅན་གཟན་གྱི་རིགས་རྣམས་འདི་ཚུ་བདའ་བཏང་འོང་ཟེར་མས་པ་ལགས། ཏེ་ཨ་ནི་བཟུམ་སྦེ་ཏེ་གཡག་གི་རཝ་གིས་ཏེ་ཨ་ནི་བཟོ་བ་ཅིན་ཏེ་ལཱ་དགུ་གི་རྒྱབ་ཁ་ལུ་ཡོད་དེ་འབད་ས་ཅིག་རུང་ཨ་ནི་སྐད་གོཝ་ཅིག་ཧིང་སྐད་ཕར་བདའ་ནི་མེན་པར་ཏེ་རང་གི་སེམས་ཅན་འདི་ཚུ་ལུ་གནོད་པ་བཀལ་བར་ཐོན་འོང་ཟེར་མས་ལགས། ཏེ་ཨ་མ་ཨ་ནི་འདི་གཡག་གི་ཡང་མེན་པས། མ་ཧེ་གི་ཡང་མེན་པས། ང་བལྟ་བ་ཅིན་ལྟོ་ཀ་གི་ཨིན་ན་གླང་གི་ཨིན་ན་མ་ཤེས་ལགས། ཏེ་ང་འཕུར་བ་ཅིན་ད་ནཱ་ལ་ཁ་ལས་ཡོད་པའི་གི་སེམས་ཅན་འདི་ཚུ་འོང་ནི་མས། ད་འཕུར་ཤེས་ནི་ལགས། ད་ཨ་ནེམ་ཅིག་སྦེ་བཞག་སྦེ་ད་འགྱོ་བ་ཅིན་དྲག་པས་ལགས། ད་ཨ་མ་གཡུས་ཚན་མཐོང་མི་འདི་ཁོ་མོ་སྒང་ཟེར་བའི་གི་ཏེ་གཡུས་ཚན་འདི་མས་ལགས། ཏེ་ཡར་གནས་ཆེན་སེང་གེ་རྫོང་མཇལ་བར་འགྱོ་མི་འདི་ཚུ་གིས་ཏེ་ཞག་ཨ་ནཱ་གཉིས་དེ་ལས་ཨ་ནཱ་ལས་ཡར་ད་རུང་ཞག་གཉིས་འབདཝ་ད་ལུ་ཏེ་ཡར་སེང་གེ་རྫོང་ལུ་ལྷོད་དེ་ཡོདཔ་མས་ལགས། ཏེ་མར་ཁ་ཐུག་འབད་བ་ཅིན་ཏེ་ཉིན་ལམ་གཅིག་གི་ས་ཁར་ལུ་མར་འགྱོ་བ་ཅིན་ཏེ་གཡུས་ཚན་ཁོ་མ་ཟེར་ས་ལུ་ལྷོད་དེ་ཡོདཔ་ཨིན་ལགས། ཏེ་བསྡོམས་ཡར་ཉིན་ལམ་འབད་བ་ཅིན་ཡར་སེང་གེ་རྫོང་ལུ་འགྱོཝ་ད་ལུ་ཉིན་གྲངས་གསུམ་འགོར་ཏེ་ཡོདཔ་མས་ལགས། ཡ་བླ་མ་མཁྱེན་ནོ། ད་ནཱ་ཁོ་མ་སྒང་གི་ཏེ་གཡུས་ཚན་འདི་ནང་ལུ་ལྷོད་ཅི་མས་ལགས། ཏེ་ཡར་བཀྲ་ཤིས་གཡང་རྩེ་ལས་ལ་ལུང་སྤུབ་སྟེ་གི་སྦེ་དཀའཝ་སྤྱད་དེ་གི་སྦེ་འོངམ་ད་ལུ་ཨ་ནཱ་ལས་ཡར་ཨ་ནཱ་ལྷོདཔ་ད་འདི་ཨ་ནི་ལམ་རྒྱ་ལམ་ཅིག་འདུག་པ་ལགས། ཏེ་ཨ་ནི་ཡར་འགྱོ་ནི་འདི་སྐོར་ཏེ་སེང་གེ་རྫོང་ལུ་འགྱོ་ནི་གི་ལམ་ཨིན་མས་ལགས། ཏེ་ཨ་ནཱ་ལས་མར་འདི་ཏེ་ཁོ་མ་ལུ་འགྱོ་ནི་གི་ལགས། ཏེ་ད་རིས་ཁོ་མ་ལུ་གི་གཡུས་ཚན་འདི་ནང་ལུ་ལྷོད་སྦེ་ར་འགྱོ་ནི་ཨིན་ལགས། ཨ་ནི་ཁོ་མ་སྒང་གི་གཡུས་ཚན་འདི་འབྲུག་རྒྱལ་ཁབ་ནང་རྙིང་ཤོས་ཅིག་ཨིནམ་སྦེ་མནོཝ་མས། འདི་ཡང་མཁའ་འགྲོ་ཡེ་ཤེས་མཚོ་རྒྱལ་སེང་གེ་རྫོང་ལུ་ཐུགས་དམ་གནང་བཞུགས་པའི་གི་སྐབས་ལུ་གཡུས་འདི་ཁ་གི་མི་ཚུ་གི་སྐོར་ལས་ལོ་རྒྱུས་ཚུ་ཐོན་ནི་ཡོདཔ་ཨིན། ཏེ་པ་ས་འདི་ཏེ་ཚལ་མ་སྟུག་དྲགས་ཨ་ནི་བཟུམ་སྦེ་བྱ་གི་སྐེད་པ་ལས་ཕར་ཏེ་མང་སུ་ཅིག་སྦེ་འོང་མས་ས་ལགས། ཏེ་ཨ་ནི་འདི་ང་བཅས་ཀྱིས་ཏེ་ག་ཅི་བཟོ་དགོ་རུང་ཕན་པ་སྦོམ་ཤོས་ཅིག་ཨིན་ས་ལགས། ཏེ་དཔེ་འབད་བ་ཅིན་ཧེ་མ་ང་བཅས་ར་གི་ད་རེས་ནངས་པ་བཟུམ་སྦེ་རྩི་ས་ཨ་ནི་བཟུམ་སྦེ་ལྕགས་སྦོམ་སྦེ་སྣུམ་འཁོར་ལམ་མེད་པའི་གི་སྐབས་ལུ་འབད་བ་ཅིན་ཏེ་ཟམ་བསྐྲུནམ་ད་ལུ་ཧེ་མ་ར་ཨ་ནི་ཏེ་པ་ས་འདི་གིས་ཐགཔ་བཟོ། ཏེ་བསྐྲུན། དེ་ལས་ཤིང་འཐེན་དགོ་རུང་ལྕགས་བཏགས་དགོ་རུང་དེ་ལས་ཟམ་པ་འདི་ཨ་ནི་སྦེ་བཟོ་བའི་གི་ལོ་རྒྱུས་འདུག་ལགས། ཏེ་ཨ་ནི་བཟུམ་སྦེ་ཏེ་གཡུས་ཁ་ལས་ཕར་འབད་བ་ཅིན་རྩེཝ་འཐག་ནི། ཨ་ནི་བཟུམ་སྦེ་ཏེ་ནོར་བཏགས་ནི་གི་དེ་ལས་ཐགཔ་འཁྱིད་ནི། ག་ཅི་འབད་དགོ་རུང་ཏེ་ཕན་ཐོགས་ཅན་ཅིག་སྦེ་ཨིན་ལགས། ཏེ་ཡར་མགུ་ཏོ་ལུ་ཏེ་འཇམ་ཆུ་ཆུ་སྦེ་ཨིན་མི་འདི་ཏེ་ཚེམ་བཟོ་སྦེ་བཟའཝ་ད་གནམ་མེད་ས་མེད་ཞིམ་ས་ལགས། ཏེ་ཐིམ་ཕུག་ བཟུམ་ཅིག་ཁར་འབད་བ་ཅིན་ཏེ་པ་ས་རེ་རེ་ལུ་ཧ་ལམ་30 35 40 45 ཨ་ནི་སྦེ་བཙོང་ས་མཐོངམ་མས་ལགས། ཨ་ནི་ལགས། ད་རིས་ཉིན་མ་གི་ཚེམ། གཡུས་འདི་ཁར་འགྱོ་བལྟ་བ་ཅིན་སྣུམ་འཁོར་གྱི་ལམ་མེདཔ་ལས་རྐང་སྟོང་སྦེ་རྟ་ཚུ་ལག་ལེན་འཐབ་པའི་གི་ཐོག་ལས་རྒྱུན་འགྲུལ་འབད་དེ་ར་འདུག། ང་བཅས་ཚུ་བཀྲ་ཤིས་གཡང་རྩེ་འབུམ་སྡེ་གླིང་ལས་སྤང་ལ་བརྒལ་ཏེ་ལ་ཁ་སྦེ་འགྲོ་འགྲུལ་འབད་དེ་གི་སྦེ་ཉིནམ་བདུན་ཀྲིག་ཀྲི་ལམ་དང་རྐྱངམ་ཅིག་ཁོ་མ་ལུ་ལྷོད་ཚུགས་ཅི། ད་ཡར་གཙང་ངོས་ཀྱི་གཡུས་ཚན་འདི་ནང་ལས་ཏེ་ཉིནམ་གཅིག་འགྲོ་འགྲུལ་འབདཝ་ད་ལུ་ཏེ་ད་ལྟོ་ཨ་ནཱ་ཏེ་ཁོ་མ་གི་གཡུས་ཚན་འདི་ནང་ལུ་ལྷོདཔ་ཨིན་ལགས། ཏེ་ནཱ་ཁོ་མ་གི་གཡུས་ཚན་འདི་ནང་ལུ་ལྷོད་བལྟཝ་ད་ལུ་ནཱ་གི་ཏེ་ཁྱིམ་གྱི་བཟོ་བཀོད་འདི་ཚུ་ཡང་ང་བཅས་ཀྱི་ཏེ་ཧེ་མ་ག་ཨིནམ་སྦེ་ར་རྐྱབ་སྟེ་གི་སྦེ་ཏེ་ཁྱིམ་འདི་ཚུ་ཡང་སྦོམ་སྦེ་རྐྱབ་སྟེ་གི་སྦེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ནཱ་ལྷོདཔ་ད་ལུ་ག་ཅི་གོཝ་མས་ཟེར་བ་ཅིན་ད་ང་བཅས་འབྲུག་པའི་གི་མི་ཆ་མཉམ་གྱིས་མ་མཁྱེནམ་ཅིག་མེད་ལགས། ནཱ་ཁོ་མ་གི་ཏེ་ཨམ་སྲུ་འདི་ཚུ་གི་དམིགས་བསལ་གྱི་ཁྱད་ཆོས་ཅིག་ག་ཅི་ཨིན་ག་ཟེར་བ་ཅིན་ཀི་ཤུ་འཐག་ར་ཟེར་མི་གི་ཏེ་ཁོང་འཐག་ནི་གི་ཁྱད་ཆོས་གནམ་མེད་ས་མེད་ཁྱད་ཆོས་ཡོད་པས་ལགས། ཏེ་འདི་གི་ཚོང་འབྲེལ་ལུ་བརྟེན་ཏེ་གི་སྦེ་ཏེ་ཁོང་གི་འོང་འབབ་ཡང་སྦོམ་སྦེ་ར་བཟོ་ཡི་གི་ལོ་རྒྱུས་གོ་དེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ནཱ་གུ་རུ་རིན་པོ་ཆེ་ཞབས་ཀྱིས་བཅགས་ཏེ་གི་སྦེ་ཡར་སེང་གེ་རྫོང་ལུ་ཏེ་གནས་སྐོར་ལས་བྱོན་པ་ཅིན་ཏེ་ད་ཅི་ཡང་ཞུ་ཡི་ལགས། ཏེ་ནཱ་ལས་འགོ་བཙུགས་ཏེ་གི་སྦེ་ཉིནམ་གསུམ་དེ་ཅིག་འགྲོ་འགྲུལ་འབད་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་གནས་འགོ་དང་པ་འདི་ནཱ་ལས་འགོ་བཙུགས་པས་ཟེར་ཞུ་ནི་ལགས། ཏེ་ནཱ་ལུ་ཏེ་མཁའ་འགྲོ་མའི་བྷ་ག་ལོ་ཨ་ནི་བཟུམ་སྦེ་ཏེ་འབྲུག་ཕུག་ལོ་མ་སྨད་པའི་ལོ་ཐོག་ལོ་ཟེར་བའི་གི་གནས་ལེ་ཤ་ཡོད་པའི་གི་ལོ་རྒྱུས་འདུག་ལགས། སྨོ་ཨ་པ། ང་བཅས་ཚུ་ལམ་བདའ་སྟེ་རང་བཞིན་གནས་སྟངས་དང་ཧེ་མ་མཐོང་མ་མྱོང་མི་གི་ས་ཆ་དགའ་ཏོག་ཏོ། དེ་ལས་རི་དྭགས་སེམས་ཅན་ཚུ་ཡང་ལེ་ཤ་མཐོངམ་མ་ཚད་ས་གནས་ཀྱི་མི་ཚུ་དང་ཕྱད་དེ་མི་དང་རང་བཞིན་གཉིས་ཆ་ར་ཉམས་སྲུང་དང་ལྡནམ་སྦེ་མཐོངམ་ལས་ད་ལས་ཕར་འབད་རུང་དེ་སྦེ་ར་རྒྱུན་སྐྱོང་འབད་བའི་གི་རེ་བ་དང་བཅསཔ་སྦེ་ང་བཅས་ཀྱི་ལམ་འགྲུལ་ཡང་མཇུག་བསྡུཝ་ཨིན་ལགས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ ནཱ་སེ་ཊ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་དང་ཡང་ན་གསོ་བའི་ལས་རོགསཔ་དང་སློབ་ཕྲུག་ཞབས་ཏོག་འགོ་དཔོན་གཅིག་རྩིག་བཟོ་གཅིག་ཨིས་ཊར་སི་འགོ་འདྲེན་པ་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་20་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.cst.edu.bt/vacancy ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 17755313 དང་ 77331825 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སི་ཨེསི་ཨེསི་ཆབ་གསང་དང་ཀེ་ནོ་པི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་17་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ High Quality Enterprise དེ་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་ལུ་ཡོད་པའི་རྒྱུ་དངོས་སྡོད་གནས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། འདི་གི་དོན་ལུ་རིན་བསྡུར་ཚོང་སྒྱུར་འདི་སྤྱི་ཟླ་4པའི་སྤྱི་ཚེས་10་དྲོ་པ་ཆུ་ཚོད་11དང་སྐར་མ་30ལུ་པདྨ་དགའ་ཚལ་ཨེསི་ཌི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་འབད་དེ་ཊོ་ཀན་ཚུ་ལེན་དགོཔ་ད་ཐོ་བཀོད་འདི་སྤྱི་ཟླ་4པའི་སྤྱི་ཚེས་10་དྲོ་པ་ཆུ་ཚོད་9དང་སྐར་མ་30ལས་11ཚུན་འབད་ནི་ཟེར་ཨིན་མས། རིན་བསྡུར་པ་ཚུ་གིས་རྒྱུ་དངོས་ཚུ་རིན་བསྡུར་ཉིནམ་གྱི་སྔ་དགོང་ལས་ཞིབ་དཔྱད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀུན་བཟང་དང་གཅིག་ཁར་ 17485257 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,044 སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ 3 སི་ཊར་དང་ 4 སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་9་ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་མེ་རག་གི་ས་གནས་ཤེལ་ཏེ་མི་ལུ་ཨེ་ཏོ་མེ་ཏོག་གི་དུས་སྟོན་ཐེངས་གཉིས་པ་འགོ་བཙུགས་པའི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་མཐོ་མཐོ་མི་ཚོ་ཡི་ཚད་མར་ཕབ་སྦེ་ཏེ་ཉེན་ཁ་མེདཔ་སྦེ་བཟོ་ནི་གི་དོན་ལུ་དོ་རུང་ར་དུས་ཅི་སྤྱི་ཟླ་དགུ་པའི་ནང་ལུ་ཆུ་དུང་བཙུགས་ཏེ་ཆུ་བཏོན་བཏང་ནི་ཨིན་མས། འབྲུག་མི་ཌལ་ཨིསཊ་རྒྱལ་ཁབ་ནང་སྡོད་མི་ཚུ་འབྲུག་ལུ་ལོག་ནི་གི་དོན་ལུ་ལཱ་ཁག་བཏང་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དེ་བཟུམ་སྦེ་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་གིས་ཁ་ཙ་མེ་རག་གི་ས་གནས་ཤེལ་ཏེ་མེ་ལུ་ཨེ་ཏོ་མེ་ཏོག་གི་དུས་སྟོན་ཐེངས་གཉིས་པ་འགོ་བཙུགས་པའི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། དེ་བཟུམ་སྦེ་མི་དབང་རྒྱལ་ཚབ་མཆོག་དང་བཞེས་ཡིག་ཚུ་གི་མཆོག་གིས་ཡང་ཏེ་གྲལ་བཞུགས་གནང་ཡོདཔ་མ་ཚད་གཞུང་གི་འགོ་དཔོན་དང་སྐུ་མགྲོན་དེ་ལས་མི་སྟོང་ཕྲག་བརྒྱད་ལྷགཔ་ཅིག་ཡང་འཛོམས་ཡོདཔ་ཨིན་མས། གཞན་ཡང་ཡུལ་ཕྱོགས་འདི་ཉིད་ན་གནས་པ་ལ་སོགས་བླ་མ་སེང་ལྡེང་གི་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་བཛྲ་ཨ་མི་ཏ་བཛྲ་ཁ་ཡེ། རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་2900དེ་ཅིག་གི་ས་ཁར་ས་གནས་ཤེལ་ཏེ་མེ་ལུ་སྤྱི་ཟླ་འདི་གི་སྤྱི་ཚེས་3ལས་འགོ་ཚུན་འགོ་འདྲེན་འཐབ་མི་བདུན་ཕྲག་གཅིག་གི་དུས་སྟོན་འདི་གིས་ལ་ཁ་མཐོ་ས་ལས་ཕར་ཨེ་ཏོ་མེ་ཏོག་ཤར་བའི་དུས་ཚོད་འདི་བརྩི་སྲུང་འབདཝ་ཨིན་མས། ཏེ་ད་རེས་འབྲུག་ལུ་ཨེ་ཏོ་མེ་ཏོག་གི་རིགས་མ་འདྲཝ་46དེ་ཅིག་ཡོད་ས་ལས་རིགས་41འདི་མེ་རག་དང་སག་སྟེང་གི་ས་གོ་ཚུ་ནང་མཐོང་དོ་ཡོདཔ་མ་ཚད་རིགས་བདུན་འདི་ཤེལ་ཏེ་མེ་ལུ་ར་མཐོང་ཚུགསཔ་ཨིན་མས། དུས་སྟོན་འདི་ཡང་དཔལ་འབྱོར་ལྷན་ཐབས་ལས་རིམ་དང་ལྟ་བཤལ་ལས་ཁུངས་ལས་རྒྱབ་སྐྱོར་ལེན་ཏེ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་སྒོ་འབྱེད་རྟེན་འབྲེལ་གྱི་ཤུལ་ལས་རང་ལུགས་ཀྱི་འཆམ་དང་ཞབས་ཁྲ་འཐེན་ནི་དེ་ལས་ལ་གོང་གསུམ་གྱི་རྩེད་རིགས་དང་མེ་གི་མཐའ་མ་ལས་ཕར་སྲུང་བཏང་ནི་གི་སྔར་སྲོལ་ཚུ་བརྩིས་ཏེ་དུས་སྟོན་བརྩི་སྲུང་གི་ལས་རིམ་ཚུ་འགོ་བཙུགས་ནུག། དེ་བཟུམ་སྦེ་ས་གནས་དེ་ནང་གཞན་དང་མ་འདྲ་བའི་ཐོན་སྐྱེད་ཚུ་དང་དེ་གི་ནང་ལས་ཡང་ཨེ་ཏོ་མེ་ཏོག་གི་ཆང་ཚུ་བརྩིས་ཏེ་གསོལ་སྟོན་འབད་དོ་ཡོདཔ་མ་ཚད་ཚོང་འབྲེལ་ཡང་འཐབ་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲུ་རྣམས་ཤར་ཕྱོགས་རྫོང་ཁག་ནང་གཟིགས་སྐོར་ནང་བྱོན་མི་དང་འབྲེལ་བཀྲ་ཤིས་སྒང་ལུ་ཕེབས་གནང་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲུ་རྣམས་ཀྱིས་ཡོན་ཕུ་ལ་ལུ་ཨོ་རྒྱན་མདོ་སྔགས་ཆོས་འཁོར་གླིང་བཤད་གྲྭ་རྐྱབ་པའི་སྒང་ཡོད་ས་ལུ་གཟིགས་ཞིབ་གནང་ཡོདཔ་ཨིན་མས། ད་རུང་མི་དབང་མངའ་ཞབས་མཆོག་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་གཟིགས་ཞིབ་གནང་སྟེ་སློབ་ཕྲུག་དང་སློབ་ཚོགས་ལུ་མཇལ་འཕྲད་གནང་ནུག། དེ་ལས་མི་དབང་མཆོག་གིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་མཐའ་འཁོར་ཉམས་སྲུང་སྒྲིང་སྒྲི་འབད་དེ་ར་ཡོད་རུང་ས་རུད་དང་ས་ཆ་ཡུན་བརྟན་སྦེ་མ་ཆོད་མི་དེ་ལས་གནམ་གཤིས་འགྱུར་འགྲོས་ལས་བརྟེན་ཏེ་ས་ཆ་ཚུ་ཉམས་ནི་གི་ཚ་གྱང་ཡོདཔ་ཨིན་མས། དེ་གིས་སྦེ་ས་ཆ་ཚུ་ཉམས་གསོ་དང་འཛིན་སྐྱོང་འཐབ་ནི་གི་དོན་ལུ་རྒྱལ་ཡོངས་ས་ཆ་འཛིན་སྐྱོང་གིས་སྙན་ཞུ་དང་བསྐྱར་ཞིབ་ཚུ་སྒྲིང་སྒྲི་བཟོ་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་མས། ས་ཆ་ཉམས་འགྱོ་མི་དེ་གིས་གནམ་གཤིས་དང་སྐྱེ་ལྡན་རིམ་ལུགས་དེ་ལས་བཟའ་འཐུང་ཉེན་སྲུང་ལུ་གནོད་ནི་གི་ཉེན་ཁ་སྦོམ་ཡོདཔ་ཨིན་མས། དེ་ཡང་ལོ་ལེ་ཤ་ཅིག་གི་ཧེ་མ་ཕུན་ཚོགས་གླིང་དབང་འདུས་དགའ་ཚལ་ལུ་ས་རུད་ཆད་མི་དེ་གིས་ས་ཆ་ཉམས་མི་གིས་ད་རེས་ས་རུད་ཆད་མི་དེ་དང་ས་གཞི་བརྟན་ཏོག་ཏོ་མེད་ནི་དེ་གིས་མི་སྡེ་ལུ་ཉེན་ཁ་ཆེ་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་ནང་ལས་འགོ་དཔོན་ཚུ་དང་འཁྲིལ་བ་ཅིན་ས་ཆ་ཉམས་མི་དེ་གིས་རྒྱལ་ཁབ་ཀྱི་ས་ཆ་ཡོངས་བསྡོམས་ལས་བརྒྱ་ཆ་13ལྷགཔ་ཅིག་ལུ་གནོད་པ་བྱུང་སྟེ་ཡོདཔ་སྦེ་བཤད་ཅི། དེ་གིས་སྦེ་ཁོང་འགོ་དཔོན་ཆ་ཁྱབ་ཀྱིས་དཀའ་ངལ་དེ་སེལ་ནི་གི་དོན་ལས་ས་ཆ་ཉམས་གསོ་དང་མཉམ་འབྲེལ་གྱི་ཐོག་ལས་བརྩོན་ཤུགས་བསྐྱེད་དགོ་པའི་ཞུ་བ་འབདཝ་ཨིན་མས། ཏེ་ཕུན་ཚོགས་གླིང་ལུ་སྦེ་འཛམ་གླིང་སྤྱི་ཚོགས་ཀྱི་བྱེ་ཐང་འགྱུར་འགོག་ཆིངས་ཡིག་གུ་ལུ་འབྲེལ་ཡོད་ལས་སྡེ་ཚུ་གི་བར་ན་ཞལ་འཛོམས་འགོ་དང་པ་ཚོགས་ནུག། དེ་ཁར་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་ས་ཆ་ཚུ་ཅི་ཡོདཔ་སྦེ་ཐོན་ཤུགས་ཆེཝ་སྦེ་བཟོ་ནི་གི་དོན་ལས་རྒྱལ་ཡོངས་ས་ཆ་འཛིན་སྐྱོང་གི་སྙན་ཞུ་ཚུ་སྒྲིང་སྒྲི་བཟོ་ནི་དང་འབྲུག་གི་ས་ཆ་ཉམས་མི་ཚུ་བསྐྱར་ཞིབ་ཀྱི་ཐབས་ལམ་ཚུ་གུ་ལུ་གྲོས་བསྡུར་འབད་ཡོདཔ་ཨིན་མས། ཏེ་རྒྱལ་ཡོངས་སྙན་ཞུའི་བྱ་རིམ་དེ་ཡང་རྒྱལ་ཁབ་ཚུ་གིས་ས་ཆ་ཉམས་མི་དང་ཆུ་མེད་པའི་གདོང་ལེན་འབད་ནི་གི་དོན་ལས་སྙན་ཞུ་ཚུ་འཛམ་གླིང་སྤྱི་ཚོགས་ཀྱི་གྲོས་འཛོམས་ནང་སྙན་ཞུ་འབད་ནི་དེ་ཨིན་མས། ད་རུང་ཡང་ས་ཆ་ཉམས་གསོ་གི་དམིགས་གཏད་ཚུ་གིས་ས་ཆ་ཉམས་སྲུང་དང་ཉམས་གསོ་འབད་ནི་ཚུ་གསལ་ཏོག་ཏོ་སྦེ་བཀོད་དེ་ཡོད་མི་དང་གནད་དོན་ཚུ་གིས་སྦེ་འཆར་གཞི་བརྩམ་ནི་དེ་ལས་མ་དངུལ་བགོ་བཀྲམ་འབད་ནི་ལུ་ལྷན་ཐབས་འབད་ཚུགས་ནི་མས། དེ་དང་གཅིག་ཁར་བཅའ་མར་གཏོགས་མི་ཚུ་གིས་སྤྱི་ལོ་2015ལུ་ས་ཆ་ཉམས་གསོ་གི་དམིགས་གཏད་བསྐྱེད་མི་ལས་གྲུབ་འབྲས་དང་གདོང་ལེན་དེ་ལས་ཉམས་མྱོང་ཐོབ་མི་ཚུ་བསྐྱར་ཞིབ་འབད་ནུག། གཙོ་བོ་ར་ཨ་ནི་སྙན་ཞུ་འབད་ནི་དང་དེ་ལས་ང་བཅས་ར་གི་དམིགས་གཏད་འདི་ཚུ་ཕར་ཕུལ་ནི་གི་དོན་ལས་ཏེ་བཅའ་སྒྲིག་རྐྱབ་ནི་དང་ལཱ་འབད་ནི་གི་དོན་ལས་ཏེ་ང་བཅས་ར་སོ་ནམ་ལྷན་ཁག་རྐྱངམ་ཅིག་གིས་འགྱོ་མི་བཏུབ་པས་ལགས། ཏེ་འདི་ནང་ལུ་འབྲེལ་བ་ཡོད་མི་གི་ག་ར་གི་ནང་ལས་རྒྱབ་སྐྱོར་དང་ཏེ་གནད་དོན་འདི་ཚུ་དགོཔ་ལས་བརྟེན་ཏེ་སྦེ་ཏེ་ཨ་ནི་ཚུ་ཏེ་ཁོང་དང་གཅིག་ཁར་བསྟུན་ཏེ་སྦེ་ཏེ་ཨ་ནི་འབདཝ་ད་ར་ཏེ་ཁོང་གིས་ད་ཨ་ནི་ང་བཅས་ར་གི་UNCCD ཟེར་ཨ་ནི་ས་ཆ་མ་ཉམས་བཀག་ཐབས་ཀྱི་མཐུན་གྲོས་ཀྱི་སྐོར་ལས་ཏེ་ལེགས་ཤོམ་སྦེ་མཁྱེན་དགོཔ་ཡང་འདུག་ཟེར། ད་ཨ་ནཱ་ལུ་ཁོང་ལུ་ཨ་ནི་གོ་བ་བཤད་ནི་སྤྲོད་ནི་ཅིག་དང་དེ་ལས་གོ་བརྡ་སྤེལ་ནི་གི་དོན་ལས། ད་རུང་ལས་རིམ་མདོ་ཆེན་གྱིས་སླབ་མི་ནང་ས་ཆ་ཉམས་མི་དང་ཉམས་གསོའི་སྙན་ཞུ་དེ་གིས་གྲུབ་རྗེས་ལུ་གཞི་བཞག་པའི་སྲིད་བྱུས་ཚུ་དང་མ་རྩ་གཞི་བཙུགས་ཀྱི་གྲོས་ཐག་བཅད་མི་ཚུ་གི་སྐོར་ལས་བརྡ་དོན་སྤྲོད་ཚུགསཔ་མ་ཚད་ཡུན་བརྟན་ས་ཞིང་འཛིན་སྐྱོང་འཐབ་ནི་གི་དོན་ལས་འཕྲུལ་རིག་དང་མ་དངུལ་རྒྱབ་སྐྱོར་ཚུ་འབདཝ་ཨིན་ཟེར་བཤད་ཅི། ཁག་ཆེ་ཤོས་འདི་ང་བཅས་ར་ནཱ་ད་ཨ་ནི་འགོ་ཐོག་ཞལ་འཛོམས་ནང་ལུ་ཏེ་ང་བཅས་ར་སྡེ་ཚན་སྡེ་ཚན་སྦེ་བཟོ། ཏེ་ཨ་ནཱ་ལུ་ང་བཅས་ར་གི་ལས་སྣ་འདི་ཚུ་ག་དེ་སྦེ་བརྩམས་ཏེ་ག། དེ་ལས་ཨ་ནི་ཚུ་གི་གཅིག་ཁར་སྦེ་ང་བཅས་ར་གི་སྟབས་མ་བདེཝ་ཚུ་ག་ཅི་ཨིན་ན། ཏེ་ཨ་ནི་ཚུ་ང་བཅས་ར་གི་ག་ར་ཏེ་ཨ་ནི་འགོ་ཐོག་ཞལ་འཛོམས་ནང་ལུ་ཏེ་གོ་སྐབས་ཐོབ་པས་ཟེར་ཞུ་ནི། ཀོརསི་ལར་ནིང་འདི་ཨ་རྟག་ར་སྨོ་ག་ཅི་ར་ག་ཅི་བཟུམ་འདི་འབད་རུང་ཡང་ལར་ནིང་འདི་འོང་མས་པ། ཏེ་སྨོ་ཨིན་ཕོར་མེ་ཤཱནསི་འདི་ཚུ་ག་དེ་སྦེ་ཀ་ལེཀཊ་འབད་བའི་ན་ཏེ་ quality of the information as well as ཁོང་ར་འདི་ཚུ་གི་ད་ each agency གི་ད་ what's their mandate and what sort of data they collect and how this data could be used. ཏེ་ཉིནམ་གསུམ་གྱི་ཞལ་འཛོམས་འདི་ནང་འབྲེལ་ཡོད་ལས་སྡེ་ཚུ་ལས་འཐུས་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་མཚོ་17བོ་འགོ་ནད་ཀྱི་ཉེན་ཁ་ཡོད་ས་ལས་གཅིག་ཐོར་ཐོབ་མི་མཚོ་དེ་ཨིནམ་ད་ཏེ་ད་རེས་མཚོ་དེ་ཁྱེགས་ལུ་འགྱུར་ཡོདཔ་ཨིན་མས། ཨིན་རུང་ད་རེས་ནངས་པ་མཚོ་མགྱོགས་སུ་སྦེ་ཞུ་འགྱོ་དོ་ཡོད་མི་ལུ་བརྟེན་ཏེ་ཆུ་རུད་ཐོན་ནི་གི་ཉེན་ཁ་ཡོདཔ་ཨིན་མས། དེ་གིས་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་མཚོའི་ཚད་མར་ཕབ་འབད་ནི་གི་དོན་ལུ་དོ་རུང་ར་དུས་ཅི་སྤྱི་ཟླ་དགུ་པའི་ནང་ལུ་ཆུ་དུང་བཙུགས་ཏེ་ཆུ་བཏོན་བཏང་ནི་གི་ཐབས་ལམ་ཅིག་དཔའ་བཅམ་ནི་ཟེར་བཤད་ཅི། ཏེ་འཕྲལ་ཁམས་ཅིག་ཁར་ལྟེ་བ་ནང་ལས་མཁས་རིག་སྡེ་ཚན་ཅིག་གིས་མཚོའི་བརྟག་ཞིབ་འབད་ཚུ་ཡང་འབད་བར་འགྱོ་ནུག། ལོ་དག་པ་ཅིག་གི་ཧེ་མ་ཐོ་ཐོར་མི་མཚོ་འདི་ཁྱེགས་ཞུ་སྟེ་འོང་སྟེ་ཆུ་ཁྱེགས་སྡོད་མི་ཅིག་ཨིན་རུང་དུས་ཅི་སྤྱི་ཟླ་གསུམ་པ་མཇུག་བསྡུ་ཁམས་ཅིག་ལས་མཚོ་སྦོམ་ཅིག་ལུ་འགྱུར་ཡོདཔ་ཨིན་མས། ཏེ་སྤྱི་ལོ་2023གྱི་ཞིབ་འཇུག་དང་འཁྲིལ་བ་ཅིན་མཚོ་འདི་ཆུ་ཚད་ཀི་ལོ་མི་ཊར་4ལྷགཔ་ཅིག་དང་རྒྱ་ཚད་ཀི་ལོ་མི་ཊར་0.5མ་ལངམ་ཅིག་ཡོདཔ་ཨིན་མས། ཨང་རྒས་ཀྱི་དུས་སུ་ནཱ་ཤིང་འཐུ་བར་ཡར་ཐོར་ཐོམ་འགྱོ་དགོ་ཟེར། ཐོར་ཐོམ་མི་གི་མཚོ་འདི་མ་པ་ལས་མཚོ་མེད་པར་ཨ་ནི་སྦེ་ས་པུ་ར་གླང་མ་གི་ཤིང་སྐྱེས་སྨོ། ཏེ་ང་བཅས་ར་ཤིང་པུ་ར་ཡར་ལས་འཐུ་འབག། དེ་ལས་ནོར་སེམས་ཅན་འདི་ཚུ་ཡང་ག་ར་ཏེ་རྩྭ་འདི་ག་ཟ། གནམ་མེད་ས་མེད་དགའ་ཏོག་ཏོ་སྦེ་མཚོ་མ་པ་ལས་མེད་ཟེར། དྲོད་གཤེར་གྱི་ཏེ་ཨ་ནི་དྲོད་ཀྱི་ཚད་སྦེ་ཡར་འགྱོ་སྦེ་ཏེ་ས་འོག་ནང་པུ་ར་ཁྱེགས་འོང་ནི་ཨིན་པས། ཏེ་ཨ་ནི་ཚུ་པུ་ར་ མར་རྡིབ་འཛུལ་ཏེ་དངོས་མེད་ཕྱོགས་ལུ་འགྱོ་དགོ་པས། ང་ནཱ་ཆུ་ཁོལ་སྒང་ལས་ནཱ་སྡོད་ཅི་པ། ཏེ་ཨ་ནི་སྦེ་འབདཝ་ད་ང་ཡང་ད་ལྟོ་ནཱ་ཐོར་ཐོམ་གྱི་མཚོ་ཆགས་ཡོད་ས་གི་ས་གོ་འདི་ནང་ཏེ་ཨ་ནཱ་ཤིང་འཐུ་བར་འགྱོ་ནི་ཡོད་ལགས། ཏེ་ཨ་ནཱ་ཤིང་འཐུ་བར་འགྱོ་འབདཝ་ད་ད་ལྟོ་འབད་བ་ཅིན་ཏེ་ག་ར་མཚོ་སྦེ་ཡར་སོང་མ་གཏོགས་ཅིག་ཧེ་མ་འབད་བ་ཅིན་ཨ་ནི་བཟུམ་སྦེ་ར་རྩྭ་འདི་ཚུ་སྐྱེས། དེ་ལས་གནམ་གཤིས་ལོ་གཅིག་བ་གཅིག་ཨ་ནི་སྦེ་འགྱུར་བཅོས་འགྱོ་བའི་སྒང་ལས་ལོ་བཞི་ལྔ་དེ་ཅིག་རྒྱབ་ཁ་ལས་ཏེ་ད་ཨ་ནི་པུ་ར་ཆུ་སྦེ་ཡར་སོང་ནུག་ལགས། ཏེ་ཧེ་མ་འདི་རོགས་ག་ར་ཨ་ནི་ང་བཅས་ཆུ་ཨོམ་ཏོ་ཨོམ་ཏོ་སྦེ་ཨ་ནི་བཟུམ་ཆུང་ཀུ་ཆུང་ཀུ་ལས་ཨ་རི་ནང་གི་ཨ་ནི་མཚོ་འཁྱིལ་དོ་བཟུམ་ཅིག་ལས་བརྒལ་མེད་པ་ཏེ་ལགས། ཧེ་མ་འདི་ཏེ་ཐོར་ཐོམ་མཚོ་མེད་པ་ཏེ་ལགས། རྡོ་ཨ་ནི་ར་ཀ་ར་ཀོ་ཐོན་ང་བཅས་སང་ཟེར་འཐུ་ཨ་ནི་བུ་ནང་ལྕེབ་ཅིག་ཤིང་འཐུ་འགྱོ་ནི་ཡོད་པ་ཏེ། ད་ཏེ་མཚོ་གནམ་མེད་ས་མེད་སྦོམ་ཡར་སོང་། ཏེ་ཐོར་ཐོར་མི་མཚོ་ཡི་གཡོན་ཁ་ཐུག་ལུ་ད་རེས་རབ་སེང་མཚོ་འདི་ཉེན་ཁ་དེ་ཅིག་ར་མེདཔ་སྦེ་ཡོདཔ་ཨིན་མས། ཨིན་རུང་ད་རེས་ཐོར་ཐོར་མི་མཚོ་འདི་གིས་ཉེན་ཁ་ཆེ་སུ་སྦེ་ཡོདཔ་ཨིནམ་ད་དེ་ཡང་རབ་སེང་མཚོ་དང་ཐོར་ཐོར་མི་མཚོ་གི་བར་ན་གི་ཁྱེགས་ཚུ་མགྱོགས་སུ་ཅིག་སྦེ་ཞུ་སྟེ་ཕྱི་ཁར་དོམ་ནི་གི་ཉེན་ཁ་འདུག་ཟེར་ཨིན་མས། དེ་གིས་སྦེ་མཁས་མཆོག་ཚུ་གིས་ཐོར་ཐོར་མི་མཚོ་ལུ་བརྟེན་པའི་ཆུ་རུད་ཐོན་ནི་གི་ཉེན་ཁ་སྦོམ་གཉིས་ཡོདཔ་སྦེ་ངོས་འཛིན་འབད་དེ་འདུག། ཐོར་ཐོར་མི་གི་ཆུ་ཚད་འདི་རབ་སེང་གི་ཆུ་ཡི་ཚད་བ་འདི་མཐོ་སུ་ཅིག་སྦེ་ཡོད་ནི་འདི་གིས་ཨ་ནི་ས་ཡི་གྱང་འདི་གི་ནང་ཁོ་ན་ཁྱེགས་ཡོད་ལགས། ཁྱེགས་འདི་འཛམ་གླིང་གི་རོགས་དྲོད་ཤུགས་ཡར་ཕར་འགྱོ་ནི་འདི་གིས་ད་ཁྱེགས་འདི་ཞུ་འགྱོཝ་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་ཏེ་ཨ་ནི་ས་གི་གྱང་འདི་སྒྲིང་སྒྲིང་མེད་པར་གཏན་འཁེལ་མེད་པར་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་ས་གི་གྱང་འདི་རམ་འགྱོ་བ་ཅིན་ཐོར་ཐོར་མི་གི་ཆུ་འདི་རབ་སེང་ནང་འཛུལ་སྦེ་ནཱ་ལས་མར་གཅིག་ཁར་སྦེ་ཐོན་འགྱོ་ནི་གི་ཅིག་ཨ་ནི་ཨིན་ཟེར་ཞུ་ནི་སྦེ། ད་རུང་མཁས་མཆོག་ཚུ་གིས་སླབ་མི་ནང་མཚོ་གི་ཆུ་ཚུ་གཅིག་ཁར་བསྡོམས་ད་པ་ཅིན་ཆུ་ཀིའུ་བིག་མི་ཊར་ས་ཡ་53འོང་ནི་ཨིན་མས། དེ་གིས་སྦེ་སྤྱི་ལོ་1994ལུ་ཆུ་རུད་ཐོན་ཡོད་མི་དེ་གི་གསུམ་ལྟབ་ལྷགཔ་ཅིག་གི་རྩིས་སྦོམ་འོང་ནི་ཨིནམ་ལས་དེ་གིས་ཆུ་མཇུག་ལས་ཕར་སྡོད་མི་ཚུ་ལུ་ཉེན་ཁ་འོང་ནི་མས་ཟེར་ཨིན་མས། ཐོར་ཐོར་མི་གི་མཚོ་ནང་ལས་རང་བཞིན་གྱིས་ཐོན་འགྱོ་ས་གི་ཆུ་གི་གཡུར་བ་བཟུམ་ཅིག་མས་པ་ལགས། ད་ཨ་ནི་གཡུར་བ་དེ་གི་མཐའ་འཁོར་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཡར་ཐོག་ཁ་ལས་འབད་ས་ས་ཨིན། དེ་འོག་ལུ་ག་ར་ཁྱེགས་ཨིན་མས་ལགས། ད་ཡར་ལས་མར་ག་དེམ་ཅིག་སྦེ་ཡར་གྱི་མཚོ་ཡི་རྐང་མགུ་ལས་མར་ལུ་ཁྱེགས་སྦོམ་མར་མཚོ་ནང་རྐྱབ་པའི་ཉེན་ཁ། ཡར་ལས་མར་ས་རུད་རྡོ་རུད་བུད་རུད་ཆད་དེ་མར་མཚོ་ནང་རྐྱབ་པའི་ཉེན་ཁ། ཨ་ནི་བཟུམ་འདྲཝ་ཅིག་འབད་བ་ཅིན་དེ་ནང་ལུ་གཡབ་ཟེར་སླབ་མས་སྨོ་ལགས། ང་བཅས་ཀྱི་རྫོང་ཁ་ནང་འབད་བ་ཅིན་གཡབ་མས་ལགས། ད་ཨིང་སྐད་ནང་འབད་བ་ཅིན་ཆུ་ཝ་ཊར་གྱི་ཝེབ་ཅིག་ཐོན་ནི་མས་པ་ལགས། ཨ་ནི་ཝེབ་དེ་འོང་སྦེ་ཨ་ནི་ཨའུཊ་ལེཊ་ནང་རྐྱབ། ཨའུཊ་ལེཊ་དེ་ཊོ་པལ་འབད་ད་པ་ཅིན་ཁོ་ར་རྐྱངམ་ཅིག་སྦེ་རང་བཞིན་གྱིས་ཐོན་འོང་ནི་གི་ཉེན་ཁ། ད་རུང་ཧེ་མ་ཐོར་ཐོར་མི་གི་མཚོ་ཡི་རྩ་བ་ལུ་མཚོ་ཆུང་ཀུ་ཅིག་སོ་སོ་སྦེ་ཡོད་མི་དེ་ད་རེས་ཁྱེགས་མགྱོགས་སུ་སྦེ་ཞུ་འགྱོ་མི་ལུ་བརྟེན་ཏེ་ཐོར་ཐོར་མི་མཚོ་དང་གཅིག་ཁར་བསྡོམས་ཡོདཔ་ཨིན་མས། སྔོན་མ་འབད་བ་ཅིན་ང་བཅས་ཨ་ནི་ས་ཕོ་ཏོ་གི་ཆུང་ཀུ་གི་ཚུར་ཧོང་ཏོ་ལུ་ཨ་ནཱ་མཚོ་ངོ་མ་དང་ད་ཅི་ང་མཚོ་ཆུང་ཀུ་ཅིག་ཞུ་བོ། ཨ་ནི་གི་སྦུག་ན་ལས་མར་ཆུ་ཆུང་ཀུ་ཅིག་ལས་གི་མེད། དང་ཞག་ང་བཅས་དབྱིན་ཟླ་9པའི་གི་ནང་ལུ་འོང་། དབྱིན་ཟླ་9པ་10པ་ང་བཅས་ནཱ་ལཱ་འབད་སྡོད་པའི་གི་སྐབས་སུ་ལུ་ཏེ་ང་བཅས་ར་ཨ་ཙི་ཅིག་ཨ་ནི་འོང་ནི་གི་བློ་སྤོབས་ཨ་ནི་བློ་སྟོབས་བསྐྱེད་དེ་སྦེ་གི་ཚུར་ད་འོང་པ་ཅིན་ད་འོང་ཚུགསཔ་སྦེ་སྡོད་པ། ཏེ་ཨ་ནི་སྦེ་སྡོད་སྡོད་ཀྱི་བར་ན་ར་ང་བཅས་ནཱ་ཧེ་ལཱ་འབད་ནི་གི་ཨ་ནི་ལཱ་འབད་སྡོད་པའི་གི་རིང་ཁར་ར་ང་བཅས་ཀྱི་མིག་ཏོ་གི་གདོང་ཁ་ལུ་ཏེ་ཨ་ནི་ཚུར་ད་ཨ་ནི་ག་ཅི་ལོ་ད་ཁྱེགས་འདི་ཚུ་ཡོད་མི་འདི་ཚུ་ད་ཞུ་སྦེ་ཆ་ཅིག་ར་ད་མཚོ་ནང་ལས་ཡར་ད་ཐོན་པ་སྦོམ་སྦོམ་སྦེ། ད་རུང་ཧེ་མ་འབད་བ་ཅིན་ཐོར་ཐོར་མི་མཚོ་འདི་རབ་སེང་མཚོ་ནང་ལུ་འཛུལ་མི་འདི་ཚ་གྱང་ཆེ་ཤོས་ཅིག་སྦེ་ཡོདཔ་ཨིན་རུང་ད་རེས་གཞན་མི་མཚོ་ཆུང་ཀུ་ཅིག་འདི་ཡང་ཁྱེགས་མགྱོགས་སུ་སྦེ་ཞུ་འགྱོ་མི་ལུ་བརྟེན་ཐོར་ཐོར་མི་མཚོ་དང་གཅིག་ཁར་བརྡབ་འགྱོ་མི་ལུ་གཙོ་རིམ་བཟུང་དོ་ཟེར་བཤད་ཅི། ད་ལྟོ་ནཱ་གནས་སྟངས་བལྟ་བ་ཅིན་ད་ལྟོ་གི་ནང་ལུ་ད་ཨ་ནི་སྔོན་མ་གི་ཆུ་ཐོན་འོང་ས་བཟུམ་སྦེ་མེན་པར་ང་བཅས་ཀྱི་མཚོ་ཆུང་ཀུ་དང་མཚོ་སྦོམ་འདི་ད་འཐིབས་འགྱོ་དེས་པ། ད་ཨ་ནི་འཐིབས་འགྱོཝ་ད་ལུ་ཨ་ཕ་གི་ཨ་ནི་འདི་ད་འགྱོ་བ་ར་ཨ་ནི་ཡང་ཡལ་ནི་བཟུམ་ཡོད་པ། ད་ག་ཅི་སྨོ་ཟེར་བ་ཅིན་ག་ར་ཁྱེགས་ཡོད་པ་འོང་ལོ། ད་ཨ་ནི་ཞུ་ཅི་ཞུ་ཅི་ར་ཞུ་ཨ་ནི་ཆུང་ཀུ་ཆུང་ཀུ་ཆུང་ཀུ་འགྱོ་ཡོད་པའི་སྒང་ལས་འདི་ཡང་ཡལ་ཡར་འོང་། དེ་ལས་ཏེ་ཨ་ནཱ་ལས་ཡར་ཏེ་མཚོ་ངོ་མ་སྦེ་ར་ཁོ་ར་ཨ་ནི་མཚོ་ཡར་གྱི་མཚོ་སྦོམ་འདི་དང་གཅིག་ཁར་འཐིབས་འགྱོ་ནི་གི། ཏེ་ད་ལྟོ་ཨ་ནི་ཅིག་འདི་ཞུ་དགོ་མི་འདི་ང་བཅས་ཀྱི་ཨ་ནི་གི་ཧོང་ཏོ་འདི་གནམ་མེད་ས་མེད་ཀྱི་ཨ་ནི་ཆུ་རུད་མེན་པར་ཨ་ནི་ག་ཅི་ལོ་ད་ཁྱེགས་ཞུ་ཞིནམ་ལས་འབོབ་རི་ཨ་ནི་སྦེ་ཚུར་ལྟ་ཚུར་ལྟ་སྦེ་མཚོ་ཨ་ནི་རྒྱ་སྐྱེད་སྦོམ་སྦོམ་འགྱོཝ་མས་པ། ཏེ་ན་ཧིང་ཕྱོགས་གཞན་ཅིག་ལས་ཆུ་དུང་བཙུགས་ནི་གི་བརྟག་དཔྱད་འབད་ནུག། དེ་བཟུམ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་དུས་ཅི་སྤྱི་ཟླ་9པའི་ནང་ལུ་ལྟ་ཞིབ་གསརཔ་འབད་སའི་གི་ས་གོ་ནང་ལས་ཆུ་དུང་བཙུགས་ཏེ་ཆུ་བཏོན་བཏང་ནི་གི་འཆར་གཞི་འདི་ལོག་སྟེ་ར་འགོ་བཙུགས་ནི་ཨིན་མས། ད་ན་ཧིང་གཞན་ང་བཅས་ནཱ་ལས་འབད་ནི་སྦེ་ཨིན། ནཱ་ལུ་འབད་ནི་འབདཝ་ད་སྟབས་མ་བདེཝ་སྦོམ་ཤོས་ཁག་གཉིས་སྦེ་འདུག། ད་ང་བཅས་ཀྱིས་ག་དེམ་ཅིག་སྦེ་སའི་ཕོན་འདི་ནཱ་ལས་བཙུགས་ད་དེ་འབད་རུང་ནཱ་ལས་ཆུ་བཏོན་བཏང་སྟེ་འབད་རུང་ཕར་མེན་ལེཀ་ནང་ལས་ཨ་ནི་ནང་ང་བཅས་སའི་ཕོན་བཙུགས་སའི་གི་ས་གོ་ནང་ཆུ་མི་ལྷོད་ནི་གི་ཨ་ནི་གི་ཉེན་ཁ་ཨ་ནི་སྟབས་མ་བདེཝ་སྦོམ་ཅིག་ཨ་ནི་འདུག། ད་ས་དང་ཨ་ནཱ་ཡར་ཆུ་གི་བར་ན་གི་ཨ་ནི་ཌེཔ་འདི་མི་ཊར་2-3དེ་ཅིག་ལས་གི་མིན་ནུག། དོ་ཅི་འབདཝ་ད་མི་ཊར་12དེ་ཅིག་ཡར་སོ་ནུག། ཏེ་ད་རིས་ལས་ང་བཅས་སྟབས་བདེ་ཏོག་ཏོ་སྦེ་ནི་ནང་གི་ད་ང་བཅས་སྟབས་མ་བདེཝ་སྦོམ་ཤོས་འདི་ཨ་ནི་འདི་ང་བཅས་ཀྱིས་ད་རིས་ལས་ཏེ་སང་ཕོད་ང་བཅས་ལཱ་འབད་ནི་གི་སྟབས་བདེ་ནི་མས་ཟེར། དེ་དང་གཅིག་ཁར་མཚོ་ནང་ལས་ཆུ་ཐོན་འགྱོ་སའི་ཉེ་འདབས་ལུ་སའི་ཆགས་ཚུལ་ལུ་བརྟེན་ཏེ་དབྱེ་ཞིབ་འབད་ནི་གི་དོན་ལུ་གདོང་ལེན་བྱུང་དོ་ཡོདཔ་ཨིན་མས། ཨིན་རུང་ད་རེས་སྡེ་ཚན་འདི་གིས་མི་དང་འཕྲུལ་ཆས་ཌོརོན་གཉིས་ཆ་ར་ལག་ལེན་འཐབ་སྟེ་ལྟ་ཞིབ་ཚུ་ཁ་གསལ་སྦེ་འབད་དེ་ཡོདཔ་ཨིན་མས། ང་བཅས་ག་ར་གནམ་ཌོརོན་གྱི་ཐོག་ལས་གྲའུནཌ་ཊུ་ཐིང་གི་སར་ཝེ་གི་ཐོག་ལས་ང་བཅས་ཨིན་ཕོར་མེ་ཤཱན་ནི་ནང་གི་གནས་སྟངས་ག་ར་ང་བཅས་ཧ་གོ་ཡི། ཊེསཊ་འདི་ང་བཅས་ཀྱིས་འབད་ཚུགས་ནི་བཟུམ་སྦེ་ར་ཏེ་དོ་ཅི་ཨ་ནི་སྦེ་མཐོངམ་མས། ད་རུང་དེ་སྦེ་ད་ང་ཐད་རི་བ་རི་སྦེ་ད་ལྟོ་ཞུ་མི་ཤེས། ང་བཅས་མར་ཡིག་ཚང་ནང་འགྱོ། ད་རེས་ང་བཅས་ནཱ་ལས་འབག་མི་གི་ཨིན་ཕོར་མེ་ཤཱན་ད་ནཱ་གི་གནས་སྟངས་འདི་ཚུ་ག་ར་ང་བཅས་ནཱ་མར་ཡིག་ཚང་ནང་འབག། དེ་ལས་ང་བཅས་ཌི་ཛའི་ནིང་ལོག་སྟེ་ང་བཅས་ཌི་ཛའིན་འབད་འབད་ཞིནམ་སང་ཕོད་འབདཝ་ད་སང་ཕོད་སེབ་ཊེམ་བར་ནང་ནཱ་འོང་མི་ག་ལས་ང་བཅས་ལཱ་འབད་ཚུགསཔ་ཅིག་སྦེ་ར་འབད་ནི་སྦེ། ད་རེས་ཐོར་ཐོར་མི་མཚོའི་ཉེན་ཁ་འདི་ཆེ་སུ་ཅིག་སྦེ་འགྱུར་མི་དང་བསྟུན་ཆུ་བཏོན་བཏང་ནི་གི་ཐབས་ལམ་འདི་གིས་མཚོའི་ཚད་མར་ཕབ་འབད་ནི་དང་མི་ཚུ་གི་ཉེན་སྲུང་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། དུས་ཅི་སྤུ་ན་ཁ་དགུ་མ་རྒེད་འོག་གི་སྤྱི་འོག་གཉིས་ནང་ལུ་ལྕང་ལཱ་འདི་ཨ་རྟག་བཟུམ་སྦེ་ཞིང་ཆུ་གི་དཀའ་ངལ་མེད་པར་ལེགས་ཤོམ་སྦེ་རྐྱབ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་མས། དེ་ཡང་སྤྱི་འོག་འདི་གཉིས་འདི་ནང་ལུ་ལོ་ལས་བཅད་དེ་ཞིང་ཆུ་གི་དཀའ་ངལ་ཐོན་དོ་ཡོད་རུང་ད་རེས་ཉི་དྲོད་གློག་ཤུགས་ལུ་བརྟེན་ཞིང་ཆུ་བཏོན་ནི་གི་ལཱ་ཚུ་འབད་བའི་བསྒང་ར་འདུག། ལོ་ལྟར་བཞིན་དུ་རྡོ་ཆུ་ཁ་འཛོམས་གླིང་ཐང་རི་རྩ་དང་ལྕང་ལུང་སི་སྒང་བཀྲ་ཤིས་ལྗོངས་སྤྱི་འོག་གཉིས་འདི་ནང་ཞིང་ཆུ་དཀའ་ངལ་ལུ་བརྟེན་བྱ་ཞིང་ཨེ་ཀར་ལས་བཅད་དེ་ལྕང་ལཱ་རྐྱབ་མ་ཚུགས་པར་ལུས་དོ་ཡོདཔ་ཨིན་པས། དེ་ཡང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་བཟུམ་སྦེ་སྤྱི་འོག་གཉིས་འདི་ནང་ཡང་ཞིང་ཆུ་གི་དཀའ་ངལ་ཡོད་ནི་དེ་གིས་ལྕང་ལཱ་རྐྱབ་ནི་ལུ་ཐོ་ཕོག་སྟེ་ཡོདཔ་སྦེ་བཤད་ཅི། ཏེ་སྤྱི་འོག་གཉིས་འདི་ནང་ཞིང་ཆུའི་དཀའ་ངལ་སེལ་ནི་གི་དོན་ལུ་ཚར་ལེ་ཤ་ཅིག་ར་དཔའ་བཅམ་ཡོད་རུང་ད་ལྟོ་ཚུན་ཚོད་འབད་མ་ཚུགསཔ་ཨིན་པས། དེ་གིས་སྦེ་མི་སྡེ་འདི་གཉིས་འདི་ནང་ཆུ་ཞིང་ཨེ་ཀར་500་དེ་ཅིག་ཡོད་ས་ལས་ལོ་ཨ་རྟག་ར་ཞིང་ཆུའི་དཀའ་ངལ་ལུ་བརྟེན་བྱ་ཞིང་ཨེ་ཀར་75་དེ་ཅིག་ལྕང་ལཱ་རྐྱབ་མ་ཚུགས་པར་ལུས་དོ་ཡོདཔ་ཨིན་པས། ཏེ་ཞིང་ཆུ་འདི་ཡང་ཉ་ཁ་ལུངམ་ལས་བཏོན་ཏེ་ཡོད་རུང་གནམ་གཤིས་འགྱུར་བ་ལུ་བརྟེན་ལོ་གཅིག་བ་ལོ་གཅིག་ཆུ་སྐམ་སུ་འགྱོ་དོ་ཡོདཔ་ལས་དེ་གིས་བྱ་གི་ཐོན་ཤུགས་ཡར་དྲག་བཏང་ནི་ལུ་ཡང་ཐོ་ཕོགཔ་མས་ཟེར་བཤད་ཅི། ཨིན་རུང་གཞུང་གིས་སྤྱི་འོག་འདི་གཉིས་ནང་མོ་ཆུ་ནང་ལས་ཉི་དྲོད་གློག་ཤུགས་ལུ་བརྟེན་པའི་ཞིང་ཆུ་བཏོན་ནི་གི་ལཱ་ཚུ་འབད་དོ་ཡོདཔ་ལས་ཞིང་ཆུ་འདི་ཀི་ལོ་མི་ཊར་2་ལྷགཔ་ཅིག་གི་ས་ཁར་ཉ་ཁ་ལུངམ་ཚུན་བསྐྱལ་ནི་ཨིན་པས། དེ་ལས་ཞིང་ཆུ་འདི་ཉ་ཁ་ལུངམ་ལས་ཧེ་མའི་ཞིང་ཆུ་གཡུར་བ་རྙིངམ་དང་བྱ་ཞིང་ཚུ་ནང་བསྐྱལ་ནི་ཨིནམ་ལས་མི་ཚུ་ལས་འགུལ་འདི་ལས་རེ་བ་སྦོམ་སྦེ་བསྐྱེད་དོ་ཡོདཔ་ཨིན་པས། ཏེ་ལས་འགུལ་འདི་གི་དོན་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་30་མ་ལམ་ཅིག་རྒྱབ་སྐྱོར་གནང་སྟེ་སྒེར་གྱི་ཁག་འབགཔ་ཅིག་གིས་བཏོན་དོ་ཡོདཔ་ད་ལཱ་ཚུ་ད་རིས་ཀྱི་ཟླཝ་ཕྱེད་དེ་ཅིག་ཁར་མཇུག་བསྡུ་ཚུགས་པའི་རེ་བ་འདུག། ཆུ་འདི་ཨིན་ཅི་མིན་ཅི་ད་དུས་ཅི་ལས་ར་ཕན་ཐོགས་ཚུགས་པའི་གི་རེ་བ་ཡང་སྦོམ་སྦེ་ར་ཡོད། ཏེ་ད་ཞིང་ཡ་ལུ་གི་ཏེ་ད་ཞིང་ཐེབས་ལེན་ནི་གི་ཆུ་ཡོད་པ་ཅིན་ད་ཞིང་ཐེབས་ལེན་ནི་གི་འཆར་གཞི་ཏེ་དེ་སྦེ་བརྩམས་སྦེ་སྦེ་ཏེ་འདུག་ཟེར་ཞུ་ནི་ལགས། ད་ང་བཅས་ད་ད་ལྟོ་ཚུན་ཚོད་འདི་ཆུ་མེད་པའི་དཀའ་ངལ་འདི་ད་ག་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལྕང་ལཱ་རྐྱབ་རནམ་སྒང་ལས་ཏེ་མི་འདི་ཚུ་ག་ར་ཚ་གྱང་ལང་ཆུ་འདི་ཏེ་ནཱ་པའིཔ་ཆུང་ཀུ་ཅིག་གང་དེ་ཅིག་ལྷོད་སོང་སྦེ། དེ་ལས་ཏེ་ཕར་ཞིང་འདི་མ་ལྷོད་དེ་སྦེ་སྦེ་སྦེ་འབདཝ་ད་ཏེ་མི་སེར་ཆ་ཁྱབ་གནམ་མེད་ས་མེད་ཏེ་ཆུ་མེད་པའི་གི་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི་ལགས། ད་དུས་ཅི་སེམས་དགའ་བའི་གི་མི་འདུག་ལགས། ཏེ་ཆུ་འདི་ལྷོད་པ་ཅིན་ཏེ་ལགས་ང་བཅས་ལགས་དོ་རུང་ཐེབས་རྐྱབ་ཚུགས་པ་ཅིན་འདུག་ཨིན་ཟེར་ལགས། ཞིང་ལྕངམ་འདི་ད་ཆུ་འདི་ཐོན་པ་ཅིན་ད་བཏབ་ནི་གི་ཏེ་རེ་བ་ཡོད་དེ་ལགས། ཧེ་མ་འབདཝ་ད་ལྕང་ལཱ་རྐྱབ་པའི་ད་ཆུ་མེད་གནམ་མེད་ས་མེད་དཀའ་ངལ་གནམ་མེད་ས་མེད་ཡོད་པ་ལགས། ང་བཅས་ཡ་ལུ་སྤང་སྦེ་ར་བཞག་ནི་སྦེ་ར་ཡོད་པས་ལགས། ཨ་ནི་ཆུ་འདི་གཙོ་བོ་ལུ་ཆུ་འདི་ཡོད་པ་ཅིན་ཏེ་ཐོན་ཤུགས་ཅིག་འོང་ནི་མས། ཐོན་ཤུགས་ཅིག་ཡོདཔ་ད་ལུ་ང་བཅས་ཏེ་ད་ལོ་གི་ལཱ་འབད་མ་ཚུགས་པར་ད་གི་ཐ་ཡང་འདི་སྦེ་ལཱ་འབད་དགོ་མནོ་ནི་སྤྲོ་བ་ཅིག་འོང་ནི་མས་ལགས། ཆུ་གི་ཕ་ར་གི་ལས་འགུལ་འདི་ད་ཆ་ཆ་ཅིག་བལྟ་བ་ཅིན་ཏེ་ངལ་རངས་མས་ལགས། ཁྲེ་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 བལྟ་བར་འགྱོ་ཡི་ལགས། ང་བཅས་ཕར་ཆུ་བཏོན་སའི་ས་གོ་ནང་ལུ། ཝའེ་ནམ་ཐོན་ནི་སྨོ་ནམ་ཐོན་ནི་སྨོ་ཟེར་དྲི་བ་འབད་འབད་ཟེར་ཨིན་ལགས་ཁོང་ལུ། ཨ་རྟག་སྦེ་ང་བཅས་དུས་ད་བཟུམ་ཅིག་ལས་ད་ཆུ་མི་འོང་ཟེར་གནམ་མེད་ས་མེད་ཚ་གྱང་ལང་མི་ཅང་མེད་བཏབ་ཚུགས་མི་ཚུགས་སྦེ་འདུག། ད་དུས་ཅི་འདི་རོགས་ཆུ་བཏོན་ནི་ཨིན་ཟེར་མར་ལས་གཞུང་གིས་གནམ་མེད་ས་མེད་ལཱ་འབད། ད་དུས་ཅི་འདི་ཏེ་ང་བཅས་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ད་དུས་ཅི་ལྕང་ལཱ་ཏེ་དུས་ཅི་ལྕང་ལཱ་རྐྱབ་མས་ཟེར། ད་སང་ཕོད་དེ་ལས་ཕར་ཅིག་འདི་ཏེ་དགུན་ཐོག་དགུན་ཐོག་བཏབ། བྱཱར་ཐོག་བྱཱར་ཐོག་ཅང་ཞིང་སྤང་མ་ལུས་པར་ག་ཅི་རུང་གནམ་མེད་ས་མེད་ང་བཅས་ཀྱིས་ལཱ་རྩ་འགེངས་འབད་འབད་འབད་ནི་ཏེ་ལགས། ཆུ་འདི་མེད་པར་ཐག་ཆད་ལུས་པས་ལགས་དུས་ཅི་ང་བཅས་ལུ། ཏེ་ཞིང་ཆུ་གསརཔ་བཏོན་མི་དེ་གིས་སྤྱི་འོག་གཉིས་ཀྱི་མི་སེར་ཚུ་ལུ་བྱཱར་ལཱ་གིས་མ་དོ་བར་དགུན་ཚོད་བསྲེ་གི་ལཱ་རྒྱ་སྦོམ་སྦེ་འབད་ནི་ལུ་སེམས་ཤུགས་བྱིན་ཚུགས་པའི་རེ་བ་འདུག། དེ་བཟུམ་སྦེ་ཞིང་ཆུ་བརྟན་ཏོག་ཏོ་སྦེ་ཐོབ་སྟེ་བྱཱར་གྱི་ཐོན་ཤུགས་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། འབྲུག་མི་ཌལ་ཨིསཊ་རྒྱལ་ཁབ་ནང་ལུ་སྡོད་མི་ཚུ་འབྲུག་ལུ་ལོག་ནི་གི་དོན་ལུ་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་འབྲུགཔ་ཚུ་ལོག་རྒྱལ་ཁབ་ནང་ལོག་ནི་གི་དོན་ལུ་གནམ་གྲུ་གི་གདམ་ཁ་དེ་ཅིག་ར་མེད་མི་དང་འགྲོ་སོང་ཡང་འཛེམ་མི་ལས་བརྟེན་ཏེ་ཨིན་མས། དེ་བཟུམ་སྦེ་ལ་ལུ་ཅིག་ལམ་ཡིག་ཚུ་བྱིན་མ་བཏུབ་པར་བཞག་མི་དེ་གིས་ཏེ་གནས་སྟངས་དེ་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་སྦེ་བཀོད་ནུག། ཀུ་ཝེཊ་ལུ་སྡོད་མི་འབྲུགཔ་ཚུ་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ཨ་རྟག་གི་ཁ་བྲལ་ཞབས་ཏོག་དེ་ཚུ་ལུ་ཐོ་ཕོག་སྟེ་ཡོདཔ་ལས་འབྲུག་ལུ་འོང་ནིའི་དོན་ལས་ཁོང་མང་ཤོས་ཅིག་ར་སའུ་ཌི་ཨ་རེ་བི་ཡ་བརྒྱུད་དེ་འགྲོ་འགྲུལ་འཐབ་དགོ་ནི་ཨིནམ་སྦེ་བཤད་ཅི། ལམ་འགྲུལ་འབད་ནིའི་དོན་ལས་གནམ་གྲུའི་རྡོ་དེ་ཚུ་ག་ར་སྒོ་བསྡམས་ཏེ་ཡོདཔ་མ་ཚད་བཟའ་ནི་འཐུང་ནིའི་དོན་ལས་ང་བཅས་རའི་སེ་བིངསི་ཚུ་ལག་ལེན་འཐབ་དོ་ཟེར་ཞུ་ནི་སྦེ་ཨིན། ད་གཞུང་ལས་འབྲུག་གཞུང་ལས་རྒྱབ་སྐྱོར་ཟེར་རུང་ནཱ་སྡོད་མི་མི་ཚུ་གིས་ལགས་པཱསི་པོརཊ་ག་ར་ལཱ་གཡོག་བྱིན་མི་ཚུ་གི་ལགཔ་ཁར་ཡོདཔ་ལས་པཱསི་པོརཊ་དེ་ང་བཅས་རའི་རང་རྐྱང་ཚུ་ལུ་བྱིན་ཚུགས་པ་ཅིན་ཟེར་ལགས། ད་བྷུ་ཊཱན་ཨེམ་བི་སི་གིས་རྒྱབ་སྐྱོར་འབདཝ་འབད་ས་ཨིན་ལགས། དེ་འབད་རུང་ཨ་ཙི་མགྱོགས་སུ་ཅིག་སྦེ་བྱིན་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ། ཏེ་འབྲུག་མི་ལཱ་འབད་མི་ཚུ་གིས་ཁོང་རའི་ལམ་ཡིག་དེ་ཚུ་ལོག་མ་བྱིན་པར་བཞག་མི་གི་གནད་དོན་དེ་ཡར་སེང་འགྱོ་དོ་ཡོད་མི་གི་ཐད་ཁར་ད་ཅི་ཊེ་ལི་གརམ་ནང་རྒྱབ་སྐྱོར་གྱི་དོན་ལས་བསྟུན་གྲོས་ཚུ་འབད་དོ་ཡོདཔ་ཨིན་མས། ཨིན་རུང་ཡང་འབྲུག་གཞུང་གིས་འབད་བ་ཅིན་ད་ལྟོ་ཚུན་འབྲུགཔ་700་དེ་ཅིག་གིས་འབྲུག་པའི་སྐུ་ཚབ་ཡིག་ཚང་དང་གཅིག་ཁར་ཐོ་བཀོད་འབད་དེ་ཡོདཔ་ཨིནམ་ད་ཕར་ལུ་སྡོད་མི་འབྲུགཔ་ཚུ་ཉེན་སྲུང་དང་ལྡནམ་སྦེ་ར་ཡོདཔ་ཨིན་མས། དེ་མ་ཚད་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་འབད་བ་ཅིན་ཀུ་ཝེཊ་ལུ་ཡོད་མི་འབྲུག་གི་སྐུ་ཚབ་ཡིག་ཚང་གིས་འབྲུག་པའི་མི་སྡེ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོདཔ་སྦེ་གསུངས་ཡི། ད་རུང་བློན་པོ་གིས་འབད་བ་ཅིན་འབྲུགཔ་ལོག་སྟེ་ར་རྒྱལ་ཁབ་ནང་འོང་ནི་དང་འདོད་ཡོད་མི་ཚུ་ལུ་སྐུ་ཚབ་ཡིག་ཚང་གི་ཁ་ཐུག་ལས་འབད་རུང་ཁ་བྲལ་དང་འབྲེལ་བའི་རྒྱབ་སྐྱོར་ཚུ་བྱིན་དོ་ཡོདཔ་སྦེ་གསུངས་ཡི། དེ་གིས་ཡང་མ་དོ་བར་གཞུང་ལུ་འཕེལ་གྱི་གནས་སྟངས་དང་འབྲེལ་བའི་དུས་མཐུན་སྙན་ཞུ་ཚུ་ཐོབ་ནིའི་དོན་ལས་ལྟ་རྟོག་སྡེ་ཚན་ཚུ་ཡང་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་གལ་སྲིད་གནས་སྟངས་དེ་སྐྱོ་སུ་ཐལ་ཏེ་འབྲུགཔ་ག་ར་ལོག་སྟེ་འབྲུག་ལུ་འབག་འོང་དགོ་པའི་གནད་དོན་རེ་ཐོན་པ་ཅིན་ལས་སྡེ་མ་འདྲཝ་ཚུ་ཡོད་མི་རྒྱལ་ཡོངས་མཉམ་འབྲེལ་ཚོགས་པ་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན་མས། དེ་མ་ཚད་སྐུ་ཚབ་ཡིག་ཚང་གིས་འབད་རུང་འབྲུགཔ་ཚུ་ལུ་གདོང་ལེན་ག་ཅི་ར་བྱུང་རུང་རྒྱབ་སྐྱོར་གྱི་དོན་ལས་ཡིག་ཚང་དེ་དང་འབྲེལ་བ་འཐབ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་མེ་རག་གི་ས་གནས་ཤེལ་ཏེ་མེ་ལུ་ཨེ་ཏོ་མེ་ཏོག་གི་དུས་སྟོན་ཐེངས་གཉིས་པ་འགོ་བཙུགས་པའི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་མཐོ་མཐོ་མི་མཚོའི་ཚད་མར་ཕབ་འབད་དེ་ཉེན་ཁ་མེདཔ་སྦེ་བཟོ་ནི་གི་དོན་ལུ་ད་རུང་ར་དུས་ཅི་སྤྱི་ཟླ་9་པའི་ནང་ལུ་ཆུ་དུང་བཙུགས་ཏེ་ཆུ་བཏོན་བཏང་ནི་ཨིན་མས། འབྲུག་མི་ཌལ་ཨིསཊ་རྒྱལ་ཁབ་ནང་ལུ་སྡོད་མི་ཚུ་འབྲུག་ལུ་ལོག་ནི་གི་དོན་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་རེས་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་སིམ་སིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་མས་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་ས་ཏྲ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་དབུར་ནི་དང་གཟུགས་ཁར་དབུར་ནི་གི་སྨན་གྱི་གྲས་ལས་ འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་རྒྱ་རིམ་ནང་ལུ་བྱོན་གནང་། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་དང་ཡང་ན་གསོ་བའི་ལས་རོགསཔ་དང་སློབ་ཕྲུག་ཞབས་ཏོག་འགོ་དཔོན་གཅིག་རྩིག་བཟོ་གཅིག་ཨིས་ཊར་སི་འགོ་འདྲེན་པ་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་20 ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt/vacancy ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17755313 དང་77331825ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CSS ཆབ་གསང་དང་ཀེ་ནོ་པི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ High Quality Enterprise དེ་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་ལུ་ཡོད་པའི་འབྱུང་ལྔའི་སྡེ་སྣོད་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། འདི་གི་དོན་ལུ་རིན་བསྡུར་ཚོང་སྒྱུར་འདི་སྤྱི་ཟླ་བཞི་པའི་སྤྱི་ཚེས་10དེ་དྲོ་པ་ཆུ་ཚོད་11དང་སྐར་མ་30ལུ་པདྨ་དགའ་ཚལ་SDA ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་འབད་དེ་ཊོ་ཀན་ཚུ་ལེན་དགོཔ་ད་ཐོ་བཀོད་འདི་སྤྱི་ཟླ་བཞི་པའི་སྤྱི་ཚེས་10དེ་དྲོ་པ་ཆུ་ཚོད་9དང་སྐར་མ་30ལས་11ཚུན་འབད་ནི་ཟེར་ཨིན་མས། རིན་བསྡུར་པ་ཚུ་གིས་འབྱུང་ལྔ་ཚུ་རིན་བསྡུར་ཉིནམ་གི་སྔ་དགོང་ལས་ཞིབ་དཔྱད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀུན་བཟང་དང་གཅིག་ཁར་17485257ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་100044སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་བཞི་པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་བཞི་པའི་སྤྱི་ཚེས་9ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་མས། བདུན་ཕྲག་གནས་ཚུལ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་ཡོངས་ལུ་འཇམ་དབྱངས་བློ་གྲོས་ང་དང་སྤ་རོ་དབང་རྫས་སྤེལ་ཁང་ལས་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། དང་པ་ར་བདུན་ཕྲག་གི་གནས་ཚུལ་ཚུ་དང་། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་རྒྱལ་ཡོངས་ཀྱི་ཁས་བླངས་ལས་རིམ་ཚུ་བརྒྱུད་དེ་ཕྱག་ཞུ་མི་ཚུ་ལུ་ཁྲལ་གྱི་སེམས་ཤུགས་མཐུན་རྐྱེན་ཚུ་བྱིན་དོ་ཡོདཔ་ཨིན། དབང་པོ་སྐྱོན་ཅན་ཚུ་གིས་ཤེས་ཡོན་སྦྱང་པའི་ཤུལ་ལུ་སེམས་པ་མ་ཞུམ་པར་ཁོང་རའི་འོས་འབབ་དང་ལྕོགས་གྲུབ་དང་འཁྲིལ་ཏེ་ལཱ་གཡོག་གི་གོ་སྐབས་ཚུ་ཐོབ་དོ་ཡོདཔ་ཨིན། འབྲུག་ལུ་མི་སྡེ་བརྡ་བརྒྱུད་ཊིག་ཊོག་བཟུམ་མའི་གཞན་མི་ཡོངས་འབྲེལ་ཚུ་ནང་ནང་འདྲེན་བཟོ་མི་ཚུ་གི་དོན་ལས་འོང་འབབ་བཟོ་ཚུགས་པའི་ཐབས་ལམ་ཚུ་བལྟ་དོ་ཡོདཔ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་འོང་འབབ་ཁྲལ་གྱི་བཅའ་ཁྲིམས་2025ཅན་མ་དང་འཁྲིལ་ཏེ་རྒྱལ་ཡོངས་ཀྱི་ཁས་བླངས་ལས་རིམ་ཞབས་ཏོག་ཚུ་བརྒྱུད་དེ་རྒྱལ་ཁབ་ལུ་ཕྱག་ཞུ་མི་ཚུ་ལུ་ཁྲལ་གྱི་སེམས་ཤུགས་མཐུན་རྐྱེན་ཚུ་བྱིན་དོ་ཡོདཔ་ཨིན་མས། རྒྱལ་སྲུང་དང་བདེ་སྲུང་དེ་ལས་དཔལ་སྲུང་སྦྱོང་བརྡར་བཟུམ་མའི་རྒྱལ་ཡོངས་ཁས་བླངས་ཀྱི་ཞབས་ཏོག་ནང་བཅའ་མར་གཏོགས་མི་དགེ་ལེགས་ཕུག་དྲན་ཤེས་ཁྲོམ་གྱི་མི་སེར་ཚུ་གིས་དངུལ་ཀྲམ་9500དེ་ཅིག་གི་རྩིས་ཁྲལ་ཕབ་ཆ་ཚུ་ཐོབ་ནི་ཨིནམ་ད་ཁྲོམ་སྡེ་ཁར་ཁྲལ་འདི་US ཌོ་ལར་ནང་སྦེ་རྩིས་རྐྱབ་དོ་ཡོདཔ་ལས་ཁྲལ་ཕབ་ཆ་འདི་ཡང་US ཌོ་ལར་100གི་རྩིས་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱི་མི་ནང་བཅུག་དང་ཐོ་བཀོད་ལས་འཛིན་གྱི་ཁྲལ་འཛིན་སྐྱོང་མདོ་ཆེན་ཏཱན་བེ་ནིང་གིས་འབད་བ་ཅིན། དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་དོན་ལས་འབྲུག་མི་ཚུ་གི་རྒྱུད་ལུ་ཡོད་པའི་ཁས་བླངས་ཞབས་ཏོག་དང་གཞན་ལུ་གྲོགས་རམ་འབད་ནི་གི་སེམས་འདི་གནམ་མེད་ས་མེད་ཁག་ཆེ། ཏེ་ཁྲལ་གྱི་སེམས་ཤུགས་ལམ་ལུགས་འདི་ས་གནས་ཀྱི་མི་སེར་ཚུ་གིས་ཁས་བླངས་ཞབས་ཏོག་གི་ལས་རིམ་ནང་དུས་ཚོད་བཏོན་ཏེ་ཞབས་ཏོག་གང་དྲག་ཞུ་ཡོད་མི་ལུ་དགའ་ཚོར་བཟུམ་ཅིག་སྦེ་ཨིན། དེ་མ་ཚད་ཁྲལ་གྱི་སེམས་ཤུགས་ལམ་ལུགས་འདི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་འཁོད་ཀྱི་མི་སེར་རྒྱལ་ཡོངས་ཁས་བླངས་ཞབས་ཏོག་ལས་རིམ་ནང་བཅའ་མར་གཏོགས་མི་ག་ར་ལུ་འོས་འབབ་ཡོདཔ་ཨིན་མས། དེ་འབདཝ་ད་ལམ་ལུགས་འདི་སྤྱོད་ཚུགས་ནིའི་དོན་ལས་འབྲུག་པའི་མི་ཁོངས་ཨིན་དགོ་པའི་ཁར་དགེ་ལེགས་ཕུག་དྲན་ཤེས་ཁྲོམ་སྡེ་ཁར་སྡོད་མི་དང་ལོ་གཅིག་ནང་ཉུང་མཐའ་ལུ་ཉིན་གྲངས་183དེ་ཅིག་ལཱ་ཚུ་འབད་ཡོདཔ་སྦེ་འོང་དགོ་ནི་ཨིན་མས། ད་རུང་ཁྲལ་འཛིན་སྐྱོང་མདོ་ཆེན་ཏཱན་བེ་ནིང་གིས་སླབ་མིའི་ནང་། ཁྲལ་ཕབ་ཆ་འདི་ཡང་དངུལ་རྩིས་སྲིད་བྱུས་ཀྱིས་མི་སྟོབས་གོང་འཕེལ་ག་དེ་སྦེ་བཏང་ཚུགས་ག་བལྟ་ནི་གི་གསར་བཏོན་ལམ་ལུགས་ཅིག་ཨིན། ག་དེམ་ཅིག་སྦེ་ལམ་ལུགས་འདི་དགེ་ལེགས་ཕུག་དྲན་ཤེས་ཁྲོམ་ཁར་མཐའ་འཁྱོལ་ཅན་ཅིག་སྦེ་འགྱོ་བ་ཅིན་རྒྱལ་ཁབ་ཀྱི་གཞན་མི་ས་གནས་ཚུ་ནང་ཡང་ལག་ལེན་འཐབ་ནི་ཨིན། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལཱ་ཚུ་འགོ་བཙུགས་མི་དང་བསྟུན་རྒྱལ་ཡོངས་ཁས་བླངས་ཞབས་ཏོག་གི་སེམས་ཤུགས་ལམ་ལུགས་འདི་བཟུམ་ཚུ་གིས་ཁྲོམ་སྡེ་ཁའི་དཔལ་འབྱོར་གོང་འཕེལ་འདི་འབྲུག་མི་ཚུ་གི་དད་པ་དམ་ཚིག་དང་ལྕོགས་གྲུབ་གུ་བཀལ་ཏེ་ལཱ་ཚུ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ལུ་རྡོ་དཀར་བཏོན་ནི་གི་ལཱ་ལས་དོན་ཁོ་ཐག་པ་གཡུས་ཚན་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན་མས། དེ་གིས་སྦེ་རྒྱལ་ཁམས་ས་གཏེར་ལས་འཛིན་གྱིས་ས་ཞིང་དང་ཁྱིམ་དེ་ལས་ཤིང་འབྲས་ཀྱི་ཤིང་ཚུ་ག་ར་སྒབ་བཙུགས་སྦེ་སའི་ཇོ་བདག་70ལུ་རྒུད་འཐུས་དངུལ་ཀྲམ་ས་ཡ་170སྤྲོད་ནུག། ཁོ་ཐག་པ་གཡུས་ཚན་གྱི་མི་སེར་ཚུ་གིས་རྡོ་དཀར་བཏོན་ནིའི་དོན་ལས་རྫས་བམ་གྱོན་མི་དང་སྣུམ་འཁོར་ཆེ་བ་ཚུ་འགྲོ་འགྲུལ་འབད་མི་དེ་གིས་ཁོང་གི་ཁྱིམ་དེ་ཚུ་གུ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་སྦེ་ཉོགས་བཤད་བཀོད་ནུག། དེ་མ་ཚད་ཐལཝ་དེ་གིས་གནས་སྟངས་དེ་ཧེང་སྐལ་ར་སྐྱོ་སི་སི་བཟོ་ཡོདཔ་སྦེ་ཨིན་མས། དེ་འབད་ནི་དེ་གིས་མི་སེར་ཚུ་གིས་རྒུད་འཐུས་དགོཔ་ད་ས་གནས་གཞན་ཅིག་ཁར་གཞིས་སྤོ་འགྱོ་དགོ་པའི་དུང་ཁར་ཡང་ལྷོད་ནུག། ཏེ་སྤྱི་ལོ་2024ལུ་ས་གནས་དེ་ཁའི་མི་སེར་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ས་རིས་དང་ས་གཏེར་ལས་ཁུངས་རྫོང་ཁག་བདག་སྐྱོང་དང་རྒྱལ་ཁམས་ས་གཏེར་ལས་འཛིན་ཚུ་ནང་ལུ་བརྟག་ཞིབ་སྡེ་ཚན་ཅིག་གཞི་བཙུགས་འབད་དགོ་པའི་ཞུ་བ་འབད་ནུག། ཏེ་རྒུད་འཐུས་སྤྲོད་ནི་དེ་ཨིན་ཏེ་ཕྱིས་སོང་མི་དེ་ན་ཧིང་རྒྱལ་ཡོངས་ཚོགས་འདུ་ནང་ལུ་ཡང་གསུང་གྲོས་ཚུ་གནང་ནུག། ཨིན་རུང་ཡང་ལཱ་འབད་སའི་ས་ཁོངས་ཀྱི་ཉེ་འདབས་ལུ་ཡོད་པའི་ཁྱིམ་གུང་པ་70ངོས་འཛིན་འབད་དེ་རྒུད་འཐུས་སྦེ་ས་ཚབ་དང་དངུལ་ཡང་ན་གཉིས་ཆ་ར་དགོ་ནི་ཨིན་ནའི་གདམ་ཁ་ཚུ་བྱིན་ནུག། ཏེ་ཁོང་མང་ཤོས་ཅིག་གིས་རྒུད་འཐུས་ཚུ་ཐོབ་སྟེ་ཡོད་རུང་མ་འོངས་པའི་ནང་ལཱ་འབད་སའི་ས་ཁོངས་དེ་ཨེ་ཀར་50དེ་ཅིག་ལུ་རྒྱ་སྐྱེད་འབད་ནི་སྦེ་ཡོདཔ་ལས་མི་སེར་ཚུ་ཁོང་རའི་གཡུས་སྤངས་ཏེ་འགྱོ་དགོཔ་ཐོན་ནི་ཨིན་མི་དེ་གིས་སེམས་ཕམ་བྱུང་སྟེ་འདུག། ད་རུང་ཡང་དབང་འཛིན་ཚུ་གིས་གཞིས་གསརཔ་བཅའ་ནིའི་ལས་རིམ་ཚུ་ཡང་གྲོས་བསྟུན་འབད་ནུག། དེ་མ་ཚད་ལས་འཛིན་དེ་གིས་ས་ཚབ་དགོ་མི་ཚུ་གི་དོན་ལས་སྣུམ་འཁོར་ལམ་དང་འཐུང་ཆུ་བཀྲམ་སྤེལ་གློག་མེ་མཐུད་འབྲེལ་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་ཚུ་ཡང་བྱིན་ནི་སྦེ་ཁས་བླངས་འབད་ནུག། ཏེ་རྒུད་འཐུས་དང་ས་ཚབ་ཐོབ་པའི་ཤུལ་ལུ་མི་སེར་ཚུ་ཟླཝ་18ཀྱི་ནང་འཁོད་ས་གནས་གསརཔ་དེ་ནང་འགྱོ་དགོཔ་སྦེ་སླབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལམ་ལུགས་འདི་འགོ་བཙུགས་ཏེ་ཟླཝ་4སོང་ཡོདཔ་ད་གཞུང་གིས་ཉེན་བཅོལ་གྱི་འཐུས་བརྒྱ་ཆ་50བཏབ་དོ་ཡོདཔ་ཨིན་མས། ཨིན་རུང་ཡང་སོ་ནམ་པ་ལ་ལུ་ཅིག་གིས་སླབ་མིའི་ནང་གཞུང་གིས་བརྒྱ་ཆ་50བཏབ་སྟེ་ར་འབད་རུང་ཁོང་ལུ་ལཱ་ནོར་ལེ་ཤ་ཡོདཔ་ལས་ཉེན་བཅོལ་མ་དངུལ་ཧ་ལམ་ཅིག་བཏབ་དགོཔ་ཐོནམ་མས་ཟེར་བཤད་ཅི། ཨ་ནི་འདི་རྒྱལ་ཁབ་ཀྱི་བྱང་ཕྱོགས་ཁ་ཐུག་ལུ་ མཐའ་ཟུར་གྱི་ས་གནས་ཅིག་ཨིན་མི་གླིང་བཞི་ལུ་ཨིནམ་ད་གཡུས་སྒོ་དེ་སྤང་ཐང་དང་གངས་རི་ཚུ་གིས་བསྐོར་ཏེ་མཛེས་ཆ་ལྡན་ཏོག་ཏོ་སྦེ་ཡོདཔ་ཨིན་མས། ཏེ་ས་གནས་དེ་ཁའི་མི་སེར་ཚུ་གིས་འཚོ་བའི་དོན་ལུ་ལ་ནོར་ལུ་བརྟེན་དོ་ཡོདཔ་ཨིན་མས། ཨིན་རུང་ལ་ནོར་འཚོ་མི་ཚུ་དང་འཁྲིལཝ་ད་སྒོ་ནོར་སེམས་ཅན་གྱི་དོན་ལུ་ཉེན་བཅོལ་བཏབ་ནི་དེ་ལཱ་ཁག་འདུག་ཟེར་བཤད་ཅི། དེ་ཡང་དབྱར་རེ་ལུ་ལོ་རེ་ནང་ཉེན་བཅོལ་སྦེ་ཏི་རུ་4000་དེ་ཅིག་བཏབ་དགོཔ་ཨིནམ་ད་གཞུང་གིས་ཕྱེད་ཀ་ལས་བརྒལ་བཏབ་དོ་མེདཔ་ཨིན་མས། གནད་དོན་དེ་ཐིམ་ཕུག་རྫོང་ཁག་ཚོགས་འདུ་གི་སྐབས་ལུ་དར་དཀར་ལ་དང་གླིང་བཞི་རྒེད་འོག་ལས་ངོ་ཚབ་ཚུ་གིས་ཞུ་ཡོདཔ་ཨིན་མས། ད་ང་བཅས་ལ་ཁ་ལུ་ནོར་སེམས་ཅན་ལས་བརྟེན་ཏེ་སྡོད་མི་ཨིན་ཟེར་སྒང་ལས་ཏེ་ལ་ཁ་ལུ་ནོར་འདི་ད་གཙོ་བོ་རེ་རེ་ནང་ལུ་ནོར་མཐོ་ཤོས་ལ་ལུ་ཅིག་150 60་འོང་ལགས། ཏེ་དེ་ལས་བར་ན་ཀོམ་ཅིག་ཁ་ལས་འབད་བ་ཅིན་ལ་ལུ་70 80། ཏེ་དམའ་ཤོས་དམའ་ཤོས་འདི་ད་ལ་ལུ་ཡོདཔ་ཅིག་ནོར་40 50། ཏེ་ཨ་ནེམ་ཅིག་འཚོ་མི་ག་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ད་དཔེ་འབད་བ་ཅིན་ནོར་100་ཅིག་ཨིན་ཤུ་རེནསི་མ་རྐྱབ་པ་ཅིན་རྐྱབ་དགོ་པས། ཏེ་རྐྱབ་པ་ཅིན་ཏེ་ཡོདཔ་ཅིག་ནོར་100་ཅིག་འདི་ལུ་ར་ཏེ་2024་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཨིན་ཤུ་རེནསི་ཏི་རུ་ཚུར་ཐོབ་ནི་འདི་བ་ཧེ་མ་ར་ཕར་སྤྲོད་ནི་འདི་ར་ཏེ་ཡོདཔ་ཅིག་ཏི་རུ་འབུམ་གཉིས་ལྷགཔ་ཅིག་ཏེ་འབུམ་གཉིས་དང་24000་དེ་ཅིག་ཏེ་ཨ་ནི་སྦེ་ཏེ་ང་བཅས་ཀྱིས་ཕར་ཨིན་ཤུ་རེནསི་ལུ་ཨ་ནེམ་ཅིག་སྤྲོད་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ང་བཅས་ར་ལཱ་ཁག་སྡོད་མི་འབྱོརཔ་འདི་ཚུ་གིས་ཏེ་ཏི་རུ་དེམ་ཅིག་སྟབས་ཅིག་གུ་སྦེ་ཐོན་ཏེ་སྦེ་ཕུལ་མ་ཚུགསཔ་ད་ལུ་ཏེ་དེ་གིས་མི་སེར་ལུ་དཀའ་ངལ་ཅིག་འདུག་ཟེར། ཏེ་ད་གཞུང་གི་ཁ་ཐུག་ལས་དེ་བཟུམ་མའི་གི་ཏེ་ཨིན་ཤུ་རེནསི་རྐྱབ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། དེ་འབདཝ་ད་ལུ་ང་བཅས་ཏེ་ལ་ཁ་ལས་ཕར་གྱི་གཡག་འདི་ཚུ་ཏེ་གུང་པ་རེ་རེ་ལུ་ཏེ་ཉུང་ཤོས་གཡག་50 60 100་ལས་གཅིག་འདི་ཡོད་ནི་འདི་གིས་ཏེ་འདི་ཚུ་ག་ར་ཨིན་ཤུ་རེནསི་རྐྱབ་པ་ཅིན་ཏེ་མ་དངུལ་གྱིས་རྩ་ལས་ར་བདའ་མི་ཚུགས་ནི་མས་ཟེར། ཏེ་དེ་ལས་འདི་ཕྱོགས་མཚུངས་སྦེ་ཏེ་གཡག་རེ་རེ་ལུ་ཏེ་ད་ཏི་རུ་500་དེ་རེ་སྦེ་ཏེ་ཨིན་ཤུ་རེནསི་རྐྱབ། དེ་ལས་ཏེ་ཏི་རུ་500་འདི་གི་ཨིན་ཤུ་རེནསི་རྐྱབ་མི་འདི་གིས་ལོག་སྟེ་ཏེ་དེ་དང་འཁྲིལ་འཁྲིལ་བའི་གི་ཐབས་ལམ་ཅིག་གནང་པ་ཅིན་ཏེ་སེམས་དགའ་ནི་ཨིན་པས་ཟེར། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་སྣུམ་འཁོར་ལམ་མེད་པའི་ས་གོ་ཚུ་ནང་ཅ་ནམ་སྐྱེལ་འདྲེན་གྱི་དོན་ལུ་རྟ་ཚུ་མེད་ཐབས་མེདཔ་ཅིག་ཨིན་རུང་རྟ་འདི་ཉེན་བཅོལ་གྱི་ལམ་ལུགས་ནང་ཚུད་དེ་མིན་འདུག་ཟེར་ཨིན་མས། དེ་ཡང་ཉེན་བཅོལ་ལམ་ལུགས་དེ་ནང་ནོར་དང་བྱ་དེ་ལས་ཕགཔ་ལས་བརྒལ་ཚུད་དེ་མེདཔ་ཨིན་མས། ཉེན་བཅོལ་འགོ་དཔོན་ཅིག་གིས་སླབ་མི་ནང་རྟ་འདི་གཞུང་གིས་བཏང་མི་ཐོ་ནང་ར་ཚུད་དེ་མིན་འདུག་ཟེར་ཨིནམ་ད་གཞན་མི་རྫོང་ཁག་ཚུ་ནང་འཛོམས་འདུ་གི་སྐབས་ལུ་སྟབས་མ་བདེཝ་ཅོག་ར་འཐདཔ་སྦེ་ར་སླབ་མི་ཐོན་ཡི་ཟེར་བཤད་ཅི། ཏེ་རྫོང་ཁག་ཚོགས་འདུ་ནང་གསུང་གྲོས་གནང་བའི་ཤུལ་ལུ་གནད་དོན་དེ་འབྲེལ་ཡོད་ལས་སྡེ་ཚུ་ལུ་བཏང་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དབང་པོ་སྐྱོན་ཅན་ཚུ་ལུ་ཁོང་རའི་འོས་འབབ་དང་བསྟུན་གོ་སྐབས་ཚུ་ར་བྱིན་པ་ཅིན་ཁོང་གིས་ལྕོགས་གྲུབ་ཀྱིས་འབད་མ་ཚུགསཔ་འདི་མེདཔ་ཨིན་མས། དེ་ཡང་ད་རེས་འབྲུག་དབང་པོ་སྐྱོན་ཅན་ཚོགས་སྡེ་ནང་ལཱ་འབད་མི་བརྒྱ་ཆ་70་དེ་ཅིག་དབང་པོ་སྐྱོན་ཅན་ཚུ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་དབང་པོ་སྐྱོན་ཅན་ཚུ་རོགས་ལུ་བསྟུན་ཏེ་སྡོད་ས་མཐོང་ཚུགས་ཏེ་ཡོད་རུང་ད་རེས་ནངས་པ་ལས་རིམ་ཚུ་འགོ་ཁྲིད་འབད་དེ་མི་སྡེ་ལུ་རྒྱབ་སྐྱོར་འབད་དོ་ཡོདཔ་སྦེ་བཤད་ཅི། ཁོ་ད་ར་ཨ་ནི་ physical disability and special disorder སྦེ་གོ་ཡི་ལགས། སྐྱེས་ལོ་23་ལང་མི་ཊི་ཀ་དེ་བི་ཌ་ཀཱལ་གྱིས་འབྲུག་དབང་པོ་སྐྱོན་ཅན་ཚོགས་སྡེའི་ཡིག་ཚང་ཆུང་ཀུ་ཅིག་ནང་རྩིས་ཁྲ་གི་ཨང་གྲངས་ཚུ་འཛོལ་བ་ཡོད་ག་མེད་ག་ལེགས་ཤོམ་སྦེ་བརྟག་དཔྱད་འབདཝ་ཨིན་མས། དེ་ཡང་ཊི་ཀ་མོ་ར་ལས་སྡེ་འདི་གི་རྩིས་དྲུང་ཅིག་འབདཝ་ལས་དངུལ་འབྲེལ་དང་འབྲེལ་བའི་ལཱ་ཚུ་མོ་གིས་འགན་ཁུར་འབག་སྟེ་འབད་དོ་ཡོདཔ་ཨིན་མས། ཏེ་མོ་ར་དབང་པོ་སྐྱོན་ཅན་ཅིག་ཨིན་རུང་སློབ་གྲྭ་ནང་འཛུལ་ཏེ་སློབ་རིམ་12པ་མཐར་འཁྱོལ་ཡོདཔ་ལས་ད་རེས་མོ་གིས་ལཱ་གཡོག་འདི་གི་གོ་སྐབས་འདི་ཐོབ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་མོ་ལུ་ཕམ་ཡང་གཅིག་ལས་བརྒལ་མེདཔ་ལས་འཕྲལ་འཕྲལ་སྐབས་ཕམ་གྱིས་མོ་གི་ཟད་འགྲོ་ཚུ་བཏང་ཚུགས་པར་ལཱ་ཁག་བཏང་དོ་ཡོདཔ་མ་ཚད་དེ་སྒང་ལཱ་གཡོག་གི་གོ་སྐབས་ཡང་དེ་ཅིག་མིན་འདུག་ཟེར་ཨིན་མས། ཀླཱས་པི་པི་ཏུ་སི་ཅན་ཅི་དེ་ག་ལ་ཨའི་མོ་རེ་ཅམ་ཅི་བེ་ག་ལ་ཨན་ཏ་མེ་ཏེ་ང་ཅི་ལེན་ཏེ་མི་མ་གོབ་ཏ་ལུ་ཨའི་ནུ་ཨ་ནི་ཁ་ན་ལུ་ཨ་ཅི་ལེ་ལ་བེ་བེ་ཨ་ཅི་ལེ་ཨ་ནི་ཅི་ལུ་ཐོ་ཐོ་མི་ཅི་ན་ནི་ཅ་ནི་ཐོ་ནི་ཅི་ལ་མེ་ག་ལ་ཏེ་ཀླཱས་ཕོར་ན་ཡིམ་ཏ་ལུ་ཏེ་ང་ཅི་བེ་ཆེ་མེ་རན་བེ་ཆེ་དེ་ལས་ཨའི་མོ་ལ་ལ་བེ་བེ་དེ་ལས་ཨ་ནི་རན་ནི་སུ་ཏེབ་ད་ལུ་དེ་ལས་ང་ཅི་དེ་ལས་ཨ་ནི་ཁོ་ལ་ནི་སུ་ཁོ་ནི་ཁོ་ཨའི་མོ་ལ་མོ་ལ་ཁོ་ཅམ་ཅི་བེ་བ་ལ། ཨིན་རུང་ཤེས་ཡོན་སྦྱང་བའི་ཤུལ་མོ་གི་གནས་སྟངས་འདི་འགྱུར་བཅོས་སོང་ཡི་ཟེར་བཤད་ཅི། ཏེ་ད་ལྟོ་ལཱ་འབད་ཅི་འབད་ག་ལས་ཏེ་ད་ལྟོ་ཏེ་ཕར་བེ་ཊར་ཨིན་ལགས། ད་ལྟོ་ཏེ་ང་ལ་ལཱ་འབད་ཏེ་ཨའི་ལ་ལཱ་འབད་ཨ་འབད་ད་ལུ་རན་ནི་སུ་ཏ་མི་གི་ཟ་ནི་གི་འཐུང་ནི་གི་ཏེ་ཧེ་མ་ལས་ཏེ་ཕར་མོར་བེ་ཊར་ཨིན་ལགས། ཏེ་ཊི་ཀ་མོ་ར་བཟུམ་སྦེ་ར་མོ་གི་ཕོ་རྒནམ་འདི་ཡང་དབང་པོ་སྐྱོན་ཅན་ཅིག་ཨིནམ་ད་ ཁོ་ད་རེས་སློབ་རིམ་12པའི་ནང་དཔེ་ཆ་ལྷབ་དོ་ཡོདཔ་ཨིན་མས། དེ་བཟུམ་སྦེ་ཨའི་གི་ཁ་ཐུག་ལས་འབད་རུང་ཁོང་ཨ་ལུ་ཆ་ཁྱབ་དབང་པོ་སྐྱོན་ཅན་ཨིན་རུང་ཤེས་ཡོན་འདི་གིས་ཤུལ་ལས་ཁོང་རའི་མི་ཚེ་ནང་ཕན་ཐོགས་པའི་རེ་བ་བསྐྱེད་དེ་སློབ་གྲྭ་ནང་བཙུགས་ཡོདཔ་སྦེ་བཤད་ཅི། उनीहरूको दिमाग त अलिकति ཨ་ལུ་ཚུ་ཤེས་ཡོན་བྱིན་མི་འདི་གིས་མ་འོངས་པའི་ནང་ཁོང་རའི་མི་ཚེའི་གནས་སྟངས་འདི་ལེགས་ཤོམ་སྦེ་སྡོད་ཚུགས་པའི་རེ་བ་བསྐྱེད་དེ་ཨིན། ཏེ་ཁོང་གིས་ང་ལུ་ཕན་ཐོགས་མ་ཚུགས་རུང་ཁོང་ར་ཆ་ཁྱབ་རོགས་ལུ་རེ་མ་དགོ་པར་བཟའ་སྡོད་ཚུགས་པ་ཅིན་ངེའི་སེམས་ཀྱི་དགའ་བ་ཟེར་རུང་འདི་ཨིན། मैले र अब मर्ने बेलामा पनि भरे मेरो ཏེ་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་འབད་རུང་ཁོང་དབང་པོ་སྐྱོན་ཅན་ཚུ་ལུ་ལཱ་གཡོག་བྱིན་དགོ་མི་འདི་ཁོང་ལུ་དབང་ཆ་བྱིན་ཏེ་ལྕོགས་གྲུབ་སྟོན་ནི་གི་དོན་ལུ་ཨིན་ཟེར་བཤད་ཅི། དབང་པོ་སྐྱོན་ཅན་ལ་ལུ་ཅིག་རུང་ད་ཕམ་གྱིས་ཆུང་ཀུ་སྒང་ལས་དངུལ་རུང་བཀལ་ཏེ་སློབ་གྲྭ་ནང་བཙུགས་མི་འདི་ཚུ་ལགས། ད་རེས་ནངས་པ་ལ་ལུ་ཅིག་རུང་ཌོག་ཊར་སྦེ་བཟའ་མི་ཡོད་ལགས། ལ་ལུ་ཅིག་རུང་ཤེས་རིག་ལྷན་ཁག་ནང་ཡིག་ཚང་སྦོམ་དང་ལ་ལུ་ཅིག་ཕར་ཡུ་ཨེན་གྱི་ཡིག་ཚང་ཚུ་ནང་ཕར་ར་ལཱ་འབད་ཏོ་ལོབ་སྦེ་སྦོམ་ལེན་སྨོ་ལགས། ཨ་ནི་སྦེ་བཟའ་མི་ཡོད། ཨ་ནི་སྦེ་བལྟ་འབདཝ་ད་ལུ་ད་ཕམ་ཚུ་ལུ་ང་བཅས་ཀྱིས་བློ་སྟོབས་གོ་བ་བརྡ་སྤྲོད་ཀྱི་ཧོངས་ལས་ར་ཝའི་ཁྱོད་ཨ་ལུ་འདི་དེ་སྦེ་མ་བཞག་པར་ད་དེ་ལུ་ཤེས་རིག་གི་སྨོ་ལགས་རིག་རྩལ་ཅིག་སྦྱང་བཅུག་པ་ཅིན་ཡང་ན་ཤེས་རིག་ཡོན་ཏན་ཅིག་སྦྱང་བཅུག་པ་ཅིན། ཏེ་ཊི་ཀ་དང་གཞན་མི་དབང་པོ་སྐྱོན་ཅན་ལེ་ཤ་ཅིག་གིས་ཁོང་ར་ཆ་ཁྱབ་དབང་པོ་སྐྱོན་ཅན་ཨིན་རུང་འདི་ལུ་སེམས་པ་མ་ཞུམ་པར་ཧེ་མ་སློབ་གྲྭ་ནང་འཛུལ་དེ་ལས་ཤེས་ཡོན་ཚུ་ལེགས་ཤོམ་སྦེ་ལྷབ་སྟེ་མཐའ་མཇུག་ལུ་ཁོང་རའི་ལྕོགས་གྲུབ་དང་འཁྲིལ་ཏེ་ལཱ་གཡོག་ཐོབ་མི་འདི་འབད་ཚུགསཔ་དང་མ་ཚུགསཔ་མེན་པར་འབད་མ་འབད་ཀྱི་ཁྱད་པར་ཅིག་ཨིནམ་སྦེ་སྟོནམ་མས་ཟེར་ཞུ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་དམིགས་བསལ་སློབ་གྲྭ་འདི་ཚུ་ནང་པེ་ར་ལིམ་པིག་གི་རྩེད་རིགས་གསརཔ་ཚུ་གཞི་བཙུགས་འབད་དོ་ཡོདཔ་ཨིན་མས། ཏེ་རྩ་འཁུམས་ཀྱི་ནད་ཡོད་མི་དང་ཕྱི་གཟུགས་ལུ་ཐོ་ཕོག་སྟེ་ཡོད་མི་འདི་ཚུ་གི་དོན་ལས་ཨིན་མི་བོ་ཅ་ཟེར་མི་རྩེདམོ་འདི་གིས་ལུས་རྩལཔ་གཞནམ་འདི་ཚུ་ལུ་རྩེདམོ་རྩེ་ནི་དང་དོ་འགྲན་འབད་ཚུགས་པའི་ཁེ་ཕན་དང་གོ་སྐབས་མང་སུ་སྦེ་ཐོབ་ཚུགས་ནི་ཨིན་མས། མཐོ་ཤོས་ཐོབ་མི་འདི་གིས་འགྲན་བསྡུར་འདི་རྒྱལ་ཁ་ཐོབ་ཨིན། It's very helpful for the athletes who can participate or པེ་ར་ལིམ་པིག་གི་རྩེདམོ་རྩེ་ནི་སྤྲོ་བ་ཡོད་མི་ལུས་རྩལཔ་འདི་ཚུ་གི་དོན་ལུ་གནམ་མེད་ས་མེད་ཕན་ཐོགས། དེ་མ་ཚད་རྩེདམོ་འདི་མི་རྒས་གཞོན་མེད་པར་ག་ར་གིས་རྩེ་ཚུགས། ཏེ་ཨ་ནི་རྩེདམོ་འདི་རྣོ་རྩལ་དགོ་པའི་ཅེསི་གི་རྩེདམོ་དང་འདྲ། དེ་འབད་ནི་འདི་གིས་ང་གིས་འབདན་དམིགས་བསལ་གྱི་སློབ་ཕྲུག་འདི་ཚུ་ལུ་འདི་གནམ་མེད་ས་མེད་འོས་འབབ་ལྡན་ཏོག་ཏོ་ཅིག་དང་ཕན་ཐོགས་ཤོས་ཅིག་སྦེ་མཐོངམ་མས། It's a similar sports like a chess. It's a mind game. ཏེ་སྦྱོང་བརྡར་ལས་རིམ་འདི་གི་གོ་རིམ་དང་པའི་ནང་བཅའ་མར་གཏོགས་མི་ཚུ་ཡང་རྒྱལ་ཁབ་ནང་འཁོད་ལས་དམིགས་བསལ་གྱི་སློབ་གྲྭ་24ལས་ཡོདཔ་ཨིན་མས། ཨ་ནི་སྦྱོང་བརྡར་འདི་གིས་སྦེ་ང་བཅས་ཀྱི་བོ་ཤི་ཡ་གི་ཏེ་སློབ་སྦྱོང་འདི་ཏེ་ང་བཅས་ཀྱི་སྦྱོང་བརྡར་འདི་ཐོབ་ཞིནམ་ལས་ང་བཅས་ཀྱིས་ཕར་འབྲེལ་བཙུགས་ཤེས་ཡོན་ནང་ལུ་སློབ་གྲྭ་ཡི་ཨ་ནི་སློབ་ཕྲུག་ཚུ་ལུ་ང་བཅས་ཀྱིས་ཏེ་ནཱ་ལས་ལྷབ་སྟེ་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་མར་ཨ་ལུ་ཚུ་ལུ་ཏེ་ཁོང་ལུ་སྟོན་ཚུགས་ནི་མས་ཟེར་ཞུ་ནི་ལགས། སྦྱོང་བརྡར་འདི་ཚར་ཞིནམ་ལས་འབྲེལ་བཙུགས་ཤེས་ཡོན་དང་འབྲེལ་བ་ཡོད་མི་གི་ཨ་ལུ་ཆ་ཁྱབ་ཀྱི་རིག་རྩལ་གོང་འཕེལ་བཏང་ཚུགསཔ་བཟོ་ཚུགས་ནི་དང་ལྷག་པར་དུ་རྒྱལ་སྤྱིའི་གནས་ཚུལ་ནང་ལུ་དོ་འགྲན་འབད་ཚུགསཔ་སྦེ་བཟོ་ནི་གི་རེ་བ་ཡོད་ལགས། ཏེ་འབྲུག་པེ་ར་ལིམ་པིག་ཚོགས་པ་གིས་རྩེདམོ་འདི་སློབ་གྲྭའི་གནས་ཚད་ཁར་གཞི་བཙུགས་འབད་དེ་འགོ་འདྲེན་འཐབ་ནི་གི་དོན་ལས་དེ་ཁར་བཅའ་མར་གཏོགས་མི་སློབ་གྲྭ་འདི་ཚུ་ལུ་བོ་ཅ་གི་བོལ་ཚུ་ཡང་བྱིན་ནི་སྦེ་འདུག། དེ་མ་ཚད་ཚོགས་པ་འདི་གིས་དེ་བཟུམ་མའི་ལས་རིམ་འདི་གཞན་མི་དམིགས་བསལ་སློབ་གྲྭ་ཚུ་ནང་ལུ་ཡང་རྒྱ་སྐྱེད་བཏང་ནིའི་འཆར་གཞི་ཡོདཔ་ད་ད་ལྟོ་འབད་བ་ཅིན་དམིགས་བསལ་སློབ་གྲྭ་50འི་ནང་སློབ་ཕྲུག་1400ལྷགཔ་ཅིག་ཡོདཔ་ཨིན་མས། ཏེ་རྩེདམོ་གསརཔ་འདི་གིས་དབང་པོ་ལུ་ཐོ་ཕོག་མི་སློབ་ཕྲུག་འདི་ཚུ་ལུ་རྩེདམོ་རྩེ་ནི་དང་དོ་འགྲན་འབད་ནིའི་གོ་སྐབས་མང་སུ་ཐོབ་ཚུགས་ནི་ནང་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་རྒྱ་ནག་གི་བར་ན་ས་མཚམས་ཀྱི་གནད་དོན་གུ་མཁས་མཆོག་སྡེ་ཚན་ཅིག་གི་ཞལ་འཛོམས་ཐེངས་15པ་འདི་རྒྱ་ནག་གི་རྒྱལ་ས་པེ་ཅིང་ལུ་སྦེ་ཚོགས་ནུག། དེ་སྒང་རྒྱལ་ཁབ་གཉིས་ཆ་ར་གིས་ཧེ་མའི་ལོ་ཚུ་ནང་གྲུབ་འབྲས་ལེགས་ཤོམ་ཐོན་ཡོདཔ་ཨིནམ་མ་ཚད་གོ་རིམ་གསུམ་གྱི་ལམ་སྟོན་གོང་འཕེལ་བཏང་ནི་གུ་ལུ་ཡང་གསུང་གྲོས་ཚུ་གནང་ཡོདཔ་ཨིན་མས། ད་རུང་ཡང་ཁོང་འཐུས་མི་ཚུ་གིས་ཤུལ་མའི་ཞལ་འཛོམས་འདི་འབྲུག་ལུ་ཚོགས་ནི་སྦེ་ཞལ་འཆམ་བྱུང་ནུག། དེ་བཟུམ་སྦེ་ར་མཁས་རིག་གི་མཉམ་འབྲེལ་སྡེ་ཚན་གྱིས་ཡང་རྩོད་རྙོག་མེད་པའི་ས་མཚམས་བདའ་སྟེ་བཅད་མཚམས་བཀལ་ནི་གི་གྲོས་བསྡུར་ཚུ་ཡང་འབད་ཡོདཔ་ཨིན་མས། ཨོསི་ཊྲེ་ལི་ཡ་ཀེན་བེ་ར་ལུ་སྡོད་མི་ཚུ་གིས་འབྲུག་པའི་ཁ་སྐད་དང་ལམ་སྲོལ་བདག་འཛིན་འཐབ་ནི་གི་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། དེ་ཡང་ཀེན་བེ་ར་ལུ་འབྲུག་པའི་རྒྱང་བསྒྲགས་རེ་ཌིའོ་གི་ལས་རིམ་ཅིག་བཟོ་སྟེ་འབྲེལ་བ་འཐབ་དོ་ཡོདཔ་ད་སྟབས་མ་བདེཝ་ཚུ་བསྟུན་གྲོས་འབད་དོ་ཡོདཔ་ཨིན་མས། སྐུ་གཟུགས་བཟང་པོ་ལགས། Welcome to སྐུ་གཟུགས་བཟང་པོ་ཀེན་བེ་ར་གི་ལས་རིམ་འདི་ནང་། ཏེ་ད་རིས་ང་བཅས་འབྲུག་པའི་མི་ཡོངས་ཀེན་བེ་ར་ནང་ལུ་བཞུགས་མི་འདི་ཚུ་གཉེན་ཚན་དེ་ཡོད་པ་ཅིན་ཏེ་ཆེ་རེ་ངའི་ཁ་ཐུག་ལས་ཏེ་ང་བཅས་སྐུ་གཟུགས་བཟང་པོ་ཀེན་བེ་ར་ལས་རིམ་2XX98.3FM ནང་ལུ། ཨོསི་ཊྲེ་ལི་ཡ་ཀེན་བེ་ར་ལུ་སྡོད་མི་འབྲུགཔ་ཚུ་གི་བར་ན་འབྲེལ་བ་དང་མཉམ་འབྲེལ་ཡར་དྲག་བཏང་ནིའི་དོན་ལུ་རྒྱང་བསྒྲགས་རེ་ཌིའོ་གི་ལས་རིམ་ཅིག་བཟོ་ཡོདཔ་ཨིན་མས། ཏེ་ཨོསི་ཊྲེ་ལི་ཡ་དང་འབྲུག་མཐུན་འབྲེལ་ཚོགས་པའི་གཙོ་འཛིན་འཇིགས་མེད་རྒྱ་མཚོ་གིས་སླབ་མིའི་ནང་འབྲུག་པའི་དུས་སྟོན་དང་ལམ་སྲོལ་ཚུ་ཨོསི་ཊྲེ་ལི་ཡ་ལུ་ཡང་གཅིག་ཁར་འཛོམས་ཏེ་བརྩི་སྲུང་འབད་དོ་ཟེར་བཤད་ཅི། དེ་འབདཝ་ལས་རེ་ཌི་ཡོ་གི་ལས་རིམ་འདི་ལས་བརྟེན་འབྲུག་པའི་ངོ་རྟགས་བདག་འཛིན་འབད་ནི་གིས་མ་དོ་བར་ཨོསི་ཊེ་ལི་ཡ་ལུ་འོང་མི་འབྲུགཔ་ཚུ་ལུ་རྒྱབ་སྐྱོར་འབད་ནི་དང་མི་སྡེ་ནང་གཅིག་མཐུན་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། ལས་རིམ་འདི་གཟའ་པ་སངས་ཀྱི་ཕྱི་རུ་ཁམས་ཨ་རྟག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་ནང་གསལ་བཤད་འབད་མི་ཆོས་སྒྲོན་གྱིས་སླབ་མི་ནང་རེ་ཌི་ཡོ་གི་ལས་རིམ་འདི་ནང་འབྲུག་པའི་ཞབས་ཁྲ་ཚུ་བཏང་དོ་ཡོདཔ་མ་ཚད་དུས་སྟོན་ཁག་ཆེ་ཏོག་ཏོ་ཚུ་གི་བཤད་པ་དང་དྲི་བ་དྲིས་ལན་གྱི་ལས་རིམ་ཚུ་འགོ་འདྲེན་འཐབ་དོ་ཟེར་བཤད་ཅི། རེ་ཌི་ཡོ་གི་ལས་རིམ་འདི་ཁས་བླངས་པ་སྡེ་ཚན་ཅིག་གིས་ཧེ་མའི་ཟླཝ་ནང་འགོ་བཙུགས་ནུག། འབྲུགཔ་ཅིག་འབད་ནི་འདི་གིས་རང་གི་འབྲུག་པའི་གི་ཁ་སྐད་གོཝ་ད་ལུ་སེམས་དགའ་ཡི་ཟེར་ཞུ་ནི་ལགས། ཏེ་དུས་ཚོད་ནང་ལུ་ཐད་ཐད་སྐབས་ཅིག་ང་བཅས་ར་གིས་ཏེ་ད་ལ་ལུ་ལཱ་གིས་མ་ཁོམ་ལ་ལུ་ཏེ་སྟབས་བདེཝ་མ་བདེཝ་རེ་ཐོན་ནི་འབད་རུང་ཡང་ཏེ་རེ་ཌི་ཡོ་ཅིག་ག་རེ་སྣུམ་འཁོར་ནང་འཛུལ་ཅིག་ཏེ་རེ་ཌི་ཡོ་ཨ་ནི་སྦེ་གོཝ་ད་ལུ་ཏེ་རང་གི་རྒྱལ་ཁབ་ལུ་རང་གི་རྒྱལ་ཁབ་ཀྱི་ཏེ་རང་གི་རྒྱལ་ཁབ་སྦོ་ལོགས་ཁར་ར་བཞག་སོ་དོ་བཟུམ་མཐོངམ་མས་ལགས། ཨིན་ནི་འདི་ད་ཕི་ཟི་ཀ་ལི་ད་ཨ་ནི་ཐག་རིང་ས་འབད་རུང་ཡང་ཏེ་རང་གི་སྦོ་ལོགས་ཁར་བཟུམ་སྦེ་ཚོར་བས། ད་ལོགས་ཅིག་ཁ་ལས་འབད་བ་ཅིན་འདི་འཕྲུལ་ལང་ལ་ཅིག་མནོ་བསམ་བཏང་སྦེ་འོངམ་མས་ཟེར། ག་འདི་ག་དེ་སྦེ་སྨོ་ཟེར་བ་ཅིན་ད་རང་སྡོད་ས་རོགས་ཀྱི་རྒྱལ་ཁབ་ནང་འབད་རང་གི་ཕམ་སྤུན་ཆ་དྲན་ད་རྒྱལ་ཁབ་ནང་རང་གི་ཧེ་མ་ལཱ་འབད་མི་གི་ལྕགས་རི་བཏང་འབདཝ་ད་ལུ་ད་འདི་ཚུ་ལྕགས་རི་བཏང་སྦེ་འོངམ་མས་ཟེར་ཞུ་ནི། ཕམ་དང་བུ་གཞི་ག་ར་ནཱ་ཡོད་མི་འདི་ཚུ་འབད་བ་ཅིན་ད་ཨ་ལུ་འདི་ཚུ་ཆོས་དར་ས་རོགས་ཀྱི་ཕྱི་གླིངཔ་གི་སློབ་གྲྭ་ནང་ལས་ཕར་འབད་འབདཝ་ད་ལུ་ད་ཁྱིམ་ནང་འབྱོན་འབདཝ་ད་ལུ་ད་རང་གི་ད་རེ་ཌི་ཡོ་འདི་ཚུ་ཧ་གོ་གོ་བ་ཅིན་ད་བུ་འདི་ཚུ་གིས་རང་གི་ཨ་ལུ་འདི་ཚུ་གིས་ཡང་འདི་གནམ་མེད་ས་མེད་ལྷབ་ཚུགས་ནི་མས་ཟེར་ཞུ་ནི་ལགས། ཏེ་དེ་བཟུམ་མའི་ལས་རིམ་ལས་བརྟེན་ཀེན་བེ་ར་ལུ་སྡོད་མི་འབྲུགཔ་ཚུ་ད་རེས་ཐག་རིང་ས་སྡོད་དེ་འབད་རུང་རང་གི་རྒྱལ་ཁབ་ནང་ཨིནམ་བཟུམ་སྦེ་ར་ཚོར་སྣང་བྱུང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་ནང་རྒྱལ་སྤྱི་ལས་མི་19འབད་མི་རྐང་འཁོར་འཁོར་ལོ་བཅེམ་བཏང་མི་སྡེ་ཚན་ཅིག་འབྲུག་ལུ་ལྟ་སྐོར་ནང་ལྷོད་ཡོདཔ་ཨིན་མས། ཏེ་རྒྱལ་ཁབ་དྲུག་ནང་ལས་ཁོང་རྐང་འཁོར་བཏང་མི་ཚུ་གི་གྲལ་ཁར་འཛམ་གླིང་ནང་ཡོངས་གྲགས་ཐོན་མི་ཚུ་ཡང་ཡོདཔ་ཨིན་མས། རྐང་འཁོར་བཏང་མི་ཚུ་གི་གྲལ་ལས་གཅིག་དྲུང་འཚོ་ཀེན་ལུའི་ཨིནམ་ད་ཁོ་གིས་དུས་ཡུན་ཆུ་ཚོད་24ནང་རྐང་འཁོར་འཁོར་ལོ་བཅེམ་བཏང་སྟེ་ལམ་ཐག་རིང་ཤོས་འགྲོ་འགྲུལ་འབད་ཡོདཔ་སྦེ་འཛམ་གླིང་མིང་གཏམ་གྱི་ཐོ་བཀོད་ནང་ཚུད་ཡོདཔ་ཨིན་མས། དེ་ཡང་ཁོ་གིས་ནིའུ་ཛི་ལེནཌ་ལུ་ལམ་ཀི་ལོ་མི་ཊར་455འགྲོ་འགྲུལ་འབད་ཡོདཔ་ཨིན་མས། ཏེ་ད་རེས་ཁོ་གིས་སྤ་རོ་ལས་བུམ་ཐང་ཁ་ཐུག་ལམ་ཀི་ལོ་མི་ཊར་300ལྷགཔ་ཅིག་སྒང་དང་ལུང་ཚུ་བརྒལ་ཏེ་རྐང་འཁོར་བཏང་འགྱོ་ནི་གི་གོ་སྐབས་ཐོབ་སྟེ་བསམ་པ་རྫོགས་ཡི་ཟེར་བཤད་ཅི། I've always wanted to come to Bhutan 'cause ལོ་20དེ་ཅིག་གི་ཧེ་མ་ངེའི་ཆ་རོགས་དག་པ་ཅིག་རྐང་འཁོར་འཁོར་ལོ་བཅེམ་བཏང་སྟེ་འབྲུག་ལུ་ལྷོད་དེ་ཡོདཔ་ལས་ང་ཡང་ཧེ་མ་ལས་ར་འབྲུག་ལུ་འོང་དགོ་མནོ་དོ་ཡོད། I thought, yeah, that's a pretty amazing place to go and visit and ཏེ་འབྲུག་ལུ་འཁོར་ལམ་ཚུ་སྒང་དང་རི་ཚུ་གུ་ལས་ཕར་ཡོདཔ་ལས་རྐང་འཁོར་འཁོར་ལོ་བཅེམ་ཕར་བཞག་སྤྱིར་བཏང་གི་རྐང་འཁོར་བཏང་མི་ཚུ་ལུ་ཡང་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ཀེན་གྱིས་སླབ་མི་ནང་འབྲུག་པའི་ས་ཁར་རྐང་འཁོར་བཏང་ནི་འདི་སྤྲོ་བ་འདུག་ཟེར་བཤད་ཅི། I just have fun. ང་འབྲུག་ལུ་འབྲུག་པའི་ལམ་སྲོལ་དང་ས་གནས་མཛེས་ཏོག་ཏོ་ཚུ་བལྟ་ནི་དེ་ལས་རྐང་འཁོར་བཏང་ནི་གི་དོན་ལུ་འོང་ཡི། And the riding. འདི་དང་གཅིག་ཁར་སྡེ་ཚན་ནང་རྐང་འཁོར་བཏང་མི་ཅིག་ཀེ་ན་ཌ་ལས་སྐྱེས་ལོ་60ལང་མི་བྲུསི་ཌོ་སན་ཨིནམ་ད་ཁོ་གིས་ལོ་18ལས་རྐང་འཁོར་འཁོར་ལོ་བཅེམ་བཏང་ནི་འགོ་བཙུགས་ནུག། ད་རུང་ཁོ་གིས་སྤྱི་ལོ་2008ལུ་ཀེ་ན་ཌ་ལུ་སྦེ་ཀི་ལོ་མི་ཊར་800གི་རྐང་འཁོར་འགྲན་བསྡུར་ནང་ཡང་གྲལ་ཁར་གཏོགས་ཡོདཔ་སྦེ་བཤད་ཅི། I don't fall very often, but རྐང་འཁོར་བཏང་མི་མི་མང་ཤོས་ཅིག་རྐང་འཁོར་གུ་ལས་འབུད་ནི་མེད་རུང་ང་ཁ་ཙ་ཚར་གཅིག་དང་ད་རེས་ཚར་གཅིག་འབུད་སོང་ཡི། དེ་ལས་དཀའ་ངལ་ཅིག་འདི་ཁ་མར་འབབ་པའི་སྐབས་ཐོན་དོ་ཡོདཔ་ད་དེ་ཡང་མི་ཚུ་གིས་ཁ་མར་འབབ་པའི་སྐབས་པེ་ཌལ་རྐྱབ་ནི་མེད་རུང་ང་རྐང་འཁོར་གུ་ཆག་སྦེ་སྡོད་ནི་གི་དོན་ལུ་པེ་ཌལ་འདི་རྐྱབ་དགོ། ཏེ་ཁྲེ་ཁྲེ་ཁ་མར་འབབ་མི་འདི་བ་ཡར་འཛེག་ནི་འདི་ལཱ་ཁག་བཏངམ་མས། Easily. And I have to keep on pedaling. ཏེ་འབྲུག་པའི་ལྟ་བཤལ་ལམ་སྟོན་པ་ཚུ་གིས་ཡང་ལས་རིམ་འདི་ནང་གྲལ་ཁར་གཏོགས་ནུག། ང་བཅས་ནཱ་གའིཌ་གསུམ་གྱི་གྲལ་ཁ་ལས་ད་ལྟོ་ང་བཅས་ལྷབ་པའི་སྒང་ར་ཨིན་ལགས་ནི། ཡུ་ནི་སའི་ཀལ་ཡང་ད་ལྟོ་ལྷབ་པའི་སྒང་ར་ཨིན་ལགས། ཧེ་མ་མཐོང་ཡང་མ་མཐོང་ནི་འདི་མཐོང་ཡི་ཊི་ཝི་ནང་ལས་ཕར་དེ་སྦེ་ད་ཨ་ནི་བཟུམ་སྦེ་འདི་བཏང་ཚུགསཔ་འོང་ཟེར་ཏེ་མནོ་ཡང་མ་མནོ། ཏེ་རྐང་འཁོར་བཏང་འགྱོ་མི་སྡེ་ཚན་འདི་གཟའ་མིག་དམར་གྱི་ཚེ་བུམ་ཐང་ལུ་ལྷོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་དང་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་ཡོངས་འབྲེལ་ནང་གློག་བརྙན་བཟུམ་གྱི་ལས་རིམ་བཟོ་མི་ཡར་སེང་འགྱོ་མི་དང་བསྟུན་སྲིད་བྱུས་བརྩམ་མི་ཚུ་གིས་ནང་དོན་བཟོ་མི་དང་དེ་གི་ནང་ལས་ཡང་མི་སྡེ་བརྡ་བརྒྱུད་ཊིཀ་ཊོཀ་ནང་ལས་ཕར་འོང་འབབ་བཟོ་ཚུགས་པའི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ཏེ་གནད་དོན་འདི་ཡང་འབྲུག་གི་བརྡ་བརྒྱུད་གྲོས་འཛོམས་ནང་ལོ་རྒྱུས་སུ་ཐོན་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ཡུ་ཊུབ་ནང་ནང་དོན་བཟོ་མི་ཚུ་གིས་སྤྱི་ལོ་2023ལུ་འོང་འབབ་ཌོ་ལར་38,000,000དང་སྤྱི་ལོ་2024ལུ་ཌོ་ལར་འབུམ་གཅིག་ལྷགཔ་ཅིག་དེ་ལས་ན་ཧིང་ཌོ་ལར་འབུམ་གཅིག་དང་སྟོང་ཕྲག་60ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ཨིན་རུང་རྒྱལ་གཞུང་དངུལ་ལས་དབང་འཛིན་ནང་ལས་འགོ་དཔོན་ཅིག་གིས་བཤད་མི་ནང་ཡུ་ཊུབ་ནང་ལས་འོང་འབབ་ཚུ་བཟོ་ནི་འདི་ཧ་ལམ་སྟབས་བདེ་ཏོག་ཏོ་ཡོད་རུང་ཊིཀ་ཊོཀ་ནང་ལས་བཟོ་ནི་གི་ཐད་ཁར་གདོང་ལེན་འདུག་ཟེར་ཨིན་མས། དེ་ཡང་ཊིཀ་ཊོཀ་ནང་ལས་འོང་འབབ་བཟོ་ཚུགས་ནི་གི་དོན་ལས་པེ་པཱལ་བཟུམ་གྱི་ཡོངས་འབྲེལ་གྱི་དངུལ་སྤྲོད་ལེན་ལམ་ལུགས་ཚུ་དགོཔ་ལས་ད་རེས་ལམ་ལུགས་འདི་འབྲུག་ལུ་ལག་ལེན་འཐབ་སྲོལ་མེདཔ་ཨིན་མས། དེ་གིས་སྦེ་འགོ་དཔོན་འདི་དང་འཁྲིལཝ་ད་ལམ་ལུགས་འདི་འབྲུག་ལུ་འགོ་བཙུགས་ནི་གི་དོན་ལས་པེ་པཱལ་གྱི་འཛིན་སྐྱོང་དང་གཅིག་ཁར་འབྲེལ་བ་འཐབ་སྟེ་ཡོདཔ་མ་ཚད་ཞལ་འཛོམས་ཡང་ཚོགས་ཅི་ཟེར་ཨིན་མས། ཨིན་རུང་ཁོང་གི་ལམ་ལུགས་དང་འཁྲིལཝ་ད་ལོ་གཅིག་ནང་ཌོ་ལར་ས་ཡ་400སྤྲོད་ལེན་འབད་དགོཔ་སྦེ་ཡོདཔ་ལས་འབྲུག་པའི་དཔལ་འབྱོར་གནས་སྟངས་ལུ་གཞི་བཞག་པ་ཅིན་ལཱ་ཁག་བཏང་ནི་མས་ཟེར་བཤད་ཅི། དེ་གིས་སྦེ་གྲོས་འཛོམས་ནང་གྲལ་ཁར་གཏོགས་མི་ཅིག་གིས་དབང་འཛིན་འདི་ལུ་པེ་པཱལ་གྱི་ལམ་ལུགས་ལུ་རྐྱངམ་ཅིག་མ་བརྟེན་པར་གཞན་མི་ཐབས་ལམ་ཚུ་བསྟེན་དགོ་པའི་ཞུ་བ་འབད་ནུག། ད་རུང་དབང་འཛིན་ཚུ་གིས་ཊིཀ་ཊོཀ་གི་འཛིན་སྐྱོང་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་སྟེ་འབྲུག་པའི་དཔལ་འབྱོར་དང་འབྲེལ་བ་ཡོད་པའི་དངུལ་སྤྲོད་ལེན་གྱི་ཐབས་ལམ་ཚུ་ཡང་བལྟ་དགོ་པའི་ཞུ་བ་འབད་དེ་འདུག། ད་རེས་འབྲུག་ལུ་ཊིཀ་ཊོཀ་ནང་ནང་དོན་བཟོ་མི་ཚུ་གི་འོང་འབབ་ཚུ་ཡང་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་ལས་རྒྱབ་སྐྱོར་ལེན་ནི་ཚུ་བརྩིས་ཏེ་གཞན་མི་ཐབས་ལམ་བརྒྱུད་དེ་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བདུན་ཕྲག་གནས་ཚུལ་ཚུ་དེ་ཅིག་སྦེ་ཕུལ་ཚརཝ་ཨིན། གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་9ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུ་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུ་འགྲུལ་འབད་མ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་མཐོང་མི་དགོ། ཨ་ནཱ་ཏེ། Follow me, guys. ཨ་ནཱ་ཙ་ཏྲ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་གུ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CSS ཆབ་གསང་དང་ཀེ་ནོ་པི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་དང་ཡང་ན་གསོ་བའི་ལས་རོགསཔ་དང་སློབ་ཕྲུག་ཞབས་ཏོག་འགོ་དཔོན་གཅིག་རྩིག་བཟོ་གཅིག་ཨིས་ཊར་སི་འགོ་འདྲེན་པ་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་21ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt/vacancy ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17755313དང་77331825ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་Thai Airways དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, this is the English news segment of the BBS. I'm Pukye. In our main stories tonight, Bhutan pilots siphoning again to reduce Thorthormi GLOF risk. Bhutanese workers in Gulf raise concerns over travel and withheld passports. And the country steps up efforts to combat soil erosion and land degradation. Thorthormi, one of the 17 potentially dangerous lakes in the country, is almost a fully formed lake now. With glaciers receding faster, the risks of a glacial lake outburst flood loom larger than ever. As part of its mitigation efforts, the National Centre for Hydrology and Meteorology is piloting siphoning for the second time to lower the lake's water level. The team recently assessed a new site at the lake in Lunana. This footage of the Thorthormi Lake was taken towards the end of March this year. It has transformed into a vast lake. Just a few years ago, Thorthormi was still in its formative stage, small ponds of melted glacier water gradually merging into a larger body. And for the people living nearby, these challenges are unfolding rapidly before their eyes. We used to go to Thorthormi to collect firewood. It was a beautiful place where we also took our cattle to graze. It was all glaciers. But now, with rising temperatures, the glaciers are melting faster than ever, and Thorthormi has become a lake. I grew up here and used to go to Thorthormi to collect firewood. Back then, it was more like ground, bushes, and only a small amount of water. Now, with warm temperatures, it has turned into a big lake over the past 5 years. It used to be just small ponds. ཆུང་ཀུ་ཆུང་ཀུ་ལས་ཨ་རི་ནང་གི་ཨ་ནི་མཚོ་འཁྱིལ་དོ་བཟུམ་ཅིག་ལས་བརྒལ་མེད་པ་དེ་ལགས། ཧེ་མ་འདི་ཏེ་ཐོར་ཐོར་མཚོ་མེད་པ་དེ་ལགས། In the past, Thorthormi was not a lake. There were rocks and glaciers, and we went there to collect firewood and sung. Now the lake has become so big. ཤིང་འཐུ་འགྱོ་ནི་ཡོད་པ་དེ། ད་ཏེ་མཚོ་གནམ་མེད་ས་མེད་སྦོམ་ཡར་སོང་། According to a 2023 survey, the lake stretches over 4 kilometers in length and more than 1 kilometer in width. To the left of Thorthormi lies the Rabstang Lake, which remains relatively harmless under stable conditions. Further left is Betho, the smallest among the four major lakes in Lunana, while Lugi lies to the extreme right. Thorthormi currently possesses the greatest threat, particularly due to the fragile moraine wall separating it from Rabstang. Experts identify two major risks associated with Thorthormi and the potential for a glacial lake outburst flood. ཐོར་ཐོར་མི་གི་ཆུ་ཚད་འདི་རབ་སྟེང་གི་ཆུའི་ཚད་བ་འདི་མཐོ་སུ་ཅིག་སྦེ་ཡོད། Thorthormi sits at a higher elevation than Rabstrang, separated by a moraine dam composed of glacier material. With rising temperatures, this moraine is thinning every year. If the moraine fails, the combined volumes of both lakes will wreak havoc. ཅིག་འབད་བ་ཅིན་ཨ་ནི་ས་གི་གྱང་འདི་རམ་འགྱོ་བ་ཅིན། This represents the worst case scenario. Experts estimate that the combined water volume could reach 53 million cubic meters, three to four times larger than the devastating 1994 flood from Lugi that wreaked havoc downstream. ཐོར་ཐོར་མི་གི་མཚོ་ནང་ལས་རང་བཞིན་གྱིས་ཐོན་འགྱོ་ས་གི་ཆུ་གི་གཡོག། If you look at the surroundings of the outlet of the Thorthormi Lake, the upper layer is soil, but beneath it is glacier ice. This makes the structure unstable. In the event of an avalanche or a large ice mass falling into the lake, it could generate waves strong enough to breach the outlet, triggering a GLOF. འབད་ད་པ་ཅིན་ཁོ་ར་རྐྱངམ་ཅིག་སྦེ་རང་བཞིན་གྱིས་ཐོན་འོང་ནི་གི་ཉེན་ཁ། The subsidiary Lake 1, once separated by a moraine, has now merged with the Thorthormi Lake due to rapid ice melt. This is equally concerning as the threat of Thorthormi overtopping Rabstang. The fast changes are happening this side. When we were here for around 2 months, in front of our eyes, and the ice this side, it used to, you know, break off and float upward, getting the channel widened. That means the main lake and the subsidiary Lake 1 is getting connected. So now if we look here exactly at the location, now I have done the recent survey, bathymetry survey, just 2 days before, and the depth over there between the channel, the previous channel that we had to have, is now more than 6 meters. That means the ice beneath are already getting disappeared and melting. The National Centre for Hydrology and Meteorology tested siphoning from another side of the lake last year, which was ineffective. ད་ན་ཧིང་གཞེས་ང་བཅས་ནཱ་ལས་འབད་ནི་སྦེ་ཨིན། ནཱ་ལུ་འབད། Earlier, there were two major challenges. A barrier prevented effective drainage from the main lake. However, our recent bathymetric survey shows the water depth has increased to around 12 meters from about 3 meters last year. This indicates that siphoning from this side may now be feasible. ང་བཅས་ལཱ་འབད་ནི་གི་སྟབས་བདེ་ནི་མས་ཟེར། Another challenge was the fragile terrain near the outlet. However, the team has now conducted detailed assessments using both ground and drone surveys. This time, the centre plans to pilot it from a newly assessed site. The works will begin in September this year. ང་བཅས་ག་ར་གནམ་ཌོརོན་གྱི་ཐོག་ལས་གྲའུནཌ། This year, we assisted the area through various means, including drone and ground survey, which helped us understand the situation. With this information in hand, we need to get back to the office and design a stable siphoning structure. It looks like we can test siphoning here, but cannot confirm it definitively yet. སེབ་ཊེམ་བར་ནང་ནཱ་འོང་མི་ག་ལས་ང་བཅས་ལཱ་འབད་ཚུགསཔ་ཅིག་སྦེ་ར་འབད་ནི་སྦེ། This time, the siphoning point is much closer to the top of the lake's natural barrier at just 5 to 6 meters. Last year, the height was over 9 meters, making the effort less effective. If successful, Bhutan will become the first country in the region to effectively mitigate GLOF threats using siphoning. As Thorthormi continues to expand at an alarming pace, the success of this pilot could prove critical, not just in lowering the lake's water level, but in safeguarding communities downstream from a disaster that is no longer a distant threat. This is Devika Pradhan for BBS News. Bhutanese working in the Gulf Cooperation Council countries are facing growing difficulties returning home. Limited flight options and rising travel costs are among the main challenges. In some cases, withheld passports have further complicated travel. Bhutanese in the Middle East told BBS that the absence of direct airline services has disrupted travel plans, leaving them with few alternatives. For many, the only feasible route is to arrange travel through tour operators to Saudi Arabia before continuing onward to Bhutan. གནམ་གྲུ་འབད་ནི་དེ་ལས་གནམ་གྲུའི་དོ་དོན་ཚུ་ག་ར་སྒོ་བསྡམས་ཏེ་ཡོད། Here, the main challenges stem from job disruptions and the closure of airspace. With all air routes shut, we have been relying on our savings to meet basic needs. The key assistance we need is in retrieving our passports, which are currently held by our employers. The Bhutanese embassy has been doing its best to support us, but we would appreciate if the process could be expedited. ས་ཨིན་ལགས། དེ་འབད་རུང་ཨ་ཙི་མགྱོགས་སུ་ཅིག་སྦེ་བྱིན་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ། Similar concerns are emerging across Gulf Cooperation Council countries. Bhutanese workers have taken to online platforms such as Telegram groups to raise the issue and seek help as more cases of withheld passports come to light. Despite these challenges, the government says Bhutanese in the region remain safe. The foreign minister said the Royal Bhutanese Embassy in Kuwait is in regular contact with the Bhutanese community across the Gulf Cooperation Council countries and continues to monitor their safety and well-being. As of now, more than 7,000 Bhutanese have registered with the embassy, with no reports of any nationals being harmed or injured. The minister said Bhutanese wishing to return home are being encouraged to do so voluntarily, depending on their individual circumstances. The embassy has been sharing information on available travel options and assisting with arrangements. Within the embassy, what we have done is we have formed a monitoring cell, and the monitoring cell, the team from the monitoring cell is submitting a daily report, situation report to the ministry and to the government here in Bhutan. Here, through Royal Government of Bhutan, we have created and started a national coordination committee in which many agencies are involved. In the event the situation deteriorates, we need to go for evacuation. If at all we need to go for evacuation, what all responsibilities will be taken by the respective agencies. The embassy has urged Bhutanese facing difficulties to come forward so that timely assistance can be provided. Samten Dolkar, BBS News. For the first time in years, farmers of two chiwogs in Punakha's Guma Gewog will be able to carry out paddy transplantation without any hindrance this summer. A hybrid solar lift irrigation system currently under construction will resolve the shortage of irrigation water these communities have been facing for years. Acres of wetland in Dochukha Dzomlingthang Ritsa Chiwog and Changyul Lusigang Tashijong Chiwog are left fallow every paddy plantation season. The problem is nothing new. It is the familiar recurring issue of irrigation water shortage affecting rice growers in most parts of the country. Several attempts to solve the irrigation water shortage in these two communities have so far failed. The two chiwogs have around 500 acres of wetland suitable for rice cultivation, of which around 75 acres are left fallow every year. They rely on irrigation water from the source at Nyakulum, which has been declining annually. Farmers say this ultimately affects rice production. Now, the only source of hope is the Mochu below the two chiwogs. The government is installing a hybrid solar lift irrigation system at Dzomlingthang, which will pump water about 2 kilometers uphill to the Nyakulum source. From there, water will flow through the existing channel to the fields. The system can also run on electricity when solar power is unavailable. Funded by the Government of India at nearly 30 million ngultrum, the project is being built by a private contractor and is expected to be completed by mid of this month. ཆུ་འདི་ཨིན་ཅི་མིན་ཅི་ད་དུས་ཅི་ར་དུས་ཅི་ལས་ར། We have full hope that this irrigation water supply will benefit us starting this year. Some people are planning to expand cultivation. Everyone knows how much we have struggled so far due to the shortage of irrigation water. We begin to worry about water supply when the paddy cultivation season arrives, as we have large fields but limited water. འདི་ཚུ་ག་ར་ཚ་གྱང་ལང་ཆུ་འདི་ཏེ་ནཱ་པའིཔ་ཆུང་ཀུ་ཅིག་གང་སྟེ་ཅིག་ལྷོད་སོང་པས། ད་དུས་ཅི་སེམས་དགའ་བའི་གེ་མི་འདུག། We are extremely happy and hope to cultivate more rice this year. I am also planning to sow paddy seeds if water becomes available. Earlier, we faced serious water problems during paddy cultivation due to the shortage of irrigation water. Some of our fields used to remain fallow. ཨ་ནི་ཆུ་འདི་བཙོག་ལོ་ཆུ་འདི། If there is a reliable water supply, it would help us achieve a good yield. When we get good harvest, we feel encouraged to continue farming even in our old age. Seeing the progress of the water supply work is a relief. I visit the work site regularly to check the progress. Usually, this time of year puts us under extreme stress. Some of us couldn't even sow paddy seeds for seedlings. But this year, we're extremely happy because the government is providing support for water supply. Not only will we be able to cultivate paddy this season, but once the irrigation system is in place, we can grow other crops throughout the year. Until now, our work was limited due to the shortage of water. The water supply system will also encourage farmers in these chiwogs to engage in winter cropping and large-scale vegetable cultivation. With the new irrigation system, farmers can finally look forward to a reliable water supply, higher yields, and the chance to expand cultivation beyond paddy fields. For Chenga Dorji in Punakha, this is Samten Dolkar, BBS News. Despite being known for its strong environmental conservation, Bhutan is facing growing challenges from degradation due to soil erosion, unsustainable land use, and climate change. The country is now stepping up efforts by strengthening national reporting and reviewing its land restoration targets under the United Nations Convention to Combat Desertification to ensure that any loss of productive land is balanced by restoration so overall land quality does not decline. Land degradation is considered a major challenge that poses serious risks to food security, climate resilience, and biodiversity. A landslide in Wangdue Gatsal, Phuentsholing, which began several years ago, is a clear example of the challenges of land degradation. as soil erosion and unstable terrain increasingly threaten local communities. According to officials from the Agriculture and Livestock Ministry, land degradation now affects 13.5% of the country's total land area. They are calling for renewed and coordinated efforts to address these challenges. During the first stakeholders workshop on the United Nations Convention to Combat Desertification held in Phuentsholing, participants discussed measures to strengthen national reporting and review Bhutan's voluntary land degradation neutrality targets. A voluntary land degradation neutrality target is a country's own commitment to keep its land in a healthy and productive condition. The national reporting process is how countries measure and report their progress in tackling land degradation and drought to the UN Convention. Land degradation neutrality targets set clear goals to protect and restore land, while the data collected through reporting supports better planning and resource allocation. The participants also reviewed the targets, achievements, challenges, and lessons learned from the land degradation neutrality targets set in 2015. གཙོ་བོ་ར་ཨ་ནི་སྙན་ཞུ་འབད་ནི་དང་དེ་ལས་ང་བཅས་ར་གི་དམིགས་གཏད་འདི་ཚུ་ཕར་ཕུལ་ནི་གི་དོན་ལས། To prepare for the reporting and setting the targets, officials from the Agriculture and Livestock Ministry alone cannot do it. We need support and data from different agencies, so we met to discuss and work on it. Also, relevant agencies should know about reporting process and the targets, so the participants were informed and sensitized on these topics. སི་རི་ཟེར་ཨ་ནི་ས་ཆ་མ་ཉམས་བཀག་ཐབས་ཀྱི་མཐུན་འབྲེལ་གྱི་སྐོར་ལས་དེ་ལེགས་ཤོམ་སྦེ་མཁྱེན་དགོཔ་ཡང་འདུག་ཟེར། The program director said the reporting tracks progress on land degradation and restoration, informs evidence-based policies and investment decisions, strengthens accountability and international visibility, and mobilizes technical and financial support for sustainable land management. ཁག་ཆེ་ཤོས་འདི་ང་བཅས་ར་ནཱ་ད་ཨ་ནི་ Most importantly, during the workshop, we worked in groups. We got the opportunity to discuss and work on the revision of the targets, setting new targets, and the challenges. ཨ་ནི་ཚུ་གི་གཅིག་ཁར་སྦེ། Of course, learning འདི་ཨ་རྟག་ར་སྨོ་ག་ཅི་ར་ག་ཅི་བཟུམ་འདི་འབད་རུང་ཡང་learning འདི་འོང་མས་པ་ཏེ་སྨོ། So I think there was a lot of learning in terms of what agencies do and informations འདི་ཚུ་ག་དེ་སྦེ་collect འབདཝ་ཨིན་ན, the quality of the information as well as ཁོང་ར་འདི་ཚུ་གི་ད་each agency གི་ད་what's their mandate and what sort of data they collect and how this data could be used. The three-day workshop with participants from various stakeholders ensures that the targets are not only technically sound, but also socially inclusive, locally relevant, and nationally owned. For Kledem in Phuentsholing, this is Devika Pradhan for BBS News. A recap of the main stories. Bhutan pilots siphoning again to reduce Thorthormi GLOF risk. Bhutanese workers in Gulf raise concerns over travel and withheld passports. And the country steps up efforts to combat soil erosion and land degradation. In the weather forecast, mostly cloudy weather with light rainfall is expected across the country, with light snowfall over high altitude areas and mountain passes during the next three days. Gusty winds are also expected over the country during the same period. That brings us to the end of tonight's news bulletin. You can catch all our stories on our website, bbs.bt, and our social media pages. Thank you for being with us. The College of Science and Technology announces vacancies for the post of one Assistant Student Service Officer or Health Assistant cum Student Service Officer, one Mason, one Coordinator Star C, Technical or Program Coordination, and one Sweeper. Interested candidates who meet the required eligibility criteria may submit your applications along with the relevant documents online within 20th of April 2026 before 4 p.m. For more details of the position and further information, please log on to www.cst.edu.bt/vacancy or contact Administrative Assistant at 17755313 during office hours. If you encounter issues with the online application, please contact ICT at 77331825. The Bhutan Telecom Limited invites e-tenders from small class contractors for the construction of CSS toilet and canopy as one package work under Thimphu PC. Interested bidders are requested to submit their tenders online on April 17, 2026, before 12 noon. The tenders will be open on the same day at 2:30 p.m. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. The Department of Law and Order under the Ministry of Home Affairs notifies that in view of the Legislative Assembly election in the state of Assam, the international exit or entry gates of Lhamuyezonka, Gelephu, Panbang, Nganglam, Samdrup Jongkhar, Tashithang and Jomotsangkha will remain closed from 5 p.m. of April 6 till 6 p.m. of April 9, 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from Phuentsholing toward the eastern border areas using Indian roads are also requested to refrain from traveling on the said date. The Organization for Youth Empowerment, registered CSO, invites applications from eligible Bhutanese nationals to undergo 2-year M.Tech in Green Energy Technology program at the Pondicherry University, India from July 2026. Candidates can access details by the given link. SAF invites 16 fully sponsored SAARC fellowships open for M.Tech in Green Energy at UMSGET, Pondicherry University. Applicants fulfilling the criteria may submit documents to bhutanoye@gmail.com within 20th of April 2026 or call 17871411. The Regional Office Samdrup Jongkhar under the Department of Surface Transport invites all interested bidders in an open auction for the dismantling of structures located in Pemagatshel. The auction is scheduled to take place on 17th of April 2026 at 11:30 a.m. at the SD office in Pemagatshel. To participate in the auction, bidders must register and obtain tokens. The registration and token issuance will commence from 9:30 a.m. to 11 a.m. on 17th of April 2026. Bidders are requested to inspect the structures at specified location based on as-is, where-is basis before the date of the public auction. Please note that inspection of properties will not be entertained on the auction day. For further clarification, please contact Mr. Kunzang at 17485257 during office hours. Mr. Nobu Wangdi, blood group O positive, 36, from Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17678481 or 17669508 for kidney donation. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. Gelephu Mindfulness City offers a $100 tax deductions to residents participating in Gyalsung, Desuung and Pelsuung programs. Inclusive opportunities enable persons with disabilities to thrive in work and life. And Bhutan's small economic limits PayPal entry hits TikTok creators. And now the details. Under its new Income Tax Act 2025, Gelephu Mindfulness City is offering tax incentives to individuals who serve the nation through national service programs. GMC residents who take part in programs such as Gyalsung, Desuung and Pelsuung can receive a 100 US dollar tax deduction, roughly 9,500 ngultrum today. Tan Benning, the Managing Director of Tax, Immigration and Corporate Registry of the Gelephu Mindfulness City Authority, said, The spirit of giving and volunteerism deeply embedded in Bhutanese people will be core to the success of GMC as it develops. The tax relief is hence an appreciation that GMC wants to provide its tax residents who have taken the time and effort to give back through such programs. The rules for this reward are straightforward. Under the Act, any GMC resident participating in national service programs is eligible for the incentive. To qualify, individuals must be Bhutanese citizens and GMC residents, meaning they must live or work in the city for at least 183 days a year. Tax calculations in GMC are made in US dollars. The managing director added that This tax deduction is a strategic innovation to see how fiscal policy can multiply human capacity. If this model succeeds in GMC, it is intended to be mirrored across the rest of Bhutan as we take steps toward a full economic merger as one country, one system by 2065. As GMC begins its 20-year journey as an autonomous hub, the inclusion of national service rewards ensure that the city's economic success is built on the foundation of Bhutanese loyalty and intelligence. This is Deki Lhazom for BBS News. It was limited awareness until now, but it looks like the problem is beyond that. 4 months after the launch of the crop and livestock insurance scheme, some farmers say it is expensive even after the government agreed to bear 50% of the cost. Welcome to Lingzhi, a remote high-altitude region in northern Bhutan. It is known for stunning high-altitude landscapes, pristine alpine meadows, and yaks, hundreds of them. It is more than just an animal. It represents livelihood, survival, and culture. However, numbers do not always give an advantage. Highlanders or yak herding communities say it is difficult to pay the insurance for their animals. Each yak costs about 4,000 ngultrum a year, with the government covering only half. Representatives from Tagala and Lingzhi Gewogs raised the issue at the Thimphu Dzongkhag Tshogdu recently. ད་ང་བཅས་ལ་ཁ་ལུ་ནོར་སེམས་ཅན་ལས་བརྟེན་ཏེ་སྡོད། In the highlands, some households own more than 150 yaks, while others have around 60 to 70, with a minimum of about 40. Insuring around 100 yaks at current rates could cost over 200,000 ngultrum, which is higher than the potential return. Paying such a large amount at once is difficult for yak herders, making it a major challenge. བརྒྱ་གཅིག་ཨིན་ཤུ་རེནསི་མ་རྐྱབ་པ་ཅིན་རྐྱབ་དགོ་པས། ད་གཞུང་གི་ཁ་ཐུག་ལས་དེ་བཟུམ་མའི་གི་ People are grateful to the government for providing the opportunity to insure their yaks. However, since many highlanders own more than 100 yaks, it is difficult to insure them all at once. They suggest a more affordable option of paying 500 ngultrum per yak and receiving benefits accordingly. ཏི་རུ་500་དེ་རེ་སྦེ་ཏེ་ཨིན་ཤུ་རེནསི་རྐྱབ། Local government leaders also say that horses, which are crucial for transportation in places where there is no road connectivity, are not included in the scheme. The scheme covers cattle, poultry, and piggery. An insurance official says horse was not part of the list provided and prioritized by the government. He adds that similar suggestions were made during public consultations in other districts as well. Following a thorough discussion, the House unanimously decided to request relevant authorities to review the scheme. That might take time. Highlanders say they don't mind, as it could mean paying far less for their yaks. With additional information from Namgay Wangdi, Kezang Chopel for BBS News. After more than a year of waiting, 70 landowners in Khotakpa in Pema Gatshel finally received compensation for damages caused by gypsum mining. The State Mining Corporation paid 170 million ngultrum. It covers land, structures, fruit trees, and farm assets. Residents near the Khotakpa gypsum mine have long complained of cracks in their homes caused by blasting and heavy vehicle movement. Dust from the site was another major concern. People here wanted compensation and to be relocated to a safer place. In 2024, locals approached authorities, prompting the Department of Geology and Mines, the district administration, and the State Mining Corporation to form an assessment team. The delay in compensation was even raised in the National Assembly last year. The wait is over now. 70 landowners with properties within a 150-meter radius of the mining site were identified. They had the option to claim cash compensation, land substitution, or both. While people welcomed the compensation, many expressed sadness at having to leave their homes. The site is expected to expand over 50 acres. Authorities also discussed a resettlement program. The corporation has promised basic amenities such as roads, water supply, and electricity for those opting for land substitution. Residents have been asked to vacate within 1 year to 18 months after receiving compensation or land replacement. For Sonam Dargay in Trashigang, Deki Lhazom for BBS News. Bhutan and China held the 15th expert group meeting on boundary issues in Beijing. Both sides noted progress in recent years and held constructive talks on advancing the three-step roadmap. They agreed to continue negotiations and hold the next meeting in Bhutan. A joint technical team also discussed boundary alignment in areas without disputes. Given the right opportunity, disability does not limit ability. About 70% of the employees working in the disabled people's organizations are persons with disabilities. What was once a group often seen as a dependent is now leading programs and supporting communities. For many of them, education has been the key that opened the door to opportunity. I am a person with a physical disabilities and a speech disorder. At a small office of the Disabled People's Organization, a civil society organization, 23-year-old Tika Devi Dhakal carefully checks numbers on a ledger, making every figure balance. As the organization's accountant, she is responsible for keeping track of finances. Though she lives with disability, her determination carried her through school. She completed class 12, an achievement that opened the door to employment. Growing up, her family struggled financially. Coming from a single parent family, supporting daily expenses was often difficult and opportunities were limited. From PP to class 3, my mother managed everything on her own, working wherever she could, and it was only enough for ration. When I reached class 4, we had to rent a house because the school was far from home. We received ration support from the government, which helped a little, but my mother still had to bear the rent and other expenses. But education slowly changed that reality. Now that I am working and my mother also works, paying rent and meeting daily needs have become far better than before. Tikar's elder brother, who has the same disability, is now studying in class 12, continuing the same path shaped by education. For their mother, sending her children to school was never a question of choice, but of hope. They are cognitively stable, so I believed that providing them with an education would help secure their future. Even if they may not be able to fully take care of me, knowing they can stand on their own gives me peace of mind, especially when I am no longer around. र अब मर्ने बेलामा पनि भरे मेरो The organization intentionally employs persons with disabilities to empower them and demonstrate their abilities. དབང་པོ་སྐྱོན་ཅན་ལ་ལུ་ཅིག་རུང་ད། Some persons with disabilities who received education through their parents' support are now working in UN offices, the Ministry of Education, and even as doctors. Seeing this, it is important to raise greater awareness among parents about the need to educate their children. ས་མི་ཡོད་ཨ་ནི་སྦེ་བལྟ་འབདཝ་ད་ལུ་ད། For Tika and many others, the journey from exclusion to empowerment begins with a classroom and continues into workplaces where their abilities are finally recognized. For Sangay Chozom, Kezang Chopel, BBS News. Far from home, Bhutanese communities living abroad are finding unique ways to stay connected to their culture and language. In Canberra, Australia, a community radio program is bringing Bhutanese voices together, creating a platform to share stories, discuss issues, and strengthen community ties. སྐུ་གཟུགས་བཟང་པོ་ལགས། Welcome to སྐུ་གཟུགས་བཟང་པོ་ཀེན་བྷ་ར་གི་ལས་རིམ་འདི་ནང་ཏེ་ད་རིས་ང་བཅས་འབྲུག་པའི་མི་ཡོངས་ཀེན་བྷ་ར་ནང་ལུ་བཞུགས་མི་འདི་ཚུ་གཉེན་ཚན་དེ་ཡོད་པ་ཅིན་ཏེ་ཆེ་རེ་ངའི་ཁ་ཐུག་ལས་ཏེ་ང་བཅས་སྐུ་གཟུགས་བཟང་པོ་ཀེན་བྷ་ར་ལས་རིམ་2XX98.3FM ནང་ལུ། A simple greeting. But for Bhutanese living thousands of kilometers away from home, these words carry something deeper. It echoes connection, community, and a reminder of where they come from. We usually celebrate Bhutanese traditions together. So the radio strengthens our identity, supports our migrants in feeling welcomed, and encourage community participations. Most importantly, it creates a sense of belonging, reminding everyone that even though we are far from Bhutan, our culture, our values, and unity remain same. Every Thursday evening in the heart of Australia's capital, this small community radio program brings Bhutanese voices to the airwaves. Kuzuzangpo Canberra Radio is more than just a broadcast. In every episode, we try to deliver community news updates, make call outs or provide reminders to the community for important participations, and play Dzongkha music and songs, and also narrations of importance of any particular practices or cultural traditions, or undertake interviews with the community members to understand their journey as an immigrant, or interview of any relevant educational topic. The program, launched in February this year, is run by volunteers who believe that even in a foreign land, community voices matter. For many Bhutanese living in Canberra, it has become a space to share stories, discuss issues, and celebrate Bhutanese culture and language. འབྲུགཔ་ཅིག་འབད་ནི་འདི་གིས་རང་གི་འབྲུག་པའི་གི་ཁ་སྐད་གོཝ་ད་ལུ་སེམས་དགའ་ཡི་ཟེར་ཞུ་ནི་ལགས། There is something about tuning into the community radio station that instantly lifts our spirits. No matter how caught up we are in work or the noise of daily life, the moment we turn it on in the car, we are transported, suddenly connected to Bhutan, no matter how far away we are. ཐག་རིང་ས་འབད་རུང་ཡང་ཏེ་རང་གི་སྦོ་ལོགས་ཁར་བཟུམ་སྦེ་ཚོར་བས། ད་ལོགས་ཅིག་ཁ་ལས་འབད་བ་ཅིན་འདི་འཕྲུལ་ལས་ལ་ཅིག་མནོ་བསམ་བཏང་འབདཝ་མས་ཟེར། The radio brings me both joy and a quiet ache. Living far from family and friends, it carries me back to my years in Bhutan, the memories, the faces, the feeling of home. But it's more than nostalgia. There are Bhutanese families here too, and what moves me most is knowing that whatever life takes them, their children can still grow up hearing our language, still feel rooted in our culture. བུ་འདི་ཚུ་གིས་རང་གི་ཨ་ལུ་འདི་ཚུ་གིས་ཡང་འདི་གནམ་མེད་ས་མེད་ལྷབ་ཚུགས་ནི་མས་ཟེར་ཞུ་ནི་ཨིན་ལགས། As Bhutanese communities continue to grow across borders, maintaining cultural identity can sometimes be challenging. But initiatives like a community radio help carry the voice of home, just like in Canberra, where every Thursday evening the distance between home and abroad narrows. This is Kinley Bidha for BBS News. As Bhutan's digital content industry grows, policymakers are grappling with how to enable creators, particularly those on platforms like TikTok, to fully monetize their work amid structural and economic constraints. This was one of the discussions that came up during the Bhutan Media Forum on a discussion titled Shaping Bhutan's Creators Economy. Recent figures highlight a sharp rise in earnings among Bhutanese YouTubers, with revenues increasing from approximately 38,000 US dollars in 2023 to some 100,000 US dollars in 2024 and reaching a little over 160,000 US dollars in 2025. The steady growth suggests that Bhutanese creators are gradually finding success in the global digital economy. However, an official from the RMA said that while YouTube monetization appears relatively accessible, challenges persist for TikTok creators. Unlike YouTube, TikTok's monetization pathways often rely on digital payment systems such as PayPal, which is not currently operational in Bhutan. He revealed that efforts have been made to engage with PayPal's management to explore the possibility of introducing the service in the country. We went to the extent of meeting the PayPal management, but their requirement is very clear and specific. The overall transfer should be about 400 million US dollar in a year. So their fee should be at least 2.5% or 10 million US dollar. And there is no way, considering the size of Bhutanese economy right now, we can afford to have PayPal here. The discussion also drew suggestions from the audience, with one participant urging the RMA to explore alternative payment solutions instead of relying solely on PayPal. The participant further recommended that authorities engage directly with TikTok management to identify more feasible monetization pathways tailored to Bhutan's economic context. Currently, TikTok creators in Bhutan are generating income through alternative means, often relying on informal or indirect payment channels, including support from Bhutanese living abroad. Samten Dolker, BBS News. The country is rolling out a new Paralympic sport in special education needs or SEN schools. Boccia, a game for students with cerebral palsy and severe physical disabilities, is set to give young athletes more chances to play and compete. Very helpful for the athletes who can participate or who can interested for play Paralympic sports, and it's also helpful for the society because the childrens in the primary schools can play boccia, and some of the old age peoples also enjoy boccia on international standards. It's a similar sports like a chess. It's a mind game. So I think it's a very good for Bhutan person with disabilities and also society of Bhutan. The first phase of the training includes participants from 24 SEN schools across the country. This is my very first time attending in this boccia training, technical training program, and I would like to learn as much as I can, and I would like to implement back in my school for children with disabilities session. My expectation is to take all the international skills back to my school and community to help our students succeed. And I plan to share with my other coaches as well, so that we can grow sports together and ensure all the athletics has a right to play. The Bhutan Paralympic Committee will be providing two sets of boccia balls to each participating school to help introduce the sport at school level. The Bhutan Paralympic Committee plans to expand boccia to all SEN schools in the country by the next phase. There are currently 50 special educational needs schools with over 1,400 students across the country. With the new para sport, students with disabilities will have more opportunities to play, compete, and be part of the country's growing para sports movement. For Karma Wangdi, Kezang Chophel, BBS News. Bhutan has long captured the imagination of visitors, known for its pristine environment, carbon negative status, and the philosophy of gross national happiness. The country offers a rare escape into the nature and simplicity. This week, a group of 19 international cyclists is exploring Bhutan the way they know best, on wheels. A doctor by profession, Ken Lui set a world record for the farthest distance traveled on a unicycle in 24 hours. He covered more than 455 kilometers in New Zealand's capital, Wellington. The feat broke a record that had stood since 2007. And today he's riding from Paro to Bumthang, a journey of more than 300 kilometers across high mountain passes, steep climbs, and winding roads. For Ken, the journey is the fulfillment of a long-held wish, inspired by stories from fellow riders who visited Bhutan years ago. I've always wanted to come to Bhutan 'cause a couple of my friends who, they came here about 20 years ago on unicycles, and I thought, yeah, that's a pretty amazing place to go and visit, and not many people I know have been to Bhutan, so, let alone on a unicycle. Bhutan's mountain roads are considered challenging even for experienced cyclists. Riding them on one wheel makes the journey even more demanding. The ride is part of an international cycling tour bringing together riders from six different countries. While they follow the same route, Ken's journey is very different, slower, more deliberate, and closely connected to every part of the road. But beyond the challenge, Ken says the ride is about enjoying Bhutan, its people, and its landscape. I just have fun. I'm here to enjoy the culture and the scenery and the riding. 60-year-old Bruce Dawson from Canada is also part of the group. A retired software developer from Google, he began unicycling at the age of 18. In 2008, he took part in an 800-kilometer unicycle convention in Canada over 5 days. I don't fall very often, but I came off once today and once yesterday, and most of the bicyclists will not come off at all. And then another big challenge is on the downhills, the people on the bicycles, they get to just stop pedaling and coast downhill very easily. And I have to keep on pedaling and keep on balancing the whole way down. So sometimes downhills are sometimes harder than the uphills. Bruce says he joined the tour after Ken brought together a group of unicyclists from different countries. I've never done a bike tour, and Bhutan seemed like a wonderful place to do it for the first time. It's an exotic country that I've never been to, and yeah, I'm very happy with the choice. They are not the only ones trying something new. We three guides are learning how to ride a unicycle. We had only seen it on television before and never thought we would get the chance to ride one ourselves. Now we are learning how to ride it. The group will reach Bumthang on Monday, where more scenic landscapes and new experiences await them. For Karma Samten Wangda and Karma Wangdi, this is Tanden Phuntsho for BBS News. That's all we have for you this week. Thank you for joining us. The College of Science and Technology announces vacancies for the post of one Assistant Student Service Officer or Health Assistant cum Student Service Officer, one Mason, one Coordinator Star C, Technical or Program Coordination, and one Sweeper. Interested candidates who meet the required eligibility criteria may submit your applications along with the relevant documents online within 20th of April 2026 before 4 p.m. For more details of the position and further information, please log on to www.cst.edu.bt/vacancy or contact Administrative Assistant at 17755313 during office hours. If you encounter issues with the online application, please contact ICT at 77331825. The Bhutan Telecom Limited invites e-tenders from small class contractors for the construction of CSS toilet and canopy as one package work under Thimphu PC. Interested bidders are requested to submit their tenders online on April 17, 2026, before 12 noon. The tenders will be open on the same day at 2:30 p.m. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. The Department of Law and Order under the Ministry of Home Affairs notifies that in view of the Legislative Assembly election in the state of Assam, the international exit or entry gates of Lhamuyezonka, Gelephu, Panbang, Nganglam, Samdrup Jongkhar, Tashithang and Jomotsangkha will remain closed from 5 p.m. of April 6 till 6 p.m. of April 9, 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from Phuentsholing toward the eastern border areas using Indian roads are also requested to refrain from traveling on the said date. The Organization for Youth Empowerment, registered CSO, invites applications from eligible Bhutanese nationals to undergo 2-year M.Tech in Green Energy Technology program at the Pondicherry University, India, from July 2026. Candidates can access details by the given link. SAF invites 16 fully sponsored SAARC fellowships open for M.Tech in Green Energy at UMSGET, Pondicherry University. Applicants fulfilling the criteria may submit documents to bhutanoye@gmail.com within 20th of April 2026 or call 17871411. The Regional Office Samdrup Jongkhar, under the Department of Surface Transport, invites all interested bidders in an open auction for the dismantling of structures located in Pemagatshel. The auction is scheduled to take place on 17th of April 2026 at 11:30 a.m. at the SD office in Pemagatshel. To participate in the auction, bidders must register and obtain tokens. The registration and token issuance will commence from 9:30 a.m. to 11 a.m. on 17th of April 2026. Bidders are requested to inspect the structures at specified location based on asses various basis before the date of the public auction. Please note that inspection of properties will not be entertained on the auction day. For further clarification, please contact Mr. Kunzang at 17485257 during office hours. Mr. Nobu Wangdi, blood group O positive, 36, from Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17678481 or 17669508 for kidney donation. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo, this is the English news segment of the BBS. I'm Pupke. In our main stories tonight, Bhutan pilots siphoning again to reduce Thorthormi GLOF risk. Bhutanese workers in Gulf raise concerns over travel and withheld passports. And the country steps up efforts to combat soil erosion and land degradation. Thorthormi, one of the 17 potentially dangerous lakes in the country, is almost a fully formed lake now. With glaciers receding faster, the risks of a glacial lake outburst flood loom larger than ever. As part of its mitigation efforts, the National Centre for Hydrology and Meteorology is piloting siphoning for the second time to lower the lake's water level. The team recently assessed a new site at the lake in Lunana. This footage of the Thorthormi Lake was taken towards the end of March this year. It has transformed into a vast lake. Just a few years ago, Thorthormi was still in its formative stage, small ponds of melted glacier water gradually merging into a larger body. And for the people living nearby, these challenges are unfolding rapidly before their eyes. We used to go to Thorthormi to collect firewood. It was a beautiful place where we also took our cattle to graze. It was all glaciers. But now, with rising temperatures, the glaciers are melting faster than ever, and Thorthormi has become a lake. I grew up here and used to go to Thorthormi to collect firewood. Back then, it was more like ground, bushes, and only a small amount of water. Now, with warm temperatures, it has turned into a big lake over the past 5 years. It used to be just small ponds. ཆུང་ཀུ་ཆུང་ཀུ་ལས་ཨ་རི་ནང་གི་ཨ་ནི་མཚོ་འཁྱིལ་དོ་བཟུམ་ཅིག་ལས་བརྒལ་མེད་པ་དེ་ལགས། In the past, Thorthormi was not a lake. There were rocks and glaciers, and we went there to collect firewood and sung. Now the lake has become so big. According to a 2023 survey, the lake stretches over 4 kilometers in length and more than 1 kilometer in width. To the left of Thorthormi lies the Rabstang Lake, which remains relatively harmless under stable conditions. Further left is Betho, the smallest among the four major lakes in Lunana, while Lugi lies to the extreme right. Thorthormi currently possesses the greatest threat, particularly due to the fragile moraine wall separating it from Rabstang. Experts identify two major risks associated with Thorthormi and the potential for a glacial lake outburst flood. ཐོར་ཐོར་མི་གི་ཆུ་ཚད་དེ་རབ་སྟེང་གི་ཆུའི་ཚད་བ་དེ་མཐོ་སུ་ཅིག་སྦེ་ཡོད། Thorthormi sits at a higher elevation than Rabstang, separated by a moraine dam composed of glacier material. With rising temperatures, this moraine is thinning every year. If the moraine fails, the combined volumes of both lakes will wreak havoc. ཅིག་འབད་བ་ཅིན་ཨ་ནི་ས་གི་བྱང་དེ་རམ་འགྱོ་བ་ཅིན། This represents the worst case scenario. Experts estimate that the combined water volume could reach 53 million cubic meters, three to four times larger than the devastating 1994 flood from Lugi that wreaked havoc downstream. ཐོར་ཐོར་མི་གི་མཚོ་ནང་ལས་རང་བཞིན་གྱིས་ཐོན་འགྱོ་ས་གི་ཆུ་གི་ If you look at the surroundings of the outlet of the Thorthormi Lake, the upper layer is soil, but beneath it is glacier ice. This makes the structure unstable. In the event of an avalanche or a large ice mass falling into the lake, it could generate waves strong enough to breach the outlet, triggering a GLOF. ཁོ་ར་རྐྱངམ་ཅིག་སྦེ་རང་བཞིན་གྱིས་ཐོན་འོང་ནི་གི་ཉེན་ཁ། The subsidiary Lake 1, once separated by a moraine, has now merged with the Thorthormi Lake due to rapid ice melt. This is equally concerning as the threat of Thorthormi overtopping Rabstang. The fast changes are happening this side. When we were here for around 2 months, in front of our eyes, and the ice this side, it used to, you know, break off and float upward, getting the channel widened. That means the main lake and the subsidiary Lake 1 is getting connected. So now if we look here exactly at the location, now I have done the recent survey, bathymetry survey, just 2 days before, and the depth over there between the channel, the previous channel that we had to have, is now more than 6 meters. That means the ice beneath are already getting disappeared and melting. The National Centre for Hydrology and Meteorology tested siphoning from another side of the lake last year, which was ineffective. ད་ན་ཧིང་གཞེས་ནིང་ང་བཅས་ནཱ་ལས་འབད་ནི་སྦེ་ཨིན། ནཱ་ལུ་འབད། Earlier, there were two major challenges. A barrier prevented effective drainage from the main lake. However, our recent bathymetric survey shows the water depth has increased to around 12 meters from about 3 meters last year. This indicates that siphoning from this side may now be feasible. ང་བཅས་ལཱ་འབད་ནི་གི་སྟབས་བདེ་ནི་མས་ཟེར། Another challenge was the fragile terrain near the outlet. However, the team has now conducted detailed assessments using both ground and drone surveys. This time, the centre plans to pilot it from a newly assessed site. The works will begin in September this year. ང་བཅས་ག་ར་གནམ་ཌོརོན་གྱི་ཐོག་ལས་གྲའུནཌ། This year, we assisted the area through various means, including drone and ground survey, which helped us understand the situation. With this information in hand, we need to get back to the office and design a stable siphoning structure. It looks like we can test siphoning here, but cannot confirm it definitively yet. སེབ་ཊེམ་བར་ནང་ནཱ་འོང་མི་ག་ལས་ང་བཅས་ལཱ་འབད་ཚུགསཔ་ཅིག་སྦེ་ར་འབད་ནི་སྦེ། This time, the siphoning point is much closer to the top of the lake's natural barrier at just 5 to 6 meters. Last year, the height was over 9 meters, making the effort less effective. If successful, Bhutan will become the first country in the region to effectively mitigate GLOF threats using siphoning. As Thorthormi continues to expand at an alarming pace, the success of this pilot could prove critical, not just in lowering the lake's water level, but in safeguarding communities downstream from a disaster that is no longer a distant threat. This is Devika Pradhan for BBS News. Bhutanese working in the Gulf Cooperation Council countries are facing growing difficulties returning home. Limited flight options and rising travel costs are among the main challenges. In some cases, withheld passports have further complicated travel. Bhutanese in the Middle East told BBS that the absence of direct airline services has disrupted travel plans, leaving them with few alternatives. For many, the only feasible route is to arrange travel through tour operators to Saudi Arabia before continuing onward to Bhutan. གནམ་གྲུ་འབད་ནིའི་དོན་ལས་གནམ་གྲུའི་དོ་དོན་ཚུ་ག་ར་སྒོ་བསྡམས་ཏེ་ཡོད། Here, the main challenges stem from job disruptions and the closure of airspace. With all air routes shut, we have been relying on our savings to meet basic needs. The key assistance we need is in retrieving our passports, which are currently held by our employers. The Bhutanese embassy has been doing its best to support us, but we would appreciate if the process could be expedited. ས་ཨིན་ལགས། དེ་འབད་རུང་ཨ་ཙི་མགྱོགས་སུ་ཅིག་སྦེ་བྱིན་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ། Similar concerns are emerging across Gulf Cooperation Council countries. Bhutanese workers have taken to online platforms such as Telegram groups to raise the issue and seek help as more cases of withheld passports come to light. Despite these challenges, the government says Bhutanese in the region remain safe. The foreign minister said the Royal Bhutanese Embassy in Kuwait is in regular contact with the Bhutanese community across the Gulf Cooperation Council countries and continues to monitor their safety and well-being. As of now, more than 7,000 Bhutanese have registered with the embassy, with no reports of any nationals being harmed or injured. The minister said Bhutanese wishing to return home are being encouraged to do so voluntarily, depending on their individual circumstances. The embassy has been sharing information on available travel options and assisting with arrangements. Within the embassy, what we have done is we have formed a monitoring cell, and the monitoring cell, the team from the monitoring cell is submitting a daily report, situation report to the ministry and to the government here in Bhutan. Here, through Royal Government of Bhutan, we have created and started a national coordination committee, in which many agencies are involved. In the event the situation deteriorates, we need to go for evacuation. If at all we need to go for evacuation, what all responsibilities will be taken by the respective agencies. The embassy has urged Bhutanese facing difficulties to come forward so that timely assistance can be provided. Samten Dolkar, BBS News. For the first time in years, farmers of two chiwogs in Punakha's Guma Gewog will be able to carry out paddy transplantation without any hindrance this summer. A hybrid solar lift irrigation system currently under construction will resolve the shortage of irrigation water these communities have been facing for years. Acres of wetland in Dochukha Dzomlingthang Ritsa Chiwog and Changyul Lusigang Tashijong Chiwog are left fallow every paddy plantation season. The problem is nothing new. It is the familiar recurring issue of irrigation water shortage affecting rice growers in most parts of the country. Several attempts to solve the irrigation water shortage in these two communities have so far failed. The two chiwogs have around 500 acres of wetland suitable for rice cultivation, of which around 75 acres are left fallow every year. They rely on irrigation water from the source at Nyakulum, which has been declining annually. Farmers say this ultimately affects rice production. Now, the only source of hope is the Mochu below the two chiwogs. The government is installing a hybrid solar lift irrigation system at Dzomlingthang, which will pump water about 2 kilometers uphill to the Nyakulum source. From there, water will flow through the existing channel to the fields. The system can also run on electricity when solar power is unavailable. Funded by the Government of India at nearly 30 million ngultrum, the project is being built by a private contractor and is expected to be completed by mid of this month. ཆུ་འདི་ཨིན་ཅི་མིན་ཅི་ད་དུས་ཅི་ར་དུས་ཅི་ལས་ར། We have full hope that this irrigation water supply will benefit us starting this year. Some people are planning to expand cultivation. Everyone knows how much we have struggled so far due to the shortage of irrigation water. We begin to worry about water supply when the paddy cultivation season arrives, as we have large fields but limited water. འདི་ཚུ་ག་ར་ཚ་གྱང་ལང་ཆུ་འདི་ཏེ་ནཱ་པའིཔ་ཆུང་ཀུ་ཅིག་གང་དེ་ཅིག་ལྷོད་སོ་སྦེ། ད་དུས་ཅི་སེམས་དགའ་བའི་གེ་མི། We are extremely happy and hope to cultivate more rice this year. I am also planning to sow paddy seeds if water becomes available. Earlier, we faced serious water problems during paddy cultivation due to the shortage of irrigation water. Some of our fields used to remain fallow. If there is a reliable water supply, it would help us achieve a good yield. When we get good harvest, we feel encouraged to continue farming even in our old age. Seeing the progress of the water supply work is a relief. I visit the work site regularly to check the progress. Usually, this time of year puts us under extreme stress. Some of us couldn't even sow paddy seeds for seedlings. But this year, we're extremely happy because the government is providing support for water supply. Not only will we be able to cultivate paddy this season, but once the irrigation system is in place, we can grow other crops throughout the year. Until now, our work was limited due to the shortage of water. The water supply system will also encourage farmers in these chiwogs to engage in winter cropping and large-scale vegetable cultivation. With the new irrigation system, farmers can finally look forward to a reliable water supply, higher yields, and the chance to expand cultivation beyond paddy fields. For Chenga Dorji in Punakha, this is Samten Dolkar, BBS News. Despite being known for its strong environmental conservation, Bhutan is facing growing challenges from degradation due to soil erosion, unsustainable land use, and climate change. The country is now stepping up efforts by strengthening national reporting and reviewing its land restoration targets under the United Nations Convention to Combat Desertification to ensure that any loss of productive land is balanced by restoration so overall land quality does not decline. Land degradation is considered a major challenge that poses serious risks to food security, climate resilience, and biodiversity. A landslide in Wangdue Gatsal, Phuentsholing, which began several years ago, is a clear example of the challenges of land degradation. as soil erosion and unstable terrain increasingly threaten local communities. According to officials from the Agriculture and Livestock Ministry, land degradation now affects 13.5% of the country's total land area. They are calling for renewed and coordinated efforts to address these challenges. During the first stakeholders workshop on the United Nations Convention to Combat Desertification held in Phuentsholing, participants discussed measures to strengthen national reporting and review Bhutan's voluntary land degradation neutrality targets. A voluntary land degradation neutrality target is a country's own commitment to keep its land in a healthy and productive condition. The national reporting process is how countries measure and report their progress in tackling land degradation and drought to the UN Convention. Land degradation neutrality targets set clear goals to protect and restore land, while the data collected through reporting supports better planning and resource allocation. The participants also reviewed the targets, achievements, challenges, and lessons learned from the land degradation neutrality targets set in 2015. གཙོ་བོ་ར་ཨ་ནི་སྙན་ཞུ་འབད་ནི་དང་དེ་ལས་ང་བཅས་ར་གི་དམིགས་གཏད་འདི་ཚུ་ཕར་ཕུལ་ནི་གི་དོན་ལས། To prepare for the reporting and setting the targets, officials from the Agriculture and Livestock Ministry alone cannot do it. We need support and data from different agencies, so we met to discuss and work on it. Also, relevant agencies should know about reporting process and the targets, so the participants were informed and sensitized on these topics. སི་ཌི་ཟེར་ཨ་ནི་ས་ཆ་མ་ཉམས་བཀག་ཐབས་ཀྱི་མཐུན་གྲོས་ཀྱི་སྐོར་ལས་དེ་ལེགས་ཤོམ་སྦེ་མཁྱེན་དགོཔ་ཡང་འདུག་ཟེར། The program director said the reporting tracks progress on land degradation and restoration, informs evidence-based policies and investment decisions, strengthens accountability and international visibility, and mobilizes technical and financial support for sustainable land management. ཁག་ཆེ་ཤོས་འདི་ང་བཅས་ར་ནཱ་ད་ཨ་ནི་ Most importantly, during the workshop, we worked in groups. We got the opportunity to discuss and work on the revision of the targets, setting new targets, and the challenges. ཨ་ནི་ཚུ་གི་གཅིག་ཁར་སྦེ། Of course, learning འདི་ཨ་རྟག་ར་སྨོ་ག་ཅི་ར་ག་ཅི་བཟུམ་འདི་འབད་རུང་ཡང་ལར་ནིང་འདི་འོང་མས་པ་ཏེ་སྨོ། So I think there was a lot of learning in terms of what agencies do and informations འདི་ཚུ་ག་དེ་སྦེ་ཀ་ལེཀཊ་འབདཝ་ཨིན་ན, the quality of the information as well as ཁོང་ར་འདི་ཚུ་གི་ད་each agency གི་ད་what's their mandate and what sort of data they collect and how this data could be used. The three-day workshop with participants from various stakeholders ensures that the targets are not only technically sound, but also socially inclusive, locally relevant, and nationally owned. For CLEDEM in Phuentsholing, this is Devika Pradhan for BBS News. A recap of the main stories. Bhutan pilots siphoning again to reduce Thorthormi GLOF risk. Bhutanese workers in Gulf raise concerns over travel and withheld passports. And the country steps up efforts to combat soil erosion and land degradation. In the weather forecast, mostly cloudy weather with light rainfall is expected across the country, with light snowfall over high altitude areas and mountain passes during the next three days. Gusty winds are also expected over the country during the same period. That brings us to the end of tonight's news bulletin. You can catch all our stories on our website, bbs.bt, and our social media pages. Thank you for being with us. The College of Science and Technology announces vacancies for the post of one Assistant Student Service Officer or Health Assistant cum Student Service Officer, one Mason, one Coordinator Star C, Technical or Program Coordination, and one Sweeper. Interested candidates who meet the required eligibility criteria may submit your applications along with the relevant documents online within 20th of April 2026 before 4 p.m. For more details of the position and further information, please log on to www.cst.edu.bt/vacancy or contact Administrative Assistant at 17755313 during office hours. If you encounter issues with the online application, please contact ICT at 77331825. The Bhutan Telecom Limited invites e-tenders from small class contractors for the construction of CSS toilet and canopy as one package work under Thimphu PC. Interested bidders are requested to submit their tenders online on April 17, 2026, before 12 noon. The tenders will be open on the same day at 2:30 p.m. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. The Department of Law and Order under the Ministry of Home Affairs notifies that in view of the Legislative Assembly election in the state of Assam, the international exit or entry gates of Lhamo Jengkha, Gelephu, Panbang, Nganglam, Samdrup Jongkhar, Tashithang and Jomotsangkha will remain closed from 5 p.m. of April 6 till 6 p.m. of April 9, 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from Phuentsholing toward the eastern border areas using Indian roads are also requested to refrain from traveling on the said date. The Organization for Youth Empowerment, registered CSO, invites applications from eligible Bhutanese nationals to undergo 2-year M.Tech in Green Energy Technology program at the Pondicherry University, India, from July 2026. Candidates can access details by the given link. SAF invites 16 fully sponsored SAARC fellowships open for M.Tech in Green Energy at UMSGET, Pondicherry University. Applicants fulfilling the criteria must submit documents to bhutanoye@gmail.com within 20th of April 2026 or call 17871411. The Regional Office Samdrup Jongkhar under the Department of Surface Transport invites all interested bidders in an open auction for the dismantling of structures located in Pema Gatsul. The auction is scheduled to take place on 17th of April 2026 at 11:30 a.m. at the SD office in Pema Gatsul. To participate in the auction, bidders must register and obtain tokens. The registration and token issuance will commence from 9:30 a.m. to 11 a.m. on 17th of April 2026. Bidders are requested to inspect the structures at specified location based on as-is, where-is basis before the date of the public auction. Please note that inspection of properties will not be entertained on the auction day. For further clarification, please contact Mr. Kunzang at 17485257 during office hours. Mr. Nobu Wangdi, blood group O positive, 36, from Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17678481 or 17669508 for kidney donation. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. Gelephu Mindfulness City offers a $100 tax deductions to residents participating in Gyalsung, Desuung and Pelsuung programs. Inclusive opportunities enable persons with disabilities to thrive in work and life. And Bhutan's small economic limits PayPal entry hits TikTok creators. And now the details. Under its new Income Tax Act 2025, Gelephu Mindfulness City is offering tax incentives to individuals who serve the nation through national service programs. GMC residents who take part in programs such as Gyalsung, Desuung and Pelsuung can receive a 100 US dollar tax deduction, roughly 9,500 ngultrum today. Tan Benning, the Managing Director of Tax, Immigration and Corporate Registry of the Gelephu Mindfulness City Authority, said, The spirit of giving and volunteerism deeply embedded in Bhutanese people will be core to the success of GMC as it develops. The tax relief is hence an appreciation that GMC wants to provide its tax residents who have taken the time and effort to give back through such programs. The rules for this reward are straightforward. Under the Act, any GMC resident participating in national service programs is eligible for the incentive. To qualify, individuals must be Bhutanese citizens and GMC residents, meaning they must live or work in the city for at least 183 days a year. Tax calculations in GMC are made in US dollars. The managing director added that This tax deduction is a strategic innovation to see how fiscal policy can multiply human capacity. If this model succeeds in GMC, it is intended to be mirrored across the rest of Bhutan as we take steps toward a full economic merger as one country, one system by 2065. As GMC begins its 20-year journey as an autonomous hub, the inclusion of national service rewards ensure that the city's economic success is built on the foundation of Bhutanese loyalty and intelligence. This is Deki Lhazom for BBS News. It was limited awareness until now, but it looks like the problem is beyond that. 4 months after the launch of the crop and livestock insurance scheme, some farmers say it is expensive even after the government agreed to bear 50% of the cost. Welcome to Lingzhi, a remote high-altitude region in northern Bhutan. It is known for stunning high-altitude landscapes, pristine alpine meadows, and yaks, hundreds of them. It is more than just an animal. It represents livelihood, survival, and culture. However, numbers do not always give an advantage. Highlanders or yak herding communities say it is difficult to pay the insurance for their animals. Each yak costs about 4,000 ngultrum a year, with the government covering only half. Representatives from Tagala and Lingzhi Gewogs raised the issue at the Thimphu Dzongkhag Tshogdu recently. ད་ང་བཅས་ལ་ཁ་ལུ་ནོར་སེམས་ཅན་ལས་བརྟེན་ཏེ་སྡོད། In the highlands, some households own more than 150 yaks, while others have around 60 to 70, with a minimum of about 40. Insuring around 100 yaks at current rates could cost over 200,000 ngultrum, which is higher than the potential return. Paying such a large amount at once is difficult for yak herders, making it a major challenge. བརྒྱ་གཅིག་ཨིན་ཤུ་རེནསི་མ་རྐྱབ་པ་ཅིན་རྐྱབ་དགོ་པས། ད་གཞུང་གི་ཁ་ཐུག་ལས་དེ་བཟུམ་མའི་གི People are grateful to the government for providing the opportunity to insure their yaks. However, since many highlanders own more than 100 yaks, it is difficult to insure them all at once. They suggest a more affordable option of paying 500 ngultrum per yak and receiving benefits accordingly. ཏི་རུ་500་དེ་རེ་སྦེ་ཏེ་ཨིན་ཤུ་རེནསི་རྐྱབ། Local government leaders also say that horses, which are crucial for transportation in places where there is no road connectivity, are not included in the scheme. The scheme covers cattle, poultry, and piggery. An insurance official says horse was not part of the list provided and prioritized by the government. He adds that similar suggestions were made during public consultations in other districts as well. Following a thorough discussion, the House unanimously decided to request relevant authorities to review the scheme. That might take time. Highlanders say they don't mind, as it could mean paying far less for their yaks. With additional information from Namgay Wangdi, Kezang Chopel for BBS News. After more than a year of waiting, 70 landowners in Khotakpa in Pema Gatshel finally received compensation for damages caused by gypsum mining. The State Mining Corporation paid 170 million ngultrum. It covers land, structures, fruit trees and farm assets. Residents near the Khotakpa gypsum mine have long complained of cracks in their homes caused by blasting and heavy vehicle movement. Dust from the site was another major concern. People here wanted compensation and to be relocated to a safer place. In 2024, locals approached authorities, prompting the Department of Geology and Mines, the district administration, and the State Mining Corporation to form an assessment team. The delay in compensation was even raised in the National Assembly last year. The wait is over now. 70 landowners with properties within a 150-meter radius of the mining site were identified. They had the option to claim cash compensation, land substitution, or both. While people welcomed the compensation, many expressed sadness at having to leave their homes. The site is expected to expand over 50 acres. Authorities also discussed a resettlement program. The corporation has promised basic amenities such as roads, water supply, and electricity for those opting for land substitution. Residents have been asked to vacate within 1 year to 18 months after receiving compensation or land replacement. For Sonam Dargay in Trashigang, Deki Lhazom for BBS News. Bhutan and China held the 15th expert group meeting on boundary issues in Beijing. Both sides noted progress in recent years and held constructive talks on advancing the three-step roadmap. They agreed to continue negotiations and hold the next meeting in Bhutan. A joint technical team also discussed boundary alignment in areas without disputes. Given the right opportunity, disability does not limit ability. About 70% of the employees working in the disabled people's organizations are persons with disabilities. What was once a group often seen as a dependent is now leading programs and supporting communities. For many of them, education has been the key that opened the door to opportunity. I am a person with a physical disabilities and a speech disorder. At a small office of the Disabled People's Organization, a civil society organization, 23-year-old Tika Devi Dhakal carefully checks numbers on a ledger, making every figure balance. As the organization's accountant, she is responsible for keeping track of finances. Though she lives with disability, her determination carried her through school. She completed class 12, an achievement that opened the door to employment. Growing up, her family struggled financially. Coming from a single-parent family, Supporting daily expenses was often difficult and opportunities were limited. From PP to class 3, my mother managed everything on her own, working wherever she could, and it was only enough for ration. When I reached class 4, we had to rent a house because the school was far from home. We received ration support from the government, which helped a little, but my mother still had to bear the rent and other expenses. But education slowly changed that reality. Now that I am working and my mother also works, paying rent and meeting daily needs have become far better than before. Tikar's elder brother, who has the same disability, is now studying in class 12, continuing the same path shaped by education. For their mother, sending her children to school was never a question of choice, but of hope. They are cognitively stable, so I believed that providing them with an education would help secure their future. Even if they may not be able to fully take care of me, knowing they can stand on their own gives me peace of mind, especially when I am no longer around. र अब मर्ने बेलामा पनि भरे मेरो The organization intentionally employs persons with disabilities to empower them and demonstrate their abilities. དབང་པོ་སྐྱོན་ཅན་ལ་ལུ་ཅིག་རུང་ད། Some persons with disabilities who received education through their parents' support are now working in UN offices, the Ministry of Education, and even as doctors. Seeing this, it is important to raise greater awareness among parents about the need to educate their children. ས་མི་ཡོད་ཨ་ནི་སྦེ་བལྟ་འབདཝ་ད་ལུ་ད། For Tika and many others, the journey from exclusion to empowerment begins with a classroom and continues into workplaces where their abilities are finally recognized. For Sangay Chozom, Kezang Chopel, BBS News. Far from home, Bhutanese communities living abroad are finding unique ways to stay connected to their culture and language. In Canberra, Australia, a community radio program is bringing Bhutanese voices together, creating a platform to share stories, discuss issues, and strengthen community ties. སྐུ་གཟུགས་བཟང་པོ་ལགས། Welcome to སྐུ་གཟུགས་བཟང་པོ་ཀེན་བྷ་ར་གི་ལས་རིམ་འདི་ནང་ཏེ་ད་རིས་ང་བཅས་འབྲུག་པའི་མི་ཡོངས་ཀེན་བྷ་ར་ནང་ལུ་བཞུགས་མི་འདི་ཚུ་གཉེན་ཚན་དེ་ཡོད་པ་ཅིན་ཏེ་ཆེ་རེ་ངའི་ཁ་ཐུག་ལས་ཏེ་ང་བཅས་སྐུ་གཟུགས་བཟང་པོ་ཀེན་བྷ་ར་ལས་རིམ་2XX98.3FM ནང་ལུ། A simple greeting. But for Bhutanese living thousands of kilometers away from home, these words carry something deeper. It echoes connection, community, and a reminder of where they come from. We usually celebrate Bhutanese traditions together. So the radio strengthens our identity, supports our migrants in feeling welcomed, and encourage community participations. Most importantly, it creates a sense of belonging, reminding everyone that even though we are far from Bhutan, our culture, our values, and unity remain same. Every Thursday evening in the heart of Australia's capital, this small community radio program brings Bhutanese voices to the airwaves. Kuzuzangpo Canberra Radio is more than just a broadcast. In every episode, we try to deliver community news updates, make call-outs or provide reminders to the community for important participations, and play Dzongkha music and songs, and also narrations of importance of any particular practices or cultural traditions, or undertake interviews with the community members to understand their journey as an immigrant, or interview of any relevant educational topic. The program, launched in February this year, is run by volunteers who believe that even in a foreign land, community voices matter. For many Bhutanese living in Canberra, it has become a space to share stories, discuss issues, and celebrate Bhutanese culture and language. འབྲུགཔ་ཅིག་འབད་ནི་འདི་གིས་རང་གི་འབྲུག་པའི་གི་ཁ་སྐད་གོཝ་ད་ལུ་སེམས་དགའ་ཡི་ཟེར་ཞུ་ནི་ལགས། There is something about tuning into the community radio station that instantly lifts our spirits. No matter how caught up we are in work or the noise of daily life, the moment we turn it on in the car, we are transported, suddenly connected to Bhutan, no matter how far away we are. ཐག་རིང་ས་འབད་རུང་ཡང་ཏེ་རང་གི་སྦོ་ལོགས་ཁར་བཟུམ་སྦེ་ཚོར་བས། ད་ལོགས་ཅིག་ཁ་ལས་འབད་བ་ཅིན་འདི་འཕྲུལ་ལས་ཅིག་མནོ་བསམ་བཏང་འབདཝ་མས་ཟེར། The radio brings me both joy and a quiet ache. Living far from family and friends, it carries me back to my years in Bhutan, the memories, the faces, the feeling of home. But it's more than nostalgia. There are Bhutanese families here too, and what moves me most is knowing that whatever life takes them, their children can still grow up hearing our language, still feel rooted in our culture. བུ་འདི་ཚུ་གིས་རང་གི་ཨ་ལུ་འདི་ཚུ་གིས་ཡང་འདི་གནམ་མེད་ས་མེད་ལྷབ་ཚུགས་ནི་མས་ཟེར་ཞུ་ནི་ཨིན་ལགས། As Bhutanese communities continue to grow across borders, maintaining cultural identity can sometimes be challenging. But initiatives like a community radio help carry the voice of home, just like in Canberra, where every Thursday evening the distance between home and abroad narrows. This is Kinley Bidha for BBS News. As Bhutan's digital content industry grows, policymakers are grappling with how to enable creators, particularly those on platforms like TikTok, to fully monetize their work amid structural and economic constraints. This was one of the discussions that came up during the Bhutan Media Forum on a discussion titled Shaping Bhutan's Creators Economy. Recent figures highlight a sharp rise in earnings among Bhutanese YouTubers, with revenues increasing from approximately 38,000 US dollars in 2023 to some 100,000 US dollars in 2024 and reaching a little over 160,000 US dollars in 2025. The steady growth suggests that Bhutanese creators are gradually finding success in the global digital economy. However, an official from the RMA said that while YouTube monetization appears relatively accessible, challenges persist for TikTok creators. Unlike YouTube, TikTok's monetization pathways often rely on digital payment systems such as PayPal, which is not currently operational in Bhutan. He revealed that efforts have been made to engage with PayPal's management to explore the possibility of introducing the service in the country. We went to the extent of meeting the PayPal management, but their requirement is very clear and specific. The overall transfer should be about 400 million US dollar in a year. So their fee should be at least 2.5% or 10 million US dollar. And there is no way, considering the size of Bhutanese economy right now, we can afford to have PayPal here. The discussion also drew suggestions from the audience, with one participant urging the RMA to explore alternative payment solutions instead of relying solely on PayPal. The participant further recommended that authorities engage directly with TikTok management to identify more feasible monetization pathways tailored to Bhutan's economic context. Currently, TikTok creators in Bhutan are generating income through alternative means, often relying on informal or indirect payment channels, including support from Bhutanese living abroad. Samten Dolker, BBS News. The country is rolling out a new Paralympic sport in special education needs or SEN schools. Boccia, a game for students with cerebral palsy and severe physical disabilities, is set to give young athletes more chances to play and compete. Very helpful for the athletes who can participate or who can interested for play Paralympic sports, and it's also helpful for the society because the childrens in the primary schools can play boccia, and some of the old age peoples also enjoy boccia on international standards. It's a similar sports like a chess. It's a mind game. So I think it's a very good for Bhutan person with disabilities and also society of Bhutan. The first phase of the training includes participants from 24 SEN schools across the country. This is my very first time attending in this boccia training, technical training program, and I would like to learn as much as I can, and I would like to implement back in my school for children with disabilities session. My expectation is to take all the international skills back to my school and community to help our students succeed. And I plan to share with my other coaches as well, so that we can grow sports together and ensure all the athletics has a right to play. The Bhutan Paralympic Committee will be providing two sets of boccia balls to each participating school to help introduce the sport at school level. The Bhutan Paralympic Committee plans to expand boccia to all SEN schools in the country by the next phase. There are currently 50 special educational needs schools with over 1,400 students across the country. With the new para sport, students with disabilities will have more opportunities to play, compete, and be part of the country's growing para sports movement. For Karma Wangdi, Kezang Chophel, BBS News. Bhutan has long captured the imagination of visitors, known for its pristine environment, carbon negative status, and the philosophy of gross national happiness. The country offers a rare escape into the nature and simplicity. This week, a group of 19 international cyclists is exploring Bhutan the way they know best, on wheels. A doctor by profession, Ken Lui set a world record for the farthest distance travelled on a unicycle in 24 hours. He covered more than 455 kilometres in New Zealand's capital, Wellington. The feat broke a record that had stood since 2007. And today he's riding from Paro to Bumthang, a journey of more than 300 kilometers across high mountain passes, steep climbs, and winding roads. For Ken, the journey is the fulfillment of a long-held wish, inspired by stories from fellow riders who visited Bhutan years ago. I've always wanted to come to Bhutan 'cause a couple of my friends who, they came here about 20 years ago on unicycles, and I thought, yeah, that's a pretty amazing place to go and visit, and not many people I know have been to Bhutan, so, let alone on a unicycle. Bhutan's mountain roads are considered challenging even for experienced cyclists. Riding them on one wheel makes the journey even more demanding. The ride is part of an international cycling tour bringing together riders from six different countries. While they follow the same route, Ken's journey is very different, slower, more deliberate, and closely connected to every part of the road. But beyond the challenge, Ken says the ride is about enjoying Bhutan, its people, and its landscape. I just have fun. I'm here to enjoy the culture and the scenery and the riding. 60-year-old Bruce Dawson from Canada is also part of the group. A retired software developer from Google, he began unicycling at the age of 18. In 2008, he took part in an 800-kilometer unicycle convention in Canada over 5 days. I don't fall very often, but I came off once today and once yesterday, and most of the bicyclists will not come off at all. And then another big challenge is on the downhills, the people on the bicycles, they get to just stop pedaling and coast downhill very easily. And I have to keep on pedaling and keep on balancing the whole way down. So sometimes downhills are sometimes harder than the uphills. Bruce says he joined the tour after Ken brought together a group of unicyclists from different countries. I've never done a bike tour, and Bhutan seemed like a wonderful place to do it for the first time. It's an exotic country that I've never been to, and yeah, I'm very happy with the choice. They are not the only ones trying something new. We three guides are learning how to ride a unicycle. We had only seen it on television before and never thought we would get the chance to ride one ourselves. Now we are learning how to ride it. The group will reach Bumthang on Monday, where more scenic landscapes and new experiences await them. For Karma Samten Wangda and Karma Wangdi, this is Tanden Phuntsho for BBS News. That's all we have for you this week. Thank you for joining us. The College of Science and Technology announces vacancies for the post of one Assistant Student Service Officer or Health Assistant cum Student Service Officer, one Mason, one Coordinator Star C, Technical or Program Coordination, and one Sweeper. Interested candidates who meet the required eligibility criteria may submit your applications along with the relevant documents online within 20th of April 2026 before 4 p.m. For more details of the position and further information, please log on to www.cst.edu.bt/vacancy or contact Administrative Assistant at 17755313 during office hours. If you encounter issues with the online application, please contact ICT at 77331825. The Bhutan Telecom Limited invites e-tenders from small class contractors for the construction of CSS toilet and canopy as one package work under Thimphu PC. Interested bidders are requested to submit their tenders online on April 17, 2026, before 12 noon. The tenders will be open on the same day at 2:30 p.m. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. The Department of Law and Order under the Ministry of Home Affairs notifies that in view of the Legislative Assembly election in the state of Assam, the international exit or entry gates of Lhamuyezonka, Gelephu, Panbang, Nganglam, Samdrup Jongkhar, Tashithang and Jomotsangkha will remain closed from 5 p.m. of April 6 till 6 p.m. of April 9, 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from Phuentsholing toward the eastern border areas using Indian roads are also requested to refrain from traveling on the said date. The Organization for Youth Empowerment registered CSO invites applications from eligible Bhutanese nationals to undergo 2-year M.Tech in Green Energy Technology program at the Pondicherry University, India from July 2026. Candidates can access details by the given link. SAF invites 16 fully sponsored SAARC fellowships open for M.Tech in Green Energy at UMSGET, Pondicherry University. Applicants fulfilling the criteria may submit documents to bhutanoye@gmail.com within 20th of April 2026 or call 17871411. The Regional Office Samdrup Jongkhar under the Department of Surface Transport invites all interested bidders in an open auction for the dismantling of structures located in Pemagatshel. The auction is scheduled to take place on 17th of April 2026 at 11:30 a.m. at the SD office in Pemagatshel. To participate in the auction, bidders must register and obtain tokens. The registration and token issuance will commence from 9:30 a.m. to 11 a.m. on 17th of April 2026. Bidders are requested to inspect the structures at specified location based on as is, where is basis before the date of the public auction. Please note that inspection of properties will not be entertained on the auction day. For further clarification, please contact Mr. Kunzang at 17485257 during office hours. Mr. Nobu Wangdi, blood group O positive, 36, from Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17678481 or 17669508 for kidney donation. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Yangjuk Pema Lhazin, and I hope you enjoyed listening to the program. And with that, the time in the studio is 2:31. So we still have a lot of time for the updated news at 3. So let's continue listening to some songs from my playlist. Let's listen to What Is Love by Haddaway, and this will be followed by Last Friday Night by Katy Perry. Enjoy listening.